ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚངས་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚངས་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་223226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་མ་ཨ་ལུ་ཨ་ནཱ་བཞག། མ་ངུ་ཟེར་ཤེས་རབ། དོན་ཅི་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའི། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའི་ངེའི་ཅེ་ཅེ་འདི་ཕངས་མི་ཕངས། Save the children. འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྡོར་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་ལས་རིམ་བཟོ་མི་ག་ར་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཧེ་མ་གི་གཟའ་པ་སངས་ལུ་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་རྒྱུན་འཛིན་གྲྭ་ཚང་ནང་སྦེ་དྲག་དམར་སྒྲོམ་ཆེན་གྱི་འཆམ་རྒྱུགས་གནང་ས་ལུ་དབུ་བཞུགས་གནང་ནུག། དབང་འདུས་ཕོ་བྲང་ལུ་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ཆུ་མཛོད་ཁང་རྐྱབ་ནི་གི་ལཱ་འདི་མཇུག་བསྡུ་སྟེ་ཡོདཔ་ཨིན་མས། འབྲུག་ལུ་ཞལ་འཛོམས་དང་འགྲེམས་སྟོན་ལས་རིམ་ཚུ་ནང་ལུ་བཅའ་མར་གཏོགས་མི་མི་བདུན་ལས་ལྷག་སྟེ་འོང་པ་ཅིན་དེ་ཚུ་ལུ་ཞག་བཞི་གི་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་ཐོབ་ནི་ཨིན་མས། ཧེ་མ་གི་གཟའ་པ་སངས་ཀྱི་ཚེ་སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་དྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། སྒྲུབ་མཆོད་འདི་ཡང་ལོ་ལྟར་བཞིན་དུ་རང་ཟླ་12པའི་ནང་གནང་དོ་ཡོདཔ་ད་དུས་ཅི་གི་སྒྲུབ་མཆོད་འདི་ཐེངས་གསུམ་པ་ཨིན་མས། སྒྲུབ་མཆོད་འདི་གཟའ་སྤེནམ་ལུ་བུམ་པ་བཀྲ་ཤིས་ཀྱི་སྟ་གོན་གནང་ཞིནམ་ལས་ཉིནམ་བདུན་གྱི་རིང་ལུ་གནང་ཡོདཔ་ཨིན་མས། དེ་ལས་ཉིནམ་གཉིས་ཀྱི་རིང་ལུ་སྐུ་འཆམ་ཚུ་མཇལ་ཁ་གནང་ཞིནམ་ལས་སྒྲུབ་མཆོད་འདི་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་དངོས་གྲུབ་བླ་མཆོད་དང་བཅས་པའི་གྲོལ་གནང་ནུག། ཧེ་མ་གི་བདུན་ཕྲག་གི་གཟའ་སྤེནམ་ཚུན་ཚོད་ལུ་རྒྱལ་ཁབ་ནང་སྤྱི་ལོ་2005ལུ་སྐྱེས་མི་ན་གཞོན་སྟོང་ཕྲག་10མ་ལམ་ཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནུག། ཏེ་ཞི་བའི་ཐོ་བཀོད་དང་མི་སེར་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་སྤྱི་ལོ་2005ལུ་སྐྱེས་མི་ཨ་ལུ་སྟོང་ཕྲག་13མ་ལམ་ཅིག་ཡོདཔ་ཨིན་མས། ད་རེས་ཐོ་བཀོད་འབད་མི་གི་ན་གཞོན་ཚུ་ཡང་རྒྱལ་སྲུང་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཤོག་ཐེངས་དང་པ་སྦེ་འོང་ནི་ཨིན་མས། རྒྱལ་སྲུང་ཡིག་ཚང་དང་འཁྲིལ་བ་ཅིན་སྦྱོང་བརྡར་འདི་གི་དོན་ལུ་ཐོ་བཀོད་འབད་ནི་གི་ཚེས་གྲངས་མཇུག་འདི་ཤུལ་མའི་ཟླཝ་གི་སྤྱི་ཚེས་15ལུ་ཨིན་ཟེར་བཤད་ཅི། ཏེ་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཁྲིམས་དང་འཁྲིལཝ་ད་སྐྱེས་ལོ་18མན་ཆད་དང་སྐྱེས་ལོ་16དང་ཟླཝ་དྲུག་ཡན་ཆད་ཀྱི་མི་ངོ་གཅིག་གིས་རང་སོའི་ཕམ་དང་ཡང་ཅིན་ཁྲིམས་མཐུན་བདག་འཛིན་པ་གི་གནང་བ་དང་འཁྲིལ་ཏེ་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཧེ་མ་ལས་ཐོ་བཀོད་འབད་ནི་ནང་ཁས་བླངས་འབད་ཆོག་ཟེར་ཨིན་མས། རྒྱལ་སྲུང་སྦྱོང་བརྡར་གྱི་སྐབས་འགོ་ཐོག་ཟླ་ངོ་བཞི་གི་རིང་རྨང་གཞི་དམག་སྦྱོང་དང་རྒྱལ་ཡོངས་ཤེས་ཡོན་དང་འཚོ་ཐབས་རིག་རྩལ་དེ་ལས་དམིགས་བསལ་སྦྱོང་བརྡར་དང་ཡང་ཅིན་འཛིན་སྐྱོང་བསྐྱེད་ཚོགས་ཀྱིས་གཏན་འབེབས་འབད་ཡོད་པའི་གཞན་མི་སྦྱོང་བརྡར་ཚུ་འབད་དགོ་ནི་ཨིན་མས། ཐོ་བཀོད་འབད་མི་ན་གཞོན་ཚུ་གིས་སྦྱོང་བརྡར་ཕར་འགྱངས་འབད་ནི་གི་དུས་ཡུན་འདི་དུས་ཅི་སྤྱི་ཟླ་དྲུག་པ་ཚུན་ཡོདཔ་ཨིན་མས། ཏེ་རྒྱལ་སྲུང་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་སློབ་རིམ་12པ་མཐར་མ་འཁྱོལ་མི་དང་གསོ་བའི་བསྐྱེད་ཚོགས་ཀྱིས་གསོ་བའི་སྡེ་ཁག་མེདཔ་སྦེ་སེལ་བཀོད་འབད་མི་དེ་ལས་རྒྱལ་སྲུང་འཛིན་སྐྱོང་བསྐྱེད་ཚོགས་ཀྱི་གནང་བ་འབྲལ་མི་གློ་བུར་གྱི་སྟབས་མ་བདེཝ་ཐོན་མི་ཚུ་ལུ་དུས་ཡུན་ཕར་འགྱངས་ཀྱི་གནང་བ་ཐོབ་ཟེར་བཀོད་ནུག། ཨིན་རུང་དུས་ཡུན་ཕར་འགྱངས་ཀྱི་གནང་བ་ལེན་མི་ཚུ་གིས་དགོས་མཁོའི་ཡིག་ཆ་ཚུ་དང་སྦྲགས་ཏེ་ཐོ་བཀོད་འདི་མཇུག་བསྡུ་དགོ་ནི་ཨིན་མས། རྒྱལ་སྲུང་གི་བཅའ་ཁྲིམས་དང་འཁྲིལཝ་ད་མི་ངོ་གཅིག་གིས་བརྡ་སྐུལ་ཐོབ་པའི་ཤུལ་ལུ་རྒྱལ་སྲུང་སྦྱོང་བརྡར་གྱི་དོན་ལས་ཐོ་བཀོད་མ་འབད་བ་ཅིན་གནས་འགལ་གྱི་ཆེད་འཛིན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90གི་ལས་མེད་གླ་ཆ་ཕོག་ཟེར་ཨིན་མས། དེ་མ་ཚད་བཟའ་ཚང་ནང་མི་གཅིག་དང་ཡང་ཅིན་ཁྲིམས་མཐུན་བདག་འཛིན་པ་གཅིག་གིས་ཁྲིམས་མཐུན་རྒྱུ་མཚན་མེད་པར་རྒྱལ་སྲུང་སྦྱོང་བརྡར་གྱི་དོན་ལས་འོས་འབབ་ཡོད་པའི་མི་ངོ་གཅིག་ལུ་བརྡ་སྐུལ་མ་འབད་བ་ཅིན་གནས་འགལ་གྱི་ཆེད་འཛིན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90གི་ལས་མེད་གླ་ཆ་ཕོག་ཟེར་བཀོད་དེ་འདུག། ཨིན་རུང་བཅའ་ཁྲིམས་དང་འཁྲིལཝ་ད་མི་ངོམ་འདི་ཉེས་ཆད་ཕོག་རུང་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནི་ལས་ཡངས་ཆག་མེདཔ་ཨིན་མས། ཏེ་རྒྱལ་སྲུང་སྦྱོང་བརྡར་འདི་ཡང་ན་གཞོན་ག་ར་གིས་རྒྱལ་ཁབ་ཀྱི་གཞི་འགྱམ་སྒྲིང་སྒྲི་བཟོ་ནི་ནང་གྲལ་ཁར་གཏོགས་ཏེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་དེ་ལས་གཅིག་མཐུན་དང་གཅིག་སྒྲིལ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ནང་ལུ་ཡོད་པའི་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ཆུ་མཛོད་ཁང་རྐྱབ་ནི་གི་ལཱ་འདི་ལོ་ངོ་13ལྷགཔ་ཅིག་གི་རྒྱབ་ལས་མཇུག་བསྡུ་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་གློག་མེ་ལས་འགུལ་གྱི་ལཱ་བརྒྱ་ཆ་97དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ཆུ་མཛོད་ཁང་གྲུབ་ཡོད་པའི་གི་གསུང་ཆོས་འདི་གཟའ་ཕུར་བུའི་གི་ཚེ་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྒྱ་གར་གྱི་གློག་མེ་དྲུང་ཆེན་གྱིས་འགོ་ཁྲིད་འབད་དེ་རྒྱ་གར་དང་འབྲུག་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཨིན་རུང་འགོ་དཔོན་ཚུ་དང་འཁྲིལ་བ་ཅིན་ཆུ་མཛོད་ཁང་ནང་ལུ་ཆུ་བཀག་ནི་འདི་ཤུལ་མ་གི་ཟླཝ་ནང་ལས་འགོ་བཙུགས་ནི་སྦེ་ཡོད་ཟེར་ཨིནམ་ད་དེ་གི་དོན་ལུ་ཟླཝ་བཞི་དང་ལྔ་དེ་ཅིག་འགོར་འོང་ཟེར་བཤད་ཅི། ཏེ་ལས་འགུལ་འདི་གིས་འཕྲུལ་ཨམ་གཉིས་ནང་ལས་གློག་ཤུགས་ཚུ་དུས་ཅི་སྤྱི་ཟླ་དྲུག་པའི་གི་ནང་ལས་བཏོན་ཚུགས་པའི་རེ་བ་ཡོད་རུང་གཞན་མི་འཕྲུལ་ཨམ་དྲུག་འདི་སྤྱི་ཟླ་12པའི་ནང་ལས་གཡོག་བཀོལ་ཚུགས་པའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་94ལྷགཔ་ཅིག་གནང་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་83འགྲོ་སོང་བཏང་ཚར་ཏེ་ཡོདཔ་ཨིན་མས། ཏེ་འགོ་ཐོག་ལུ་གློག་མེ་ལས་འགུལ་འདི་འགྲོ་སོང་དངུལ་ཀྲམ་ཐེར་འབུམ་38དེ་ཅིག་བཏང་སྟེ་སྦེ་སྤྱི་ལོ་2017ལུ་མཇུག་བསྡུ་ནི་སྦེ་ཡོད་རུང་གློག་མེ་འཕྲུལ་ཁང་ནང་ལུ་ས་རུད་ཆད་མི་དང་ནད་ཡམས་ལུ་བརྟེན་ཏེ་དུས་ཚོད་ཁར་ལུ་མཇུག་བསྡུ་ནི་ལུ་ཐོ་ཕོག་ནུག། རྒྱལ་ཁབ་ནང་JN.1ཟེར་མི་གི་ནད་གཞི་ཀོ་བིཌ་ཀྱི་རྣམ་པ་གསརཔ་འདི་བརྟག་དཔྱད་བྱུང་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ནད་འབུབ་འདི་ཡང་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་དུས་རྒྱུན་གྱི་བརྟག་དཔྱད་འབད་བའི་གི་སྐབས་བདའ་ཟུན་ཏེ་ཡོདཔ་ཨིན་མས། ད་རུང་ལྷན་ཁག་གིས་བཀོད་མི་ནང་ལུ་ཧེ་མ་གི་ཟླཝ་དང་ད་རེས་ཀྱི་ཟླཝ་གི་བར་ན་ལུ་དཔེ་གསལ་12བསྡུ་ལེན་འབད་ས་ལས་JN.1གི་ནད་འབུབ་འདི་བརྟག་དཔྱད་འབད་དེ་ཡོད་ཟེར་བཤད་ཅི། ཏེ་ཉེན་འབུཔ་ཡོད་མི་ཚུ་ཡང་ཐིམ་ཕུག་དང་ཀྲོང་གསར་དེ་ལས་རྩི་རང་དང་སྤུ་ན་ཁ་དེ་བཟུམ་སྦེ་བསམ་རྩེ་རྫོང་ཁག་ཚུ་ནང་ལས་བདའ་ཟུན་ཏེ་ཡོདཔ་ཨིན་མས། ཨིན་རུང་གསོ་བའི་ལྷན་ཁག་གིས་བཀོད་མི་ནང་ལུ་མི་ཚུ་རྣམ་རྟོག་དང་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པ་དང་ཡུ་ཨེསི་གི་ནད་རིགས་བཀག་ཐབས་ལྟེ་བ་གིས་ནད་འབུཔ་དེ་མགྱོགས་སུ་ཅིག་སྦེ་ཕྱིར་འགྱོ་དོ་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་བཤད་དེ་ཡོད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཉེན་ཁ་ཆེ་བའི་གི་མི་རློབས་ཚུ་ལུ་ཀོ་བིཌ་19གི་སྨན་ཁབ་བཙུགས་ནི་ལུ་གཙོ་རིམ་བཟུང་ཟེར་ཨིན་མས། ཨ་ལུ་ཚུ་ལུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་ཕོཝ་རྒྱག་ནི་གི་དོན་ལུ་རྒྱལ་ཡོངས་གཙོ་བསྟེན་སྨན་ཁང་དང་རྫོང་ཁག་དང་ཁྲོམ་སྡེ་ལ་ལུ་ཅིག་གི་སྨན་ཁང་ཚུ་ནང་ལས་ཕར་ཨ་ལུ་སྐྱེཝ་ཅིག་ར་ནད་གཞི་གི་བརྟག་དཔྱད་འབད་དོ་ཡོདཔ་ཨིན་མས། དེ་ཡང་སྨན་ཁང་ཚུ་ནང་ལུ་ཨ་ལུ་གསར་སྐྱེས་ཚུ་ལུ་དོན་ཧིང་དང་མིག་ཏོ་མཐོང་མི་མཐོང་དེ་ལས་རྣམ་ཅོ་གོ་མི་གོ་ཚུ་བརྟག་དཔྱད་འབད་དོ་ཡོདཔ་མ་ཚད་གཞན་མི་ནད་གཞི་ཚུ་གི་བརྟག་དཔྱད་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་ཨ་ལུ་གི་ཕམ་མང་ཤོས་ཅིག་གིས་ར་དེ་བཟུམ་གྱི་གསོ་བའི་བརྟག་དཔྱད་འབད་ནི་འདི་ཁག་ཆེཝ་ཨིནམ་སྦེ་ཧ་མི་གོ་ནི་འདི་གིས་འཕྲོ་མཐུད་དེ་སྦེ་བརྟག་དཔྱད་འབད་བར་འོང་མི་བཏུབ་པས་ཟེར་ཨིན་མས། དེ་གིས་སྦེ་ཨ་ལུ་ལ་ལུ་ཅིག་དུས་ཚོད་ཁར་ལུ་ནད་གཞི་ངོས་འཛིན་འབད་དེ་སྦེ་སྨན་བཅོས་འབད་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་དང་འཁྲིལ་བ་ཅིན་གསོ་བའི་བརྟག་དཔྱད་འདི་ཡང་ཨ་ལུ་སྐྱེཝ་ཅིག་ར་འགོ་བཙུགས་དོ་ཟེར་ཨིན་མས། དེ་ཡང་གསོ་བའི་དྲུང་འཚོ་དང་སྨན་གཡོགམ་ཚུ་གིས་ཨ་ལུ་གསར་སྐྱེས་ཚུ་མགུ་ཏོ་ཁ་ལས་འགོ་བཙུགས་ཏེ་རྐངམ་མཛུབ་མོ་ཚུན་ཚོད་མིག་ཏོ་དང་རྣམ་ཅོ་ཁ་དང་ལྟག་ཀོ་བྱང་ཁོག་དང་ཕོཝ་དེ་ལས་རྐང་ལག་ཚུ་གུ་སྐྱོན་ཕོག་ཡོདཔ་མེདཔ་བལྟ་དོ་ཡོདཔ་སྦེ་བཤད་ཅི། ད་རུང་དྲུང་འཚོ་ཚུ་གིས་སླབ་མིའི་ནང་ཨ་ལུ་སྐྱེས་ཏེ་ཉིན་ཞག་གཅིག་གི་རྒྱབ་ལས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་བརྟག་དཔྱད་འབད་དོ་ཟེར་ཨིན་མས། དེ་སྒང་ཨ་ལུ་སྐྱེ་བའི་སྒང་ལས་ར་དོན་ཧིང་དང་འབྲེལ་བའི་ནད་གཞི་ཡོད་པའི་དོགས་པ་ཡོད་པ་ཅིན་དེ་ཚུ་ད་རུང་ར་བརྟག་དཔྱད་ཚུ་འབདཝ་ཨིན་མས། དེ་ལས་ཨ་ལུ་སྐྱེས་ཏེ་ཉིནམ་གསུམ་དང་བདུན་གྱི་བར་ན་མིག་ཏོ་དང་རྣམ་ཅོ་གི་བརྟག་དཔྱད་འབད་དེ་དེ་ནང་ལུ་སྟབས་མ་བདེཝ་རེ་ཐོན་པ་ཅིན་མིག་ཏོ་དང་རྣམ་ཅོ་གི་ཁྱད་ཆོས་ཚུ་འབད་སར་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་གསོ་བའི་བརྟག་དཔྱད་ཚུ་རྒྱལ་ཁབ་ནང་ཨ་ལུའི་དྲུང་འཚོ་ཡོད་མི་སྨན་ཁང་དག་པ་ཅིག་ནང་ལས་བརྒལ་རྐྱབ་ནི་མེདཔ་སྦེ་བཤད་ཅི། བརྟག་དཔྱད་དེ་ཚུ་ཡང་ཐིམ་ཕུག་དང་མོང་སྒར་དགེ་ལེགས་ཕུག་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་བུམ་ཐང་དང་བཀྲ་ཤིས་སྒང་སྨན་ཁང་ཚུ་ནང་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྣམ་ཅོ་གི་བརྟག་དཔྱད་དེ་རྣམ་ཅོ་གི་ཁྱད་ཆོས་ཡོད་མི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ལུང་ཕྱོགས་གཙོ་བསྟེན་སྨན་ཁང་གཉིས་ཚུ་ནང་ལས་བརྒལ་འབད་ནི་མེདཔ་ཨིན་མས། ཏེ་དྲུང་འཚོ་ཚུ་གིས་སླབ་མིའི་ནང་ད་རེས་ཨ་ལུའི་སྨན་བཅོས་ལས་ཁུངས་ཀྱིས་རྒྱལ་ཁབ་ནང་འཁོད་ལུ་སྐྱེས་མི་ཨ་ལུ་ག་ར་ནད་གཞི་ངོས་འཛིན་དང་སྨན་བཅོས་དུས་ཚོད་ཁར་འབད་ཚུགསཔ་སྦེ་འབད་ནི་གི་དོན་ལུ་ཨ་ལུ་གསར་སྐྱེས་ཚུ་གི་གསོ་བའི་བརྟག་དཔྱད་འབད་ནི་གི་ལམ་སྟོན་བཟོ་དོ་ཡོདཔ་སྦེ་བཤད་ཅི། In those hospitals which have a pediatrician, all ད་རེས་ཨ་ལུའི་དྲུང་འཚོ་ཡོད་མི་སྨན་ཁང་ཚུ་ནང་ལུ་གསོ་བའི་བརྟག་དཔྱད་ག་ར་འབད་དོ་ཡོད་རུང་དྲུང་འཚོ་མེད་མི་སྨན་ཁང་ཚུ་ནང་ལུ་མགུ་ཏོ་ལས་འགོ་བཙུགས་ཏེ་རྐངམ་མཛུབ་མོ་ཚུན་ཚོད་དང་ཨ་ལུ་སྐྱེ་བའི་སྒང་ལས་ར་དོན་ཧིང་དང་འབྲེལ་བའི་གི་ནད་གཞི་ཚུ་གི་བརྟག་དཔྱད་འབད་དོ། ཏེ་ད་རེས་འབྲུག་ལུ་ཨ་ལུ་གསར་སྐྱེས་ཚུ་ལུ་གཟུགས་སྟོབས་དང་རིགས་ཚན་གྱི་བརྟག་དཔྱད་འབད་ནི་གི་དོན་ལུ་འཕྲུལ་ཆས་མེདཔ་ལས་དེ་ཚུ་ལོ་ལྔའི་འཆར་གཞི་13པའི་གི་ནང་ལུ་ཉོ་ནི་གི་ཞུ་བ་ཕུལ་ཏེ་ཡོད། Proposed in the 13th five-year plan. དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྣམ་ཅོ་གི་བརྟག་དཔྱད་ཁྱད་ཆོས་ཅིག་གིས་སླབ་མིའི་ནང་ཞིབ་དཔྱད་འབད་ཚར་བའི་ཤུལ་རྣམ་ཅོ་མ་པ་ལས་མ་གོ་མི་ཚུ་གཤག་བཅོས་དང་གཞན་མི་སྨན་བཅོས་འབད་དགོཔ་ཡོད་མི་ཚུ་འབད་བར་བཏང་དོ་ཡོདཔ་ཨིན་མས། ཏེ་ཧེ་མའི་ལོ་གསུམ་ནང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཨ་ལུ་གསར་སྐྱེས་སྟོང་ཕྲག་ལྷགཔ་ཅིག་རྣམ་ཅོ་གི་སྐྱོན་ཡོདཔ་སྦེ་བརྟག་དཔྱད་འབད་ནུག། རིསཀ་ཕེཀ་ཊར་འདི་ད་གཅིག་ཨ་ལུ་ཟླཝ་མ་ཚང་པར་སྐྱེ་ནི་ང་བཅས་པི་རི་ཊརམ་ཌེ་ལི་ཝ་རི་ཟེར་སླབ་མས་ན་ལགས། སོ་ཟླཝ་མ་ཚང་པར་སྦེ་སྐྱེ་སྐྱེཝ་གི་ཨ་ལུ་འབད་བ་ཅིན་ཨ་ནི་ནང་ལུ་ཡང་རྣམ་ཅོ་མ་གོཝ་སྦེ་འོང་ནི་གི་ཉེན་ཁ་ཅིག་ཨིན་མས་ལགས། དེ་བཟུམ་སྦེ་ང་བཅས་ར་ཕེ་མི་ལི་ཧིས་ཊོ་རི་དང་བཟའ་ཚང་ནང་ལུ་རྣམ་ཅོ་མ་གོ་བར་ཡོད་མི་གི་མི་ཚན་རེ་ཡོད་འབད་བ་ཅིན་ཨ་ནི་ནང་ཡང་ཅེཀ་རྐྱབ་དགོཔ་ཁག་ཆེ། དེ་ཨིན་མི་ནང་ལས་ཁག་ཆེ་ཤོས་སོ་སོ་ཨ་ནི་ཉེན་ཁ་སྦོམ་ཨིན་མི་འདི་ང་བཅས་ད་ཨིན་ཕེཀ་ཤཱན་ཟེར་སླབ་མས་སྨོ་ལགས། ད་དཔེར་ན་ཨིང་སྐད་ནང་ང་བཅས་མེ་ནིན་ཇའི་ཊིས་ཟེར་ཞུ་མི་ལེབ་ཀྱི་ཨིན་ཕེཀ་ཤཱན་རེ་ཐོབ་ཐོབ་ཡོད་པ་ཅིན་ཨ་ནི་གི་དེ་ཚུ་ཡོདཔ་ཨིན་མས། ད་རུང་ཁོ་གིས་སླབ་མིའི་ནང་ཧེ་མ་དང་ཕྱདཔ་ད་ད་རེས་གསོ་བའི་བརྟག་དཔྱད་དེ་གི་སྐོར་ལས་ཕམ་ཚུ་གིས་ཧ་གོ་སྟེ་འབད་རུང་ཕམ་ལ་ལུ་ཅིག་དུས་ཚོད་ཀྱི་བདག་མ་ཟིན་མི་དང་ལམ་ཐག་རིང་ནི་དེ་གིས་ཨ་ལུ་ཚུ་ལོག་སྟེ་ར་སྨན་བཅོས་འབད་བར་འོང་མི་བཏུབ་པས་ཟེར་བཤད་ཅི། ཏེ་དེ་བཟུམ་གྱི་བརྟག་དཔྱད་འབད་མི་དེ་ལུ་ཕམ་ཚུ་གིས་ཕན་སྦོམ་སྦེ་ར་ཐོགས་ཚུགས་པས་ཟེར་ཨིན་མས། ཏེ་ཁ་ཙ་ཁ་ཉིནམ་ཌེཊ་སྐྱེཝ་ཅིག་འདི་འབད་ཡི་ཟེར་ཞུ་དོ་ལགས། སི་ཀི་རིན་འདི་ནད་གཞི་བཀག་ཐབས་ཀྱི་འདི་ཕན་པས་ལགས། ཨ་ནི་སི་ཀི་རིན་འབདཝ་ད་འདི་ག་ཅི་ཟེར་བ་ཅིན་ནམ་ན་ཅིག་སྦོམ་འགྱོཝ་ད་ནད་གཞི་བཀག་ཐབས་ཀྱི་དོན་ལུ་ཕན་ཐོགས་པས་ཟེར་ལགས། ང་བཅས་ཨ་ལུ་ཚུ་ནཱ་སི་ཀི་རིན་ནང་འབདཝ་ད་ཕན་ཐོགས་ཡོད་ལགས། ག་ཅི་ཧེ་མ་འབད་བ་ཅིན་ཨ་ནི་མིག་ཏོ་ཨ་ནི་རྣམ་ཅོ་འདི་ཚུ་ཅེཀ་འབད་ནི་མེད་པས་ལགས། ཏེ་ད་ལྟོ་འབད་བ་ཅིན་རྣམ་ཅོ་ཅེཀ་འབད་ནི་ཨ་ནི་ཚུ་ག་ར་འདུག་ལགས། དེ་ལས་ཨ་ནི་འབདཝ་ད་ཨ་ལུ་དབང་པོ་ཅན་ལྔ་མ་ཚང་ས་ཡོད་པ་ཅིན་ཨ་ནི་བདག་འཛིན་འབད་དེ་ཀོ་རེཀཊ་འབད་ཚུགས་པ་ཅིན་འབད་ཚུགས་ནི་མས་ལགས། ཏེ་གསོ་བའི་མཁས་མཆོག་ཚུ་གིས་སླབ་མིའི་ནང་ཨ་ལུ་སྐྱེ་བའི་སྒང་ལས་ར་དེ་བཟུམ་གྱི་བརྟག་དཔྱད་འབད་དེ་སྨན་བཅོས་འབད་མི་དེ་གིས་ཨ་ལུ་ཚུ་དབང་པོ་སྐྱོན་ཅན་ལས་བཀག་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དགུན་བསིལ་དྲགས་སྦེ་ཡོད་མི་ལུ་བརྟེན་མི་ཚུ་ལུ་ཧའི་པོ་ཐར་མི་ཡ་ཟེར་གྱང་ཤུགས་ཆེ་བའི་ཤུགས་ཀྱིས་ཤི་རྐྱེན་བྱུང་དོ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་གསུམ་གྱི་རིང་ལུ་ལོ་རེ་ནང་ལུ་མི་ཁལ་རེ་དེ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ཧེ་མ་གི་ལོ་གསུམ་གྱི་ནང་འཁོད་མི་80་དེ་ཅིག་གནམ་དགུན་ལུ་གྱང་པའི་ཤུགས་ཀྱིས་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཨིན་རུང་མི་ཚུ་ཤི་བའི་གི་དུས་ཚོད་ཁར་ལུ་གྱང་གྲང་སྟེ་ཡོདཔ་ཨིན་མས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་མཁས་མཆོག་ཚུ་དང་འཁྲིལཝ་ད་ཧའི་པོ་ཐར་མི་ཡ་ཟེར་མི་འདི་གཟུགས་ཀྱི་གྱང་ཤུགས་ཌིག་རི་སེལ་ཤི་ཡསི་32་གི་འོག་འགྱོ་འགྱོ་བའི་སྒང་ལས་མི་ཚུ་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་དང་འཕྲལ་འཕྲལ་ཤི་རྐྱེན་འབྱུང་དོ་ཡོདཔ་ཨིན་མས། དེ་ཡང་བསིལ་ནང་ཡུན་རིངམོ་སྦེ་སྡོད་པའི་སྒང་ལས་གཟུགས་ཁའི་དྲོད་འདི་མར་མར་འགྱོ་དོ་ཡོདཔ་ཨིན་མས། ཏེ་གསོ་བའི་མཁས་མཆོག་ཚུ་གིས་སླབ་མིའི་ནང་མི་རྒན་ཤོས་དང་ཨ་ལུ་དེ་ལས་ཆང་གིས་འགྲངས་མི་ཚུ་ལུ་གྱང་འདི་ཤི་ནི་གི་ཉེན་ཁ་ཆེ་སུ་ཡོད་ཟེར་བཤད་ཅི། Basically, hypothermic conditions are usually བསིལ་ནང་ལུ་ཤི་ནི་གི་ཉེན་ཁ་འདི་ར་བཟི་སྡོད་མི་དང་གཟུགས་ཁམས་བདེ་ཏོག་ཏོ་མེད་མི་ཚུ་ལུ་ཆེ་སུ་ཅིག་ཡོད། Undergo hypothermic disorders or problems. ཏེ་འབྲུག་ལུ་གྱང་འདི་ཤི་རྐྱེན་འབྱུང་མི་མང་ཤོས་ཅིག་ར་ཆང་གིས་འགྲངས་མི་ཚུ་ཡོདཔ་ཨིན་མས། དེ་ཡང་སྤྱིར་བཏང་གི་ཆང་འཐུང་སྟེ་བསིལ་ནང་མི་ཤི་མི་ཚུ་ཡང་ཆང་དང་འབྲེལ་བའི་ནད་གཞི་གིས་མེན་པར་གྱང་འདི་ཤི་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་སྤྱི་ལོ་2023་ལུ་མི་27་ཆང་གིས་འགྲངས་པའི་ཤི་གྱང་འདི་ཤི་རྐྱེན་བྱུང་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སྤྱི་ལོ་2022་ལུ་མི་21་དང་སྤྱི་ལོ་2021་ལུ་མི་32་ལུ་ཡང་གྱང་འདི་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ལོ་གསུམ་གྱི་རིང་ལུ་མི་ཤི་མི་གི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་མི་13་ཤི་མི་འདི་ཨིནམ་ད་ན་ཧིང་ལོ་གཅིག་ནང་ར་ཐིམ་ཕུག་ལུ་མི་དྲུག་ལུ་ཤི་རྐྱེན་བྱུང་ནུག། हो त, अब अहिले जाडोको टाइममा མི་ཆང་འཐུང་སྟེ་སྦེ་ཤི་མི་ཚུ་ལུ་ཚ་གྱང་ལངམ་མས། ང་གི་སྤུན་ཆ་ཆང་འཐུང་མི་ཅིག་ཡང་གྱང་འདི་ཤི་སོ་ཡི། होइन, जाडो चाहिँ खाएर। ཏེ་དེ་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན་དང་པ་བཟོ་ལྟ་ལུ་ད་རེས་ནངས་པ་ཏེ་སྨྱོ་ཆང་དང་སྨྱོ་རྫས་འདི་ཚུ་ཏེ་ས་གནས་ཐེམ་ཐད་ཁ་ལས་ཕར་ཐོབ་མི་ལུ་བརྟེན་ཏེ་མེན་ན་ཟེར་མནོཝ་མས་ལགས། ཏེ་12་ཏེ་དྲོ་པ་བ་ཛར་གཅིག་ཨམ་ནས་ཅིག་ཚུན་ཏེ་ཕྱི་སྦེ་བཞག་ནི་འདི་གིས་ཏེ་ཁོང་གི་སྨྱོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། བསིལ་གྱི་ལཱ་ཁག་བཏང་བའི་སྐབས་གྱང་ཤུགས་རྐྱབ་ནི་དང་བློ་ལེགས་ཤོམ་སྦེ་སླབ་མ་ཚུགས་མི་དེ་ལས་བུང་ལེགས་ཤོམ་སྦེ་བཏང་མ་ཚུགས་དོ་ཡོདཔ་མ་ཚད་གཟུགས་ཀྱི་པགས་ཀོའི་ཁ་དོག་ཡང་འགྱུར་དོ་ཡོདཔ་ཨིན་མས། ཨིན་རུང་གསོ་བའི་མཁས་མཆོག་ཚུ་གིས་གནས་སྟངས་འདི་མི་ཚུ་གིས་བཀག་ཚུགས་ཟེར་བཤད་ཅི། The first thing is that we have to be ཁག་ཆེ་ཤོས་ཅིག་འདི་བསིལ་ནང་སྡོད་ནི་ལས་འཛེམ་དགོཔ་འདི་ཨིན། དེ་ལས་རང་ཁྱིམ་ནང་ལས་ཕྱི་ཁར་ཐོན་འགྱོ་བའི་སྐབས་ལུ་གོ་ལ་ཚ་ཏོག་ཏོ་དང་བཞེས་སྒོ་བཅུད་ཅན་ཚུ་བཟའ་དགོ། ཆང་འགྲངས་ཏེ་བསིལ་ནང་སྡོད་པའི་སྒང་ལས་ཤི་ནི་གི་ཉེན་ཁ་ཡོད། དེ་གིས་སྦེ་མི་ཚུ་ཆང་འཐུང་བའི་ཤུལ་དྲན་པ་བསྟེན་དགོཔ་འདི་ཁག་ཆེ་ཟེར་སླབ་ནི། Intoxication, especially with alcohol, because alcohol is a vasodilator. ཏེ་ག་དེམ་ཅིག་སྦེ་མི་གྱང་འདི་ལཱ་ཁག་བཏང་མི་དང་ཕྱད་པ་ཅིན་གསོ་བའི་རྒྱབ་སྐྱོར་འབད་མི་ཚུ་མ་ལྷོདཔ་ཚུན་ཚོད་མི་འདི་དེ་འཕྲོ་ལས་ཁྱིམ་གྱི་ནང་ན་བསྐྱལ་ཏེ་གོ་ལ་ལེནམ་ཡོད་མི་ཚུ་ཕུད་དེ་མལ་ཆ་ཚ་ཏོག་ཏོ་ནང་སྤུར་བཞག་དགོཔ་མ་ཚད་འཐུང་ནི་དང་བཟའ་ནི་གི་རིགས་ཚ་ཏོམ་ཚུ་ཡང་བྱིན་དགོ་པའི་རྒྱབ་སྣོན་འབདཝ་ཨིན་མས། ཨིན་རུང་མི་ངོམ་འདི་ཆུ་ཚ་ཏོམ་ནང་གཟུགས་འཁྱུ་ནི་དང་མེ་གསོ་ནི་ཚུ་མ་བཏུབ་མ་ཚད་རྐངམ་དང་ལགཔ་ཚུ་ཡང་མ་འཕུལ་བར་བཞག་དགོ་པས་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་སྦེ་མི་མང་ཤོས་ཅིག་གིས་སྲུང་སྐྱོབ་ཀྱི་དོན་ལུ་སི་སི་ཊི་བི་གི་པར་ཆས་ཚུ་ལག་ལེན་འཐབ་དོ་ཡོད་རུང་དེ་དང་བསྟུན་པའི་གི་ཉེན་ཁ་ཡང་ཡོདཔ་ཨིན་མས། ཏེ་ཧེ་མ་གི་ལོ་ཚུ་ནང་ལུ་རྒྱལ་སྤྱིའི་གནས་ཚུལ་ཚུ་ནང་ལས་ཕར་ཡང་པར་ཆས་དེ་ཚུ་གི་ཉེན་ཁ་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་སྙན་ཞུ་ཚུ་འབད་ནུག། རྒྱལ་སྤྱིའི་གནས་ཚུལ་ལས་ཁང་མང་ཤོས་ཅིག་གིས་ར་སི་སི་ཊི་བི་པར་ཆས་ཚུ་གི་ཉེན་ཁ་ཡོད་པའི་གནད་དོན་ཚུ་གུ་སྙན་ཞུ་ལེ་ཤ་ཅིག་ར་བྲིས་ཡོདཔ་ཨིན་མས། ཏེ་བི་བི་སི་གིས་ན་ཧིང་པར་ཆས་དེ་ཚུ་གུ་ཞིབ་དཔྱད་སྙན་ཞུ་ཅིག་འབད་མི་དང་འཁྲིལ་བ་ཅིན་པར་ཆས་ཚུ་ལུ་བརྟེན་འཛམ་གླིང་ནང་ལུ་མི་གི་རང་དབང་དང་ཉེན་སྲུང་གི་ཐད་ཁར་ཉེན་ཁ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སའི་བར་ནིའུསི་གིས་ཡོངས་འབྲེལ་ཡོད་པའི་པར་ཆས་ཚུ་གི་ཞིབ་འཚོལ་འབད་ཡོད་མི་དེ་ནང་ཉེན་སྲུང་གི་པར་ཆས་སི་སི་ཊི་བི་མ་འདྲཝ་25་ལྷགཔ་ཅིག་ནང་གསང་ཨང་ཚུ་པར་ཆས་བཟོ་ས་ལས་ར་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ཀྱི་དངུལ་འབྲེལ་ལས་ཁང་དང་ཚོང་ཁང་དེ་ལས་སྒེར་གྱི་ཁྱིམ་དང་ཡིག་ཚང་ཚུ་ནང་ལས་ཕར་ཉེན་སྲུང་གི་པར་ཆས་བཙུགས་མི་ཡར་སེང་སོང་སྟེ་ཡོད་རུང་པར་ཆས་དང་འབྲེལ་བའི་ཉེན་ཁ་དེ་ཡོདཔ་ཨིན་མས། དེ་ཡང་འབྲུག་རྒྱལ་ཡོངས་དངུལ་ཁང་དང་འབྲུག་གློག་རིག་ཉེན་སྲུང་གི་སྡེ་ཚན་ནང་ལས་བརྡ་དོན་འཕྲུལ་རིག་གི་ལཱ་འབད་མི་ཚུ་གིས་སླབ་མིའི་ནང་པར་ཆས་འདི་ཚུ་གིས་རང་དབང་དང་ཉེན་སྲུང་གི་ཐད་ཁར་ཉེན་ཁ་སྦོམ་སྦེ་ཡོད་ཟེར་བཤད་ཅི། ཁྱད་ཆོས་ཚུ་དང་འཁྲིལ་བ་ཅིན་གསང་བའི་ཐོག་ལས་པར་ཆས་ལག་ལེན་འཐབ་མི་དེ་གིས་ཚོང་ལཱ་འབད་མི་དེ་ལས་གཞུང་གི་གཙུག་སྡེ་ཚུ་གི་རང་དབང་ལུ་ཉེན་ཁ་ཡོདཔ་སྦེ་ཨིན་མས། ཨིན་རུང་ཉེན་ཁ་བཀག་ནི་གི་ཐབས་ལམ་ཚུ་ཡོདཔ་ད་ང་བཅས་རྒྱང་བསྒྲགས་ཀྱིས་ཁྱད་ཆོས་ཚུ་དང་འབྲེལ་བ་འཐབ་སྟེ་ཡོདཔ་ཨིན། ཏེ་པར་ཆས་ལུ་བརྟེན་པའི་རང་དབང་དང་ཉེན་སྲུང་གི་ཉེན་ཁ་བཀག་ནི་གི་དོན་ལས་གསང་ཨང་ཚུ་སྒྲིང་སྒྲིང་བཙུགས་ནི་དང་པར་ཆས་ཚུ་ངོས་ལེན་ཡོད་པའི་ལས་སྡེ་ཚུ་ལས་ཉོ་ནི་དེ་བཟུམ་སྦེ་གློག་རིག་ཚུ་དུས་མཐུན་བཟོ་ནི་དང་ཡོངས་འབྲེལ་ཚུ་སོ་སོ་སྦེ་ར་ལག་ལེན་འཐབ་དགོཔ་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ལས་འབྲུག་གློག་རིག་ཉེན་སྲུང་གི་སྡེ་ཚན་ལུ་པར་ཆས་དང་འབྲེལ་བའི་རང་དབང་དང་ཉེན་སྲུང་གི་ཐད་ཁར་སྙན་ཞུ་ཅིག་ར་མ་ལྷོད་པས། ཨིན་རུང་སྡེ་ཚན་དེ་གིས་མི་ཚུ་གིས་ཉེན་སྲུང་གི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལྟ་བཤལ་ལས་ཁུངས་ཀྱིས་འབྲུག་ལུ་གྲོས་འཛོམས་དང་ཞལ་འཛོམས་དེ་ལས་འགྲེམས་སྟོན་ཚུ་ནང་ལུ་འོང་མི་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་འདི་ཡངས་ཆག་བཏང་ནུག། ཏེ་ལས་ཁུངས་ཀྱིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་གྲོས་འཛོམས་དང་ཞལ་འཛོམས་དེ་ལས་འགྲེམས་སྟོན་ཚུ་ལུང་ཕྱོགས་ནང་ལུ་འགོ་འདྲེན་འཐབ་བཅུག་ནི་གི་དོན་ལུ་ཨིནམ་སྦེ་བཀོད་ནུག། ད་རུང་ལས་ཁུངས་ཀྱིས་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལས་རིམ་འགོ་འདྲེན་འཐབ་མི་དང་གསལ་བཤད་འབད་མི་མ་བརྩིས་པར་ལས་རིམ་ནང་ལུ་མི་ཉུང་ཤོས་ར་བདུན་གྲལ་ཁར་གཏོགས་མི་ཚུ་ཡོད་པ་ཅིན་དེ་ཚུ་ལུ་ཞག་བཞི་གི་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་ཐོབ་ཚུགས་ཟེར་ཨིན་མས། ཨིན་རུང་འཐུས་ཡངས་ཆག་འདི་ལས་རིམ་ཚུ་ནང་ལུ་གྲལ་ཁར་གཏོགས་མི་ཚུ་ལུ་མ་གཏོགས་ཁོང་དང་གཅིག་ཁར་ཆ་རོགས་སྦེ་འོང་མི་ཚུ་ལུ་མེདཔ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ལུ་གྲོས་འཛོམས་དང་ཞལ་འཛོམས་དེ་ལས་འགྲེམས་སྟོན་ལས་རིམ་ཚུ་གིས་རྒྱལ་སྤྱི་གི་ལྟ་བཤལ་ལས་སྡེ་ཚུ་ལུ་རྒྱབ་སྐྱོར་སྦོམ་འབད་མི་ཅིག་ཨིནམ་སྦེ་བཤད་ཅི། འདི་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ཡང་ལས་རིམ་དེ་ཚུ་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་མི་900ལྷགཔ་ཅིག་འོང་ནི་དེ་གིས་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་ལྷན་ཐབས་བྱུང་སྟེ་ཡོདཔ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་དང་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མདང་ཞག་སྤྱི་ཟླ་12པའི་ནང་ལུ་ཉིནམ་15གི་རིང་བུམ་ཐང་དང་ཀྲོང་གསར་དེ་ལས་གཞལམ་སྒང་ལུ་ཚོང་འབྲེལ་གྱི་ཞིབ་དཔྱད་ཅིག་འབད་བལྟ་བའི་གི་སྐབས་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་ལེ་ཤ་ཅིག་ལུ་ར་གནས་མ་བཏུབ་པར་ཡོདཔ་སྦེ་བདའ་ཟུན་ནུག། ཏེ་ལས་རིམ་འདི་ཡང་དབང་འཛིན་ཚུ་གིས་ཟླ་རིམ་གྱི་ཉོགས་བཤད་བཀོད་མི་ཚུ་བསལ་ནི་དང་གཞན་མི་གི་ཞིབ་དཔྱད་ཚུ་འབད་ནི་གི་ལས་རིམ་ཅིག་ཨིན་མས། ཞིབ་དཔྱད་ལས་རིམ་གྱི་སྐབས་རྫོང་ཁག་གསུམ་ནང་གི་སྣ་ཚོགས་ཚོང་ཁང་དང་ཁབ་ཟས་ཚོང་ཁང་108ཡོད་ས་ལས་བརྒྱ་ཆ་63དེ་ཅིག་གིས་སྒམ་རྐྱབ་ནི་གི་གནས་ཚད་དང་འཁྲིལ་ཏེ་མེདཔ་སྦེ་མཐོང་ནུག། དེ་ཡང་ཚོང་པ་ཚུ་གིས་ནང་འཁོད་ལས་ཐོན་པའི་ཐོན་སྐྱེད་དང་གཞན་མི་སྒམ་རྐྱབ་དགོ་པའི་ཅ་རྣམ་གྱི་རིགས་ཚུ་སྒམ་ཚུལ་དང་མཐུནམ་སྦེ་རྐྱབ་སྟེ་མེདཔ་སྦེ་བདའ་ཟུན་ནུག། དེ་བཟུམ་སྦེ་ཚོང་པ་35གིས་དུས་ཚོད་རྫོགས་ཏེ་ཡོད་མི་ཚོང་ཚུ་བཙོང་དོ་ཡོདཔ་སྦེ་བདའ་ཟུན་ཏེ་ཡོདཔ་ལས་ཁོང་ཆ་ཁྱབ་ལས་ཉེས་བྱ་དངུལ་ཀྲམ་སྟོང་ཕྲག་33ལྷགཔ་ཅིག་བསྡུ་ཡོདཔ་ཨིན་མས། འདི་དང་གཅིག་ཁར་ཚོང་གི་ལྗིད་ཚད་འཇལ་ནི་གི་མཐུན་རྐྱེན་158ཚད་འཛིན་དང་དོན་གཅོད་འབད་ཡོདཔ་ད་དེའི་སྒང་ལྗིད་ཚད་འཇལ་ནི་གི་མཐུན་རྐྱེན་19ཚོང་འབྲེལ་གྱི་དོན་ལས་སྟབས་མ་བདེཝ་ཡོདཔ་སྦེ་བརྟག་དཔྱད་བྱུང་ནུག། ད་རུང་ཞིབ་དཔྱད་སྡེ་ཚན་ཚུ་གིས་ཀྲོང་གསར་དང་དུང་དང་གཞལམ་སྒང་པན་སྦང་ལུ་མེ་རླུང་འཇའ་གཟི་ལྗིད་ཚད་འཇལ་ནི་གི་མཐུན་རྐྱེན་མིན་འདུག་ཟེར་ཨིན་མས། ཏེ་འབྲུག་གི་གནས་ཚད་ལས་ཁང་གིས་བཀོད་མི་ནང་གཞལམ་སྒང་སོ་སྣུམ་བླུགས་ས་ལུ་ཡོད་པའི་ལྗིད་ཚད་འཇལ་ནི་གི་མཐུན་རྐྱེན་འདི་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མིན་འདུག་ཟེར་ཨིན་མས། དེ་བཟུམ་སྦེ་སོ་སྣུམ་བླུགས་སའི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་སྟོན་ཏེ་མིན་འདུག་ཟེར་ཨིན་མས། དེ་གིས་སྦེ་དབང་འཛིན་ཚུ་གིས་ཚོང་པའི་འཐུས་མི་ཚུ་ལུ་མེ་བསད་ནི་གི་འཕྲུལ་ཆས་ཚུ་བཙུགས་ནི་དང་ལྗིད་ཚད་འཇལ་ནི་གི་མཐུན་རྐྱེན་གསརཔ་ཚུ་བཙུགས་དགོཔ་སྦེ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་ནངས་པ་ཡོངས་འབྲེལ་ནང་ལས་ཕར་གློག་བརྙན་གྱི་ཚོང་འབྲེལ་འཐབ་མི་ཡར་སེང་འགྱོ་མི་དང་ཡང་ཅིན་མི་ཚུ་གིས་གློག་བརྙན་གྱི་དང་འདོད་བསྐྱེད་མི་དེ་འགྱུར་བཅོས་འགྱོ་མི་དང་བསྟུན་ཏེ་སྦེ་ཧེ་མ་འབྲུག་པའི་གི་གློག་བརྙན་བཟོ་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་རུང་ད་རེས་གློག་བརྙན་བལྟ་མི་མེད་པའི་གི་དཀའ་ངལ་བྱུང་སྟེ་འདུག། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་ཧེ་མ་གི་ལོ་གསུམ་ནང་ལུ་གློག་བརྙན་ཁང་ནང་ལུ་གློག་བརྙན་བལྟ་བར་འོང་མི་དེ་ལེ་ཤ་གིས་མར་ཕབ་སོང་སྟེ་འདུག། དེ་གིས་སྦེ་ད་རེས་གློག་བརྙན་ཁང་མང་ཤོས་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་གློག་བརྙན་བཟོ་མི་ཚུ་ཡང་དངུལ་ཀྲམ་ས་ཡ་ལས་ཆད་དེ་གྱོང་གུད་ཕོག་དོ་ཡོདཔ་ཨིན་མས། ཐིམ་ཕུག་ཆུ་བ་ཆུ་ལུ་ཡོད་མི་སི་ཊི་སི་ནི་མ་ཧོལ་དང་པའི་ནང་ད་རེས་ངེའི་ཤུ་གར་མ་མི་ཟེར་མི་འདི་སྟོན་དོ་ཡོདཔ་ད་གློག་བརྙན་འདི་ཡང་གཟའ་ཟླཝ་ལས་སྟོན་ནི་འགོ་བཙུགས་ནུག། གློག་བརྙན་འདི་བཟོ་མི་ཇོ་བདག་འདི་གིས་སླབ་མིའི་ནང་ད་རེས་གློག་བརྙན་བལྟ་མི་ཀྲིག་ཀྲི་ཅིག་འོང་དོ་ཡོདཔ་སྦེ་ཨིནམ་ད་ད་རུང་གློག་བརྙན་འདི་མི་ཚུ་བལྟ་བར་འོང་མི་ཡོད་པ་ཅིན་ལྟདམོ་སྟོན་ས་བཞག་ནི་གི་རེ་བ་ཡོད་ཟེར་ཨིན་མས། ཏེ་ལོ་གསུམ་དེ་ཅིག་གི་ཧེ་མ་གློག་བརྙན་ཁང་ཅིག་ནང་ལུ་ར་གློག་བརྙན་ཟླཝ་སྦེ་སྟོན་དོ་ཡོདཔ་མ་ཚད་གློག་བརྙན་བལྟ་མི་ཡང་ལེ་ཤ་འོང་དོ་ཡོདཔ་ལས་གློག་བརྙན་བཟོ་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་5དེ་ཅིག་ཁེབ་ས་བཟོ་ཚུགས་དོ་ཡོདཔ་སྦེ་ཨིན་མས། ཨིན་རུང་ད་རེས་ནངས་པ་གློག་བརྙན་ཁང་ནང་གློག་བརྙན་བལྟ་མི་ཉུང་སུ་ཅིག་ལས་བརྒལ་འོང་མི་མེདཔ་འདུག། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་གློག་བརྙན་གཅིག་བཏོན་ཏེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་གློག་བརྙན་བལྟ་མི་མིན་འདུག་ཟེར་ཨིན་མས། དེ་གིས་སྦེ་གློག་བརྙན་བཟོ་མི་ཚུ་གིས་ཁེ་སང་བཟོ་ནི་ཕར་བཞག་གློག་བརྙན་བཟོ་བའི་སྐབས་ཟད་འགྲོ་བཏང་མི་དེ་ར་ལོག་ཐོབ་མི་ཚུགས་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་གློག་བརྙན་བལྟ་མི་ཚུ་གིས་སླབ་མི་ནང་གློག་བརྙན་ཚུ་ཁྱིམ་ནང་སྡོད་དེ་ར་ཁོང་ར་གིས་དགའ་མི་ཚུ་ཡོངས་འབྲེལ་ནང་ལུ་སྟབས་བདེ་ཏོག་ཏོ་སྦེ་བལྟ་ཚུགས་དོ་ཡོད་མི་དེ་གིས་གློག་བརྙན་ཁང་ནང་གློག་བརྙན་བལྟ་བར་མ་འོང་མི་དེ་དེ་གིས་ཨིནམ་འོང་ནི་མས་ཟེར་ཨིན་མས། མ་པ་ང་གིས་ནི་ཐི་ཨེ་ཊར་ནང་འདི་འགྱོ་སྦེ་བལྟ་ནི་མེད་ལགས། མ་ཨེཔསི་ནང་སྦེ་བལྟ་དོ་ལགས། ས་མུག་ནང་ལས་ཕར་དེ་ལས་ཕེ་ཤི་ཀ་བ་ནི་ཡུ་ཊུབ་ནང་ལས་ཕར་འདུག་པ་ཤིག་ཨ་ནཱ་བལྟ་དོ་ལགས། ཧེ་མ་ང་བཅས་ཆུང་ཀུ་ནང་སྡོདཔ་ད་འདི་རུང་ཨ་ནི་ང་བཅས་ཨ་ནི་ཐི་ཨེ་ཊར་ནང་ལས་ཕར་འགྱོ་སྦེ་བལྟ་ནི་ཡོད་པ་ལགས། ཏེ་ད་རེས་ནངས་པ་འགོ་བཙུགས་བཟུམ་འབད་བ་ཅིན་གནམ་མེད་ས་མེད་མེད་མི་འདི་ང་གིས་འབད་བ་ཅིན་འདི་གཙོ་བོ་ར་ད་རེས་ནངས་པ་ཨ་ནི་ཨེཔསི་ནང་ལས་ཕར་མི་འདི་ཚུ་བལྟ་ནི་འདི་གིས་ཨ་ནེམ་ཅིག་འོང་ནི་མས་ཟེར་མནོཝ་མས་ལགས་ང་གིས་འདི། མ་པ་བལྟ་ནི་འདི་བུ་ཊ་ནིསི་མུ་བི་བལྟ་ནི་ཡོད་ལགས། ཡོད་ང་བཅས་མངམ་ར་ད་ནངས་པ་རྒྱང་མཐོང་ཊི་ཝི་ནང་ལུ་འབདཝ་ད་ཨིན་ཊར་ནེ་ཤ་ནཱལ་ར་བལྟ་འགྱོ་འོང་པ་ལགས། བུ་ཊ་ནིསི་མུ་བི་འབད་བ་ཅིན་བལྟ་བར་འགྱོ་ནི་ཡོད་ལགས། ང་བཅས་ཊའིམ་ཐོབ་པ་ཅིན་འདི་བལྟ་བར་འགྱོ་ནི་ཡོད། ཐི་ཨེ་ཊར་ནང་མ་འགྱོ་མི་འདི་ང་འབད་བ་ཅིན་འདི་ཨ་ནི་མནོཝ་མས་ལགས། རོགས་ཁོང་ད་ནངས་པ་སོ་ཤལ་མི་ཌི་ཡ་ནང་ཤང་རི་ལ་ཨེཔ་ལོ་ས་མུག་ལོ་ཟེར་འདུག་པ་ལགས། ཏེ་དུས་ཚོད་ཀྱིས་འབད་རུང་ག་ཅི་འབད་རུང་ཨ་ནཱ་འགྱོཝ་མས་པ་ལགས། ཏེ་གློག་བརྙན་བཟོ་མི་ཚུ་གིས་གློག་བརྙན་ཅིག་བཟོཝ་ད་དངུལ་ཀྲམ་ས་ཡ་4་ལྷགཔ་ཅིག་ཟད་འགྲོ་བཏང་དོ་ཡོདཔ་སྦེ་ཨིན་མས། ནད་ཡམས་འདི་གི་ཤུལ་ལས་འབྲུག་པའི་གློག་བརྙན་གཟིགས་མི་འདི་ཚུ་ཨ་ཙི་ཉུང་སུ་ཅིག་ཏེ་ཡར་སོ་ཡི་ལགས། ཨོ་ཊི་ཊི་ཟེར་ང་བཅས་ཨོ་ཝར་ད་ཊོཔ་ཟེར་སྨོ་ལགས། འདི་གིས་ཏེ་ང་བཅས་ལུ་ད་ང་བཅས་ར་གི་འོང་འབབ་ནང་ཟུར་ཐེབས་སྦེ་འདི་གིས་ཕན་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་རུང་གློག་བརྙན་ཕྱི་རྒྱལ་ཁབ་ཀྱི་གློག་བརྙན་ལེགས་ཤོམ་འདི་ཚུ་བལྟ་བའི་སྒང་ལས་ཏེ་ཁོང་གིས་ཨ་ཙི་ཙི་གློག་བརྙན་གྱི་སྤུས་ཚད་འདི་ཨ་ནེམ་ཅིག་ལེགས་ཤོམ་འདུག་ཟེར་མི་འདི་ཧ་གོ་ཞིནམ་ལས་ཏེ་ཁོང་དང་གཅིག་ཁར་ང་བཅས་ཀྱིས་དོ་འགྲན་འཐབ་མ་ཚུགསཔ་འབདཝ་ད་ལུ་ལགས། ཏེ་ཁོང་གི་རེ་བ་རེ་ཆེ་འདི་ད་ཨོ་ཌི་ཡེནསི་གིས་ཨ་ཙི་ཙི་ང་བཅས་སྤུས་ཚད་ལེགས་ཤོམ་སྦེ་དགོཔ་སྦེ་ཏེ་ཨ་ནི་སྦེ་རེ་བ་བསྐྱེདཔ་བཟུམ་མ་ཚོར་ཡི་ལགས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཐོ་དང་འཁྲིལ་བ་ཅིན་སྤྱི་ལོ་2023ལུ་གློག་བརྙན་23དང་2022ལུ་གློག་བརྙན་15 དེ་ལས་2021ལུ་གློག་བརྙན་16སྟོན་ཆོགཔ་སྦེ་ཆ་འཇོག་འབད་ནུག། ཨིན་རུང་འབྲུག་གློག་བརྙན་ཚོགས་པ་གིས་འབད་བ་ཅིན་གློག་བརྙན་བལྟ་མི་མར་ཕབ་འགྱོ་མི་དེ་ཡང་འབྲུག་པའི་གློག་བརྙན་ཚུ་ནང་སྲུང་དང་པར་བཏབ་མི་ཚུ་ལེགས་ཤོམ་མེད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་གློག་བརྙན་འདི་ཕི་ལིམ་འདི་ཤུགས་སྦེ་ཏེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་ལུ་ཏེ་གུཌ་སི་ཊོ་རི་ཊེ་ལིང་ཟེར་ལགས། སྲུང་གི་གཞི་རྩ་འདི་ངོ་མ་དགོ་པས་ཟེར་ཨིན་ལགས། གཉིས་པ་ཟེར་ལུ་ཀ་ལར་གེ་རེ་ཌིང་ལགས། ཏེ་སྨོ་ལགས་ཕར་གྱི་ཚོན་ཁྲ་གི་སྐོར་ལས་ཨིན་མས་ལགས། གསུམ་པ་ཟེར་ལུ་སའུནཌ་ལགས། ཏེ་ཨ་ནི་good storytelling, color grading and sound འདི་ཏེ་གནམ་མེད་ས་མེད་ཏེ་དགའ་བ་ཁག་ཆེ་བོ་དགོཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་ནང་གི་ཏེ་ལས་སྡེ་དང་ལས་ཁུངས་ག་འབད་དེ་འབད་རུང་མཉམ་རུབ་ཐོག་ལས་ལགས། Collaboration and partnership འབད་ཞིནམ་ལས sound grading, color grading ཚུ་ག་ར་རྐྱབ་ནི་དེ་ལས་ཏེ་གཅིག་མཐུན་མ་ཡིན་པའི་གི་སྦྱོང་བརྡར་འབད་རུང་གཅིག་ཁར་སྦེ་འབད་དགོཔ་འདུག་མནོཝ་མས་ལགས། ཏེ་གློག་བརྙན་བཟོ་མི་དང་བཀོད་ཁྱབ་མདོ་འཛིན་ཚུ་གིས་སླབ་མི་ནང་རྒྱལ་ཁབ་ནང་འཁོད་ལུ་གློག་བརྙན་སྟོན་སའི་གློག་བརྙན་ཁང་ཚུ་ལེགས་ཤོམ་ཟེར་རུང་ཐིམ་ཕུག་དང་སྤ་རོ་རྐྱངམ་ཅིག་མ་གཏོགས་གཞན་མི་རྫོང་ཁག་ཚུ་ནང་ལས་ཕར་གློག་བརྙན་ཁང་ཚུ་ལེགས་ཤོམ་མེད་ཟེར་ཨིན་མས། ང་བཅས་ར་གི་ད་ལྟོ་གློག་བརྙན་བལྟ་མི་ཚུ་ལས་ནེམ་འབདཝ་ད་ལུ་ཐི་ཨེ་ཊར་གྱི་ཀོན་ཌི་ཤཱན་ལགས། ཐི་ཨེ་ཊར་ནང་ལྷོདཔ་ད་ལུ་ད་གནམ་གྱང་སྟེ་སྡོད་པ་ཅིན་ཚ་ཏོག་ཏོ་དགོ་པས་ལགས། གནམ་ཚིག་སྟེ་སྡོད་པ་ཅིན་བསིལ་ཏོང་ཏོ་དགོ་པས་ལགས། ཨ་ནི་ཚུ་ཕེ་སི་ལི་ཊི་ཨ་ཙི་ཙི་ཡོདཔ་སྦེ་ཡོད་ནི་དེ་གིས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་དེ་ལུ་ང་བཅས་ར་གི་ད་ང་བཅས་ར་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། ཏེ་འབྲུག་གློག་བརྙན་ཚོགས་པ་གིས་བཀོད་མི་ནང་གློག་བརྙན་ལེགས་ཤོམ་སྦེ་འགྱོ་དགོ་པ་ཅིན་ཁྱད་རིག་དང་རིག་རྩལ་དེ་ལས་ཚོང་འབྲེལ་ནང་ལུ་སྟབས་བདེ་ཏོག་ཏོ་བཟོ་དགོ་པས་ཟེར་ཨིན་མས། དེ་དང་གཅིག་ཁར་ཧེ་མ་བཟུམ་སྦེ་གློག་བརྙན་ཁང་ནང་གློག་བརྙན་བལྟ་མི་འོང་དགོ་པ་ཅིན་གློག་བརྙན་གྱི་སྲུང་དང་འཕྲུལ་ཆས་ཚུ་སྤུས་ཚད་ཡར་དྲག་བཏང་ནི་དང་གློག་བརྙན་སྟོན་སའི་མཐུན་རྐྱེན་ཚུ་རྐྱབ་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ན་བུའི་འགྲུལ་འཛིན་འབྲེལ་དྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་དྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ན་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་བཅོས་རྒྱུན་ལམ་ཟེར་མི་འདི་ནཱ་བུའི་རྒྱལ་སྒོ་དང་འཁྲིལ་འགྱོ་ཚེ་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་བཅོས་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་བཅོས་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་བཅོས་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་བཅོས་རྒྱུན་ལམ་འདི་ད་རིས་ར་ལེན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཟླ་3པའི་སྤྱི་ཚེས་10ཚུན་རང་ཟླ་དང་པོའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་འབྲུག་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལམ་འགྲུལ་གྱི་སྒོ་ར་ཁག་ཚུ་ནང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མིནི་སི་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོདཔ་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་སྤྱོད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་སོར་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག་https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23326007དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལོ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལོ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་བསྐུལ་འབད་ནི། གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལོ་གི་སེམས་བསླུ་སྟེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལོ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་པྲའི་ཝེ་སི་སེ་ཊིང་དང་པེ་རེན་ཊལ་ཀོན་ཊོལ་ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལོ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལོ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལོའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལོ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་འགྲེམས་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས་ཨམ་སྲུ་དང་ཨ་ལོའི་གྲོགས་རམ་བརྒྱུད་ལམ་10998དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་ ལྔ་གཅིག་གཉིས་ལྔ་བདུན་ཚུ་ནང་ལུ་བརྒྱུད་འཕྲིན་བཏང་གནང་། ཨ་ལུའི་ལོག་སྤྱོད་ཟེར་མི་འདི་ཨ་ལུའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་འབྱུང་སྲིད་པའི་ལཱ། ཨ་ལུའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་གཏང་ནི་དང་བཟའ་ཚང་གི་གྲལ་ལས་བཏོན་གཏང་ནི་ཚུ་ལུ་སླབ་ཨིན། ཨ་ལུ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད། འདོད་སྤྱོད་ཀྱི་ལོག་སྤྱོད། དེ་ལས་བདག་མེད་སྦེ་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ། དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལུ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལུ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལུ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམས་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལུ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལུ་ཡང་ན་ཨ་ལུ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་ལམ་10098 དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257 གྱི་ཐོག་ལས་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་དང་ཚོགས་པའི་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་སྐྱེལ་གནང་ཡོདཔ་ཨིན། བརྡ་བརྒྱུད་ཚུ་དང་འཁྲིལཝ་ད་ཧེ་མའི་ལོ་ནང་ལུ་གཞུང་གི་ལས་སྡེ་ཚུ་ལས་གནས་ཚུལ་ཐོབ་ནི་འདི་ལཱ་ཁག་དང་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། འབྲུག་པའི་ཆེ་རིམ་གནས་ཚད་ཀྱི་ཀྲི་ཀེཊ་སྡེ་ཚན་འདི་ཨེ་ཤི་ཡ་ཀྲི་ཀེཊ་ཚོགས་སྡེའི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཐའི་ལེནཌ་ལུ་འགྱོ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་གསརཔ་ཚེ་རིང་སྟོབས་རྒྱས་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་སྐྱེལ་གནང་ཡོདཔ་ཨིན། ཏེ་བདག་སྐྱེལ་འདི་ཡང་ད་ཚོ་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནང་ཡོདཔ་ཨིན། བཙག་འཐུ་ལས་གྲུབ་པའི་གཞུང་བཞི་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཡང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་། ཤེས་རིག་དང་རིག་རྩལ་གོང་འཕེལ་བློན་པོ་དྲིན་དཔལ་ཐར་པ། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་དང་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ། ཕྱི་འབྲེལ་དང་ཕྱིར་ཚོང་བློན་པོ་དི་ན་ནཱཐ་དུང་ངེལ་དང་གསོ་བའི་བློན་པོ་རྟ་མགྲིན་དབང་ཕྱུག། ནང་སྲིད་བློན་པོ་ཚེ་རིང་དང་བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བློན་པོ་གསརཔ་ཚུ་ལུ་མཇལ་འཕྲད་གནང་ཡོདཔ་ད་རྟེན་འབྲེལ་གྱི་མཛད་སྒོ་དེ་ཁར་གནས་གཞུང་གི་འགོ་དཔོན་ཚུ་གིས་དབུ་བཞུགས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཧེ་མ་ལས་ར་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་ཚུ་ལས་གནས་ཚུལ་ཐོབ་ནི་དེ་ལཱ་ཁག་བཏང་སྟེ་ཡོད་པའི་ཁར་ད་རེས་འབད་བའི་སྒང་ལས་ཧེང་སྐལ་ར་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན། དེ་ཡང་རྒྱལ་ཁབ་ནང་ལུ་ཡོད་པའི་བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་གཞན་མི་གནད་དོན་ཚུ་གི་གནས་ཚུལ་ཐོབ་ནི་ཕར་བཞག་ཐ་ན་གནས་སྡུད་ཅིག་ཡང་ཐོབ་ཚུགསཔ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་བརྡ་བརྒྱུད་ལས་ཁང་ཚུ་གིས་ལོ་གཅིག་ལྷགཔ་ཅིག་གི་རིང་གནས་ཚུལ་ཚུ་ལས་སྡེ་ཁག་གི་བརྡ་བརྒྱུད་མགྲིན་ཚབ་ཚུ་ལས་རྐྱངམ་ཅིག་ལེན་དགོཔ་ཐོན་ཏེ་ཡོདཔ་ཨིན་མས། སྦེ་གཏངམ་ཕུལ་གེ། བཀྲ་ཤིས་སྒང་དང་གཞལམ་སྒང་སྤུ་ན་ཁ་དང་བསམ་རྩེ་རྫོང་ཁག་ཚུ་ནང་ལུ་བདུན་ཕྲག་གཉིས་ཀྱི་རིང་ན་གཞོན་འགོ་ཁྲིདཔ་གི་རིང་ཚད་གོང་འཕེལ་གྱི་ལས་རིམ་འགོ་འདྲེན་འཐབ་མི་ཚུ་ཁ་ཙ་མཇུག་བསྡུ་ནུག། ཏེ་ལས་རིམ་དེ་ཚུ་ནང་ལུ་སློབ་རིམ་བདུན་པ་ལས་12པ་ཚུན་གྱི་སློབ་ཕྲུག་320གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལས་རིམ་དེ་ཡང་སློབ་ཕྲུག་ཚུ་གི་ནང་འཁོད་འགོ་ཁྲིདཔ་གི་རིག་རྩལ་ཡར་དྲག་གཏང་ཐབས་ལུ་ཤེས་ཡོན་ལས་རིམ་ལས་ཁུངས་ཀྱི་འོག་ལུ་ཡོད་པའི་ཚེ་གཡོག་ཤེས་ཡོན་དང་བསླབ་སྟོན་སྡེ་ཚན་གྱིས་འགོ་འདྲེན་འཐབ་ནུག། འགོ་ཁྲིདཔ་གི་རིག་རྩལ་གོང་འཕེལ་གྱི་ལས་རིམ་ཚུ་ཡང་བཀྲ་ཤིས་སྒང་རང་བྱུང་སློབ་གྲྭ་ལྟེ་བ་དང་གཞལམ་སྒང་ཡེ་བི་ལབ་ས་སློབ་གྲྭ་ལྟེ་བ་དེ་ལས་སྤུ་ན་ཁ་ཀ་བི་ས་སློབ་གྲྭ་ལྟེ་བ་དང་བསམ་རྩེ་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ཚུ་ནང་ལུ་འགོ་འདྲེན་འཐབ་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་སླབ་མི་ནང་ཁོང་གིས་རྩེད་རིགས་དང་འགོ་ཁྲིདཔ་ཀྱི་དོན་ལས་བློ་སྟོབས་དང་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་ཐོགས་ཡི་ཟེར་བཤད་ཅི། སློབ་ཕྲུག་འདི་ཚུ་གི་རྒྱུད་ལུ་བློ་སྤོབས་འདི་དགོཔ་ཨིན་མས་ལགས། ཏེ་ང་གིས་བློ་སྤོབས་འདི་ཐོབ་ཚུགསཔ་ཅིག་དེ་མ་ཚད་འདི་ནང་ལས་རིག་རྩལ་མ་འདྲཝ་མ་འདྲཝ་སྨོ་ལགས། རྩེད་རིགས་ཀྱི་ནང་སྒྲིག་ལམ་རྣམ་གཞག་དེ་ལས་སོ་སོ་རང་གི་མི་ཚེ་ནང་ཁག་ཆེ་བའི་གི་རིག་རྩལ་ཡང་མང་རབས་ཅིག་ར་ཐོབ་ཅི་ཟེར་ཞུ་ནི་ལགས། ཟེར་ད་ནང་འོང་ཞིནམ་ལས་ད་ང་བཅས་ར་གི་རྒྱུད་ལུ་ཡོད་པའི་རིག་རྩལ་མ་འདྲཝ་མ་འདྲཝ་འོང་མས་སྨོ་ལགས། མི་རེ་རེ་ལུ། ཨ་ནི་འདི་ཚུ་ང་བཅས་ར་གི་ཡོད་མི་འདི་ཚུ་གཞན་ལུ་སྤེལ་ཚུགས་པས་ལགས། དེ་གཞན་ལུ་ཡོད་མི་འདི་ཚུ་ང་བཅས་ལྷབ་ཚུགས་པས་ལགས། ཨ་ནི་འབདཝ་ད་ལུ་རིག་རྩལ་རྣམ་པ་སྣ་ཚོགས་མ་འདྲཝ་ལེ་ཤ་ར་ལྷབ་ཚུགས་ཅི་ཟེར་ན། About the resilience here. ང་གིས་འགོ་ཁྲིདཔ་གི་རིག་རྩལ་གོང་འཕེལ་གཏང་ནི་དང་ལུས་རྩལཔ་གི་སྤྱོད་ལམ་ཚུ་གི་སྐོར་ལས་ལྷབ་ཅི། ད་རུང་ཁོང་གིས་དཀའ་ངལ་ཚུ་ཚུལ་དང་མཐུནམ་སྦེ་སེལ་ནི་གི་ཐབས་ལམ་ཚུ་གི་སྐོར་ལས་ཡང་སྟོན་བྱིན་ཏེ། Problems, not the way around ལགས། ང་ར་འདི་འབད་བ་ཅིན་ཡོངས་དཔོན་ཅིག་ཨིན་ཞུ་ནི་སྦེ་ཨིན་ལགས། ནཱ་ལས་ལྷབ་སྦྱང་འབད་དེ་ཡོད་མི་ཡོན་ཏན་ཚུ་ཡང་སློབ་ཕྲུག་ཚུ་གི་དཀའ་ངལ་ཚུ་ལུ་ད་སེལ་ནི་ཨིན་ཞུ་ནི་སྦེ་ཨིན་ལགས། ད་རུང་ལས་རིམ་འདི་ནང་ལས་སློབ་སྟོན་པ་ལེ་ཤ་ཅིག་གིས་འགོ་ཁྲིདཔ་དང་རིག་རྩལ་གོང་འཕེལ་ཚུ་གིས་མ་དོ་བར་གཞན་མི་ཤེས་ཡོན་ལས་རིམ་ཚུ་གི་སྐོར་ལས་ཡང་སློབ་སྦྱོང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་པའི་ཆེ་རིམ་གནས་ཚད་ཀྱི་ཀྲི་ཀེཊ་སྡེ་ཚན་འདི་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཐའི་ལེནཌ་ལུ་འགྱོ་ནི་ཨིན་མས། ཏེ་འགྲན་བསྡུར་འདི་ཡང་གཟའ་པ་སངས་ཀྱི་ཚེས་ལས་འགོ་བཙུགས་ནི་ཨིནམ་ད་འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་འདི་ཨིན་ཌོ་ནེ་ཤི་ཡ་དང་གཅིག་ཁར་འབད་ནི་གི་ལས་རིམ་འདུག། འབྲུག་པའི་སྡེ་ཚན་གྱིས་འགྲན་བསྡུར་འདི་གི་དོན་ལུ་གྲ་སྒྲིག་འབད་མི་དང་བསྟུན་ཏེ་རྒྱ་གར་ཨ་སམ་གྱི་སྡེ་ཚན་དང་གཅིག་ཁར་རྩེད་འགྲན་ཁག་དགུ་འབད་ནུག། ཏེ་འབྲུག་རྒྱལ་ཁབ་ཀྱིས་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་གི་འགྲན་བསྡུར་ནང་ལས་མཇུག་ར་སྤྱི་ལོ་2018ལུ་རྒྱལ་ཁ་ཐོབ་སྟེ་ཡོདཔ་ཨིན་མས། འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་ཨ་སམ་མངའ་སྡེའི་ཁྲོམ་ཚོགས་མང་གལ་དཱའི་ལུ་བདུན་ཕྲག་ལྷགཔ་ཅིག་གི་རིང་སྡོད་པའི་ཤུལ་མ་ད་རེས་ཐིམ་ཕུག་ལུ་སྦྱོང་བརྡར་འབད་བའི་སྒང་འདུག། ཏེ་རྩེད་འགྲན་པ་14ཚུ་ཡང་ད་རེས་ཟླཝ་འགོ་བཙུགས་ཁམས་ཅིག་ཁར་གསལ་བསྒྲགས་འབད་ནུག། སྡེ་ཚན་གྱི་འགོ་ཁྲིདཔ་འོགམ་རང་བྱུང་མི་བསྐྱོད་རྡོ་རྗེ་གིས་སླབ་མི་ནང་སྡེ་ཚན་འདི་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུ་ཚུད་དེ་ཡོད་ཟེར་བཤད་ཅི། I think the mood in the camp is very, very, ཨ་སམ་ལུ་འགྱོ་མི་འདི་གིས་ང་བཅས་ལུ་བློ་སྟོབས་སྦོམ་ཐོབ་ཅི། ཨ་སམ་ལུ་ལེགས་ཤོམ་སྦེ་ར་རྩེད་འགྲན་འབད་ཚུགསཔ་སྟེ་ཡོདཔ་ལས་རྩེད་འགྲན་པ་ཚུ་སེམས་ཤུགས་ཐོབ་སྟེ་ཡོད། འདི་གིས་སྦེ་ཨ་སམ་ལས་ཐོབ་པའི་བློ་སྟོབས་ཚུ་གིས་སྦེ་འགྲན་བསྡུར་ནང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད། We got from Assam, we showcase in the tournament. ད་རུང་ཁོ་གིས་སླབ་མི་ནང་འབྲུག་པའི་སྡེ་ཚན་ཚུ་ཧེ་མ་བེ་ཊིང་རྐྱབ་ནི་ནང་དཀའ་ངལ་ཡོད་རུང་ད་རེས་ཡར་དྲག་སོང་སྟེ་ཡོདཔ་ཨིན་མས། This is the first time I ད་རེས་འབྲུག་པའི་སྡེ་ཚན་གྱིས་བེ་ཊིང་ལེགས་ཤོམ་སྦེ་ར་རྐྱབ་ཚུགས་མི་འདི་འགོ་དང་པ་ཨིན། དེ་གིས་སྦེ་ད་རེས་ཀྱི་འགྲན་བསྡུར་ནང་འབྲུག་པའི་བེ་ཊིང་རྐྱབ་མི་ཚུ་གིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། Pretty sure this time the batsmen are going to do well. ཏེ་སློབ་སྟོན་པ་གིས་སླབ་མི་ནང་ད་རེས་སྡེ་ཚན་འདི་ནང་རྒན་ཤོས་གསུམ་ལས་བརྒལ་མེད་དེ་ར་འབད་རུང་ཁེ་ཕན་ཡོད་ཟེར་ཨིན་མས། ཨ་ནི་ཊིམ་གྱི་མེན་ར་ཨ་ནི་gelling up the bonding སླབ་མས་པ་ལགས། སོ་ ད་ན་གཞོན་ཡང་ཡོད་སི་ནི་ཡར་ཡོད་འབདཝ་ད་ཏེ་ཨ་ཙི་ཙི་སྟབས་བདེ་ཟེར་མནོཝ་མས་ལགས། ག་ཅི་སླབ་ད་སི་ནི་ཡར་གྱིས་ཏེ་རོགས་ཇུ་ནི་ཡར་ཨིན་ཟེར་མ་བཞག་པར་ཧེང་སྐལ་གའིཌ་འབད་ཏེ་རྒྱབ་སྐྱོར་འབད་རོགས་ག་དེ་སྦེ་རྩེད་ནི་ན་རོགས་སི་ནི་ཡར་གྱིས་གའིཌ་འབད་རོགས་ཇུ་ནི་ཡར་འདི་ཚུ་གིས་སླབ་ད་ཉན་གའིཌ་ཨ་ནི་ཅིག་འདི་ཏེ་གའིཌ་འབད་ཐངས་ཨིན་མས། གའིཌ་འབདཝ་ད་རོགས་ཇུ་ནི་ཡར་གྱིས་ཨ་ནི་འབདཝ་ད་ལེགས་ཤོམ་འགྱོཝ་མས་ལགས། ཨ་ནི་ད་སི་ནི་ཡར་དང་ཇུ་ནི་ཡར་གྱི་འདི་ཏེ་ཨ་ནེམ་ཅིག་མི་འཐོན་པས་ལགས། ཧེང་སྐལ་ལེགས་ཤོམ་ཨིན་མས་ལགས། འདི་གོ་སྐབས་ག་ར་མིགསི་སྦེ་ཡོདཔ་ད་ལུ་ལགས། ཏེ་འབྲུག་རྒྱལ་ཁབ་འདི་སའུ་ཌི་ཨ་རེ་བི་ཡ་དང་ཨིན་ཌོ་ནེ་ཤི་ཡ་དེ་ལས་ཀམ་བོ་ཌི་ཡ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་དེ་འདུག། སྡེ་ཚན་ཁ་པའི་ནང་སིང་ག་པོར་དང་ཇ་པཱན་དེ་ལས་ཐའི་ལེནཌ་དང་མཱལ་ཌིབསི་རྒྱལ་ཁབ་ཚུ་ཚུད་དེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་རྩེད་འགྲན་འགོ་དང་པ་ར་གཟའ་པ་སངས་ཀྱི་ཚེ་ཨིན་ཌོ་ནེ་ཤི་ཡ་དང་གཅིག་ཁར་རྩེད་པའི་ཤུལ་མ་ཤུལ་མའི་ཟླཝ་གི་སྤྱི་ཚེས་2ལུ་སའུ་ཌི་ཨ་རེ་བི་ཡ་དང་གཅིག་ཁར་དོ་འགྲན་འབད་ནི་གི་ལས་རིམ་འདུག། དེ་བཟུམ་སྦེ་ཉིནམ་གཉིས་ཀྱི་རྒྱབ་ལས་ཀམ་བོ་ཌི་ཡ་དང་གཅིག་ཁར་རྩེད་འགྲན་འབད་ནི་ཨིནམ་ད་སྡེ་ཚན་གཉིས་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་མཐའ་དཔྱད་འགྲན་བསྡུར་འོང་མི་ནང་ལྷོད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་ཐའི་ལེནཌ་ལུ་གནངས་ཚེ་འགྱོ་ནི་ཨིན་མས། དེ་དང་གཅིག་ཁར་འགྲན་བསྡུར་འདི་ནང་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་ཚུ་གིས་པི་རི་མི་ཡར་གྱི་སྡེ་ཚན་འགྲན་བསྡུར་ནང་གོ་སྐབས་ལེན་ཚུགས་ནི་ཨིནམ་མ་ཚད་ཨེ་ཤི་ཡ་གི་ཕོ་སྐྱེས་འགྲན་བསྡུར་ནང་ཡང་ལྷོད་ནི་གི་གོ་སྐབས་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་པའི་རྩོད་དཔོན་རྡོ་རྗེ་གིས་ཡང་རྩོད་དཔོན་གྱི་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་དང་ཚོགས་པའི་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་སྐྱེལ་གནང་ཡོདཔ་ཨིན། བརྡ་བརྒྱུད་ཚུ་དང་འཁྲིལཝ་ད་ཧེ་མའི་ལོ་ནང་ལུ་གཞུང་གི་ལས་སྡེ་ཚུ་ལས་གནས་ཚུལ་ཐོབ་ནི་དེ་ལཱ་ཁག་དང་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། འབྲུག་པའི་ཆེ་རིམ་གནས་ཚད་ཀྱི་ཀི་རི་ཀེཊ་སྡེ་ཚན་དེ་ཨེ་ཤི་ཡ་གི་ཀི་རི་ཀེཊ་ཚོགས་སྡེ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཐའི་ལེནཌ་ལུ་འགྱོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཡང་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ནངས་པ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་12པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་གོ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དགེ་སློང་ནང་ལུ་འཛུལ་ནི་ཆོས་བཤད་ནི་དང་ཉན་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་གི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་ S24 སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000 རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀོར་པོ་རེཊ་སི་ཊེ་ཊི་ཇིསཊ་གཅིག་དང་ཉེན་སྲུང་འགོ་དཔོན་གཅིག་ཚོང་སྡེ་དྲུང་ཆེན་གཅིག་འགྲུམ་འགྲུལ་ལག་ལེན་པ་གཉིས་མའི་ནིང་མེཊ་གཅིག་དེ་ལས་ཇི་ཟམ་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བསམ་རྩེ་ལུ་ལས་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་དེ་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་དེ་ཡང་ཨ་ལུའི་སྨད་འཚོང་འདོད་པའི་པར་བརྙན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུད་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་དང་སྨན་བྱིན་མི་དང་གཅིག་ཁར་9195234358་དང་དེ་ལས་སྨན་གཡོགམ་དང་གཅིག་ཁར་919934469023་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་མ་ཨ་ལོ་ཨ་ནཱ་ཤ། མ་ངུ་ཟེར་ཤེས་རབ། ཏེན་ཇིལ་ཏོང་། ཏེས་ཏེས་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་དགོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅ་ཅོ་འདི་ཕངས་མི་ཕངས། Save the Children. ལགས་སོ། ད་ད་རིས་ང་བཅས་ར་ལས་རིམ་ནང་ལུ་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཐིམ་ཕུག་ལྕང་ཟམ་ཏོག་ནང་ལུ་སྦེ་ཏེ་ཀུན་ལེགས་དབང་མོ་གིས་སྦེ་ང་བཅས་ར་ཏེ་འབྲུག་ཤེལ་གྱི་ལྡུམ་ར་ཟེར་ཏེ་ང་བཅས་ར་ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་ད་ཧའི་ཌོ་པོ་ནིཀསི་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གིས་ས་ལག་ལེན་མ་འཐབ་པར་འབད་ཞིནམ་ལས་ཏེ་ཆུ་རྐྱངམ་ཅིག་འདི་གཡོག་བཀོལ་ཏེ་གིས་སྦེ་ཏེ་ད་རིས་ཚོད་བསྲེ་ལྡུམ་ར་གི་ལཱ་འདི་ཚུ་ཏེ་འདི་ནང་ལུ་བཙུགས་ཏེ་གིས་སྦེ་ཏེ་དེ་སྦེ་ལཱ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མོ་གིས་འདི་ཚུ་ག་དེ་སྦེ་ཏེ་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་འདི་ཚུ་ཏེ་ལཱ་འབད་ནི་འགོ་བཙུགས་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས། ག་དེ་སྦེ་ད་རིས་ནཱ་གིས་མནོ་བསམ་ཅིག་ག་བཟུམ་བཏང་སྟེ་གིས་སྦེ་ཏེ་ང་བཅས་ར་འབྲུག་ཤེལ་གྱི་ལྡུམ་ར་ཅིག་བཟོ་ནི་ཟེར་ཏེ་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་གསུང་གནང་མས། ལགས་སོ། ཏེ་འགོ་དང་པ་ར་ང་གིས་ནཱ་སླེབས་པའི་ལུ་ད་རིས་ང་ལུ་གོ་སྐབས་ཨ་ནི་བཟུམ་ཅིག་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་གིས་ཨ་ནི་ད་ལྟོ་ཧའི་ཌོ་པོ་ནིཀསི་འབྲུག་ཤེལ་གྱི་ལྡུམ་ར་འདི་འགོ་བཙུགས་དགོ་མི་འདི་ངོ་མ་འདི་ར་ང་གིས་ཨ་ནི་ན་ཧིང་གནམ་ལོ་2021ནང་ཏེ་ང་ར་གི་ཀ་ཛིན་ཕོ་རྒནམ་ཅིག་སྦེ་ལགས། ཏེ་ཁོ་གིས་རོགས་ཧའི་ཌོ་པོ་ནིཀ་གི་སྐོར་ལས་ཨ་ནི་བཟུམ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་བཟུམ་གནམ་མེད་ས་མེད་ཨ་ནི་བཟུམ་རོགས་ཕར་ལས་ཕར་པོ་པུ་ལར་ཐལ་ཏེ་འདུག། སག་སེསི་ཕུལ་ཐལ་ཏེ་འདུག། ཏེ་ང་བཅས་འབྲུག་རྒྱལ་ཁབ་ནང་ཨ་ནི་བཟུམ་ཅིག་འབག་པ་ཅིན་ཁེ་ཕན་འོང་ནི་བཟུམ་སྦེ་འདུག། ད་ཁྱོད་ཀྱིས་ད་ཨི་ལེག་ཊི་ཀལ་དང་པ་ལམ་བིང་གི་ལཱ་འདི་ཁྱོད་ཀྱིས་ཤེས། ཧཱརཌ་ཝེར་ཚོང་ཁང་འདི་ཁྱོད་ལུ་ཡོད། ཚར་གཅིག་འབད་ད་ཟེར་ཨ་ནི་སྦེ་ཁོ་གིས་ཨ་ནི་བཟུམ་ཅིག་ང་ལུ་སླབ་ཐོན་ཡི་ལགས། ཏེ་ད་ཨ་ནི་མཐོངམ་ཅིག་ང་གནམ་མེད་ས་མེད་རྩ་ལང་ཡི་ཟེར་ཞུ་ནི། རོགས་ཕར་གྱི་ཕྱི་རྒྱལ་ཁབ་ནང་ལས་ཕར་ཨ་ནི་བཟུམ་བཙུགས་བཙུགས་ལུས་དོ་མས། ད་ང་བཅས་ནཱ་འབད་བ་ཅིན་ཏེ་ད་མངམ་ད་བརྒྱ་ཆ་80་དང་90་གི་ནང་ན་ལས་ང་བཅས་ཚོད་བསྲེ་ཨ་ནི་བཟུམ་ཅིག་མར་ལས་ང་བཅས་ར་ནང་འདྲེན་འཐབ་པའི་གི་ནང་འདྲེན་འཐབ་སྟེ་ད་ལྟོ་ཚུན་ཚོད་ང་བཅས་ཨ་ནི་སྦེ་བཟའཝ་མས་པ་ཏེ་སྨོ་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ར་ཧའི་ཌོ་པོ་ནིཀ་གི་ཐོག་ཁར་འབག་པ་ཅིན་ཏེ་ཁེ་ཕན་རེ་ཅིག་ཡོད་པ་ཅིན་ཟེར་མནོ་བསམ་བཏང་མས། ཏེ་ཚར་གཅིག་ང་གིས་ རི་སརཆ་ཨ་ཙི་རེ་འབད་ད་ཡི་ལགས། ཏེ་ང་བཅས་ར་གུ་གཱལ་ནང་ལས་ཕར་ཕེསི་བུཀ་ནང་ལས་ཕར་དེ་ལས་ཡུ་ཊུབ་ནང་ལས་ཕར་བལྟ་བ་ཅིན་ཨིན་མས་ལགས། ཁོ་གིས་སླབ་མི་འདི་བདེན་པས་ལགས། རོགས་ཕར་སིང་ག་པོར་ཕི་ལི་པིནས་ཨིས་ར་ཨེལ་ནང་ལས་ཕར་དེ་ལས་ཐའི་ལེནཌ་ཅའི་ན་ནང་ལས་ཕར་རོགས་ག་ར་རོགས་ཧའི་ཌོ་པོ་ནིཀ་གི་ཕར་མིང་གི་ཐོག་ཁར་པོ་པུ་ལར་ཐལ་ཏེ་འདུག། སག་སེས་ཕུལ་ཡང་འདུག། གནམ་མེད་ས་མེད་ཤུགས་བཏོན་མི་ག་འདུག་ལགས། ཏེ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་འབད་བལྟ་བ་ཅིན་ཟེར་ཨ་ནི་སྦེ་མནོ་བསམ་བཏང་། ཏེ་ང་གིས་ARDC་ནང་ལས་ཕར་ང་གིས་ཚར་གཅིག་ཁོང་གི་ཡར་ལས་ཡར་ཨ་ནི་རི་སརཆ་སེན་ཊར་ནང་ལས་ཕར་ཚར་གཅིག་ང་གིས་བཅར་ཡི་ལགས། ཏེ་བཅརཝ་ད་ཁོང་ཡང་འདི་སྒང་ང་བཅས་ཨན་ཌར་རི་སརཆ་ཨིན་ཟེར་རོགས་ཁོང་ཡང་ཨན་ཌར་རི་སརཆ་ཨིན་ཟེར་གསུངས་ཏེ་ལགས། འདི་སྒང་ཏེ་ད་ཁོང་གིས་ཡང་རོགས་ཨན་ཌར་རི་སརཆ་ཨིན་ཞིནམ་ལས་ད་ང་ག་ཅི་ཞུ་མ་ཤེས། ད་ཁོང་ར་ཁོང་ར་ཧོང་གནང་བཅུག། ད་ང་ར་ང་ར་གིས་ད་གནམ་མེད་ས་མེད་ས་ལངས་ཏེ་ཏེ་སྒུག་མ་ཚུགས་ཟེར་ཞུ་ནི། ཏེ་ང་ར་གིས་སྦེ་ཚར་གཅིག་ཆུང་ཀུ་ཅིག་ཊ་རའི་ཡལ་གྱི་ཐོག་ཁར་འབད་བལྟ་དགོ་པས་ཟེར་མནོ་བསམ་བཏང་ད་རོགས་མ་པ་པི་ལེན་འདི་ཚུ་ལེགས་ཤོམ་སྦེ་གོ་ཅི་ཨིན་ཟེར་ཞུ་ནི་ལགས། ད་འདི་འགོ་བཙུགས་པའི་གི་ནམ་དུས་ལུ་ད་ཁྱོད་ར་གིས་མ་པ་ཞིབ་འཚོལ་འདི་འབད་ནི་སྨོ་ཤིག་ལགས། ཨིན་རུང་ར་རང་ལུ་ཡང་ཡོན་ཏན་ཅིག་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ཁྱོད་ཀྱིས་སྦྱོང་བརྡར་ཅིག་འབད་ཡི་ག་ག་དེ་སྦེ་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ། ཏེ་མ་པ་ང་གིས་གནམ་མེད་ས་མེད་ས་ལངས་སྦེ་ཏེ་ང་གིས་ཚར་གཅིག་ཁྱིམ་ནང་ཡང་ཆུང་ཀུ་ཅིག་བཟོ་སྦེ་བལྟ་ཡི་ལགས། ཆུ་གི་ཆུ་རྐྱངམ་ཅིག་གི་ཐོག་ཁར་སྦེ་བལྟ་ཡི་ལགས། ཏེ་ང་གིས་པི་ལེནཊ་འདི་ཚུ་ལེགས་ཤོམ་སྦེ་གོ་རོ་བྱིན་མ་ཚུགས་ལགས། ཧ་ལམ་ཅིག་ལས་ཤི་འོང་མས་ལགས། ཁོ་ཨ་ནི་ནིའུ་ཊི་རི་ཨེནཊསི་འདི་ཚུ་མ་ལང་མས། ཏེ་ད་ཨ་ནི་སྦེ་མི་བཏུབ་པས། ད་ང་གིས་པི་ལེནཊ་ད་ཨ་ནི་སྦེ་འབད་བ་ཅིན་ཏེ་ང་གིས་སག་སེསི་ཅིག་མི་འགྱོ་ནི་མས་ཟེར། ཏེ་ང་གིས་ཕེསི་བུཀ་ནང་ལས་ཕར་སརཆ་འབདཝ་ད་རོགས་ཨིན་ཌི་ཡ་ནང་བི་ཀཱསི་ཟེར་ར་རོགས་ཁོ་ཡང་མར་ཧའི་ཌོ་པོ་ནིཀ་གི་ཕཱརམ་བཙུགས་ཏེ་ར་འདུག། ཏེ་ཁོ་གིས་རོགས་ཨ་ནི་བཟུམ་སྦྱོང་བརྡར་ཨོན་ལའིན་ནང་འབད་རུང་ཨོཕ་ལའིན་ནང་འབད་བྱིན་མི་གི་ཨ་ནི་འདུག་ལགས། ཁོ་གིས་ཕར་མར་ཨིནསི་ཊི་ཊིའུཊ་སྦེ་ར་བྱིན་ཏེ་འདུག། ཏེ་ཁོ་དང་གཅིག་ཁར་མཇལ་སྦེ་ཏེ་ཁོ་དང་གཅིག་ཁར་སྦེ་ང་བཅས་ར་གི་ཨོན་ལའིན་ད་ལྟོ་འབད་བ་ཅིན་ཨོན་ལའིན་ང་བཅས་ཨ་ནི་ཝཊསི་ཨེཔ་གི་པི་ལེཊ་ཕོམ་གྱི་ཐོག་ཁར་སྦེ་ང་གིས་ཁོ་ནང་ལས་ལོ་གཅིག་གི་དེ་ནང་ང་གིས་སྦྱོང་བརྡར་ལེན་ཟེར་ཞུ་ནི་ལགས། མར་ལས་སེཊ་ཨཔ་ལས་འགོ་བཙུགས་ཏེ་ག་དེ་སྦེ་བཟོ་ན་པི་ལེནཊ་འདི་ཚུ་ག་དེ་སྦེ་བཟོ་ན་ཧར་ཝེསཊ་ག་དེ་སྦེ་ན་ག་དེ་སྦེ་འཛིན་སྐྱོང་འཐབ་ན་ཁོ་ནང་ལས་ལྷབ་ཅི་ཟེར་ཞུ་ནི་ལགས། ད་ཅི་ངོ་མ་ར་ནཱ་ལུ་ཏེ་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ཏེ་ནཱ་གིས་ཏེ་དེ་སྦེ་འབད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་རིས་གཙོ་བོ་ངོ་མ་ཅིག་ག་ཅི་དགོ་པས་ལགས། ཁོ་ལུ་ད་ང་བཅས་ར་ས་ཁར་བཙུགས་པ་ཅིན་ཚོད་བསྲེ་ལྡུམ་ར་འདི་ཚུ་ག་ཅི་ར་བཙུགས་ཏེ་འབད་ཟེར་རུང་ད་གཟོད་བཅུད་འདི་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ས་ཁར་བཙུགས་སྦེ་འབདཝ་ད་ལུ་ས་གི་རང་བཞིན་གྱི་བཅུད་འདི་ཚུ་བྱིན་མི་མས། ད་རིས་ནཱ་ཏེ་ཆུ་གི་ལུ་བརྟེན་ཏེ་གིས་སྦེ་རྐྱངམ་ཅིག་ཏེ་དེ་འབདཝ་ད་ལུ་ཆུ་ལུ་ཡང་ང་བཅས་ཀྱིས་བཅུད་དགོ་ནི་བཟུམ་ཅིག་མཐོངམ་ཨིན་མས། ཏེ་འདི་ཚུ་ག་ཅི་ག་ཅི་འདྲཝ་ར་ལེན་དོ་ལགས། བཅུད་ཀྱི་ཐད་ཁར་འབད་བ་ཅིན་ག་དེ་སྦེ་འདུག་ལགས། ད་ང་བཅས་ཀྱིས་ད་ནཱ་གིས་གསུངས་དོ་བཟུམ་ཆུ་གི་ཐོག་ཁར་རྐྱངམ་ཅིག་འབད་ནི་འདི་ང་བཅས་ར་གི་ད་སིཌ་ལིངསི་གི་དོན་ལས་འབད་བ་ཅིན་ང་བཅས་ཀྱིས་ད་ལྟོ་ས་ཡང་ལག་ལེན་འཐབ་ནི་མེད། ང་བཅས་ཀྱིས་ས་གི་ཚབ་མ་སྦེ་རོགས་ཀོ་ཀོ་པེཌ་ལའིཊ་ལོ་ཨོའི་སི་ཀིའུབ་ལོ་དེ་ལས་ང་བཅས་ཀོ་ཀོ་པིཊ་དང་ཀམ་པོསཊ་འདི་ཚུ་ང་བཅས་བར་མི་ཀམ་པོསཊ་འདི་ཚུ་ཨ་ནི་ལག་ལེན་འཐབ་དོ་ཟེར་ཞུ་ནི་ལགས། སིཌ་ལིངསི་གི་དོན་ལས། ཏེ་ད་སིཌ་ལིངསི་ནང་ལས་ཚུན་ཚོད་འབད་བ་ཅིན་གནམ་མེད་ས་མེད་ནིའུ་ཊི་རི་ཨེནཊསི་བླུག་དགོ་པས་མིན་འདུག་པ་ལགས། ཁོ་ག་ཅི་སྨོ་ཟེར་ཁོ་ར་གི་སོན་གྱི་ནང་ན་ར་སྡོད་པས་ཟེར་ཨ་ནི་སྦེ་ཁོང་གིས་ཨ་ནི་སྦེ་གསུང་ནི་འདུག། ཏེ་ད་ང་བཅས་ར་གིས་ཚར་གཅིག་ཁོ་ཨ་ཙི་ཅིག་ཨིན་ཅི་3-4་དེ་ཅིག་འགྱོ་ཞིནམ་ལས་ང་བཅས་ཊཱནསི་པི་ལེནཊ་འབད་ནི་ཨིན་པ་ལགས་སྨོ་ལགས། སིསི་ཊེམ་ནང་ཊཱནསི་པི་ལེནཊ་འབད་ད་སྦེ་ཏེ་ང་བཅས་ནིའུ་ཊི་རི་ཨེནཊསི་བླུག་དགོ་པས་ལགས། ཏེ་ཨ་ནཱ་ནིའུ་ཊི་རི་ཨེནཊསི་བླུགཔ་ད་ང་བཅས་ཀྱིས་ཏེ་ཁོ་གི་དོན་ལས་ང་བཅས་ཀྱིས་ལ་ལུ་གིས་ཏེ་ཐུགས་བསམ་བཞེས་མི་ཡུ་རི་ཡ་ཡུསི་འབད་དོ། ང་བཅས་ཡུ་རི་ཡ་འདི་མ་པ་ལས་ཡུསི་འབད་ནི་མེད་ལགས། ཨ་ནི་འདི་ཨ་ཙི་ང་བཅས་ར་གི་གཟུགས་ལུ་གནོདཔ་མས་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་NPK་དང་མའི་ཀྲོ་ནིའུ་ཊི་རི་ཨེནཊ་འདི་ཚུ་ཡུསི་འབད་ནི་ལགས། ཏེ་NPK་འདི་འབད་བ་ཅིན་ང་བཅས་པི་ལེནཊ་གི་གོ་རོཐ་གི་དོན་ལས་ཨིན་མས། ཏེ་མའི་ཀྲོ་ནིའུ་ཊི་རི་ཨེནཊ་ཡང་མ་གཏོགས་པ་པི་ལེནཊ་ལུ་ཡང་དགོ་པས། དགོ་ནི་མ་པ་ང་བཅས་ར་གཟུགས་ཀྱི་དོན་ལས་གནམ་མེད་ས་མེད་བཅུད་གཟུགས་ཀྱི་རང་གི་མི་ལུ་དགོ་པའི་གི་ཨ་ནི་གཟུགས་ཀྱི་ཨ་ནི་བཅུད་འདི་ཚུ་ག་ར་ཨ་ནཱ་འདུག་པ་ལགས། མའི་ཀྲོ་ནིའུ་ཊི་རི་ཨེནཊ་ནང་། ཨ་ནི་ལགས་ནཱ་གིས་ད་NPK་ཟེརཝ་ད་ལུ་ཅིག་ངོ་མ་ང་བཅས་ཀྱིས་ཧ་གོཝ་འདི་ད་ད་ཅི་ཞུ་དོ་བཟུམ་ཨིན་མས། ང་བཅས་ར་ས་ལུ་བཙུགས་པ་ཅིན་བཅུད་འདི་རང་བཞིན་གྱིས་སྦེ་ས་གིས་སྦེ་བྱིན་མི་མས་ལགས། ད་རིས་ཆུ་ནང་བཙུགས་པའི་སྒང་ལས་ད་འདི་ནང་ལུ་བཅུད་རྫས་སྦྱོར་ང་བཅས་ཀྱིས་བླུག་དགོ་པས་ལགས། འདི་ནང་ལུ་ད་ང་བཅས་ར་གིས་རྡོག་མ་བཏང་ནི་གི་དོན་ལས་འདི་ཚུ་ག་ར་ཚང་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་མོ་གིས་སླབ་མི་NPK་འདི་ཏེ་ང་བཅས་ར་ད་འདི་ཚུ་གི་སྐོར་ལས་སླབ་ཨིན་མས། དེ་འབདཝ་ད་ལུ་ད་NPK་ཟེརཝ་ད་ལུ་ད་ནཱ་གིས་ད་རུང་ཅིག་མའི་ཀྲོ་ནིའུ་ཊི་རི་ཨེནཊསི་སླབ་ད་ལུ་འདི་ཚུ་རྫས་སྦྱོར་ག་ཅི་ག་ཅི་འདྲཝ་ར་ཚངམ་ཨིན་ན་ཨ་ནི་ཅིག་སླབ་གནང་མས། ད་NPK་འདི་ད་མ་པ་མཁྱེན་འདི་ད་མཁྱེན་དོ་ག་ར་གིས་སྨོ། NPK་འདི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་ཟེར་སླབ་མས་པ་ལགས། ད་མའི་ཀྲོ་ནིའུ་ཊི་རི་ཨེནཊ་ནང་འབད་བ་ཅིན་ང་བཅས་ད་ལྟོ་ང་བཅས་ར་གཟུགས་ལུ་དགོ་མི་གི་བཅུད་ད་ཨའི་རོན་ལོ། དེ་ལས་ཀེལ་ཤི་ཡམ། དེ་ལས་བོ་རོན། སལ་ཕར། དེ་ལས་མེང་ག་ནིསི་འདི་ཚུ་ག་ར་ཨ་ནཱ་ཚང་སྦེ་ཡོད་ཟེར་ཞུ་ནི་ལགས། ད་ཅི་ད་རིས་ནཱ་གི་ཁ་ཐུག་ལས་ད་འདི་ཚུ་ཅ་ཆས་ཀྱི་རིགས་ལས་བལྟ་བ་ཅིན་ག་དེ་སྦེ་འདི་ཚུ་ག་དེ་སྦེ་ནང་འདྲེན་འབད་ལགས། ཡང་ཅིན་ནཱ་ར་བཟོ་དོ་ག་ཏེ་འདི་ཚུ་ག་དེ་སྦེ་ཅིག་འབད་ལགས། ཏེ་མ་པ་ང་བཅས་ར་གི་མར་ལས་རེ་ཌི་མེཌ་སིསི་ཊེམ་འདི་ཚུ་ང་བཅས་མར་ལས་ཉོ་བ་ཅིན་གནམ་མེད་ས་མེད་གོང་མཐོ་དྲགས་འདུག་པ་ལགས། ཏེ་ང་ར་གི་ཅ་ལ་ནཱ་ལས་ང་བཅས་ར་གི་ནཱ་ལས་ཐོབ་མི་འདི་ཚུ་གི་པའིཔསི་དང་ཏེ་ང་བཅས་ར་ནཱ་ལས་ཐོབ་མི་ཅ་ལ་འདི་ཚུ་གི་འབད་བ་ཅིན་གོང་ཧ་ལམ་མར་ད་ཕབ་སོང་པས་ལགས། ཏེ་ཨ་ནི་འབདཝ་ད་ང་གིས་ད་ལྟོ་ཟེར་ཟེར་སྦེ་ཏེ་ད་མ་པ་བརྒྱ་ཆ་100ལས་འབད་བ་ཅིན་བརྒྱ་ཆ་10དེ་ཅིག་འདི་ང་གིས་ནཱ་ལས་ར་བཏོན། ང་བཅས་ར་ནཱ་ལས་ཐོན་མི་འདི་ཚུ་གིས་བཟོ། ཏེ་བརྒྱ་ཆ་90དེ་ཅིག་འདི་མར་ལས་ར་ནང་འདྲེན་འབད་དོ་ཟེར་ཞུ་ནི་ལགས། དེ་ལས་ད་མ་པ་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་འདི་མར་ལས་ང་བཅས་ར་གིས་ཧ་ལམ་གནམ་མེད་ས་མེད་ནང་འདྲེན་འཐབ་མ་དགོ་པར་ང་བཅས་ར་གིས་ནཱ་འབྲུག་རྒྱལ་ཁབ་ནང་ར་བཟོ་ཚུགས་ནི་མས་ལགས། ད་ཨ་ནི་ང་ར་གི་ཤུལ་ལས་ཚར་གཅིག་ད་སྟབས་བདེ་རེ་ཐོན་ཏི་རུ་གི་རེ་སྟབས་བདེ་རེ་ཐོན་འབད་བ་ཅིན་ཨ་བཟུམ་ང་བཅས་ར་གིས་ནཱ་ལས་ར་བཟོ་ནི་གི་ཅིག་ཨ་ནི་སྦེ་ཡོད་པས་ལགས། ལགས་སོ། ད་ད་ལྟོ་ང་བཅས་ར་ནཱ་འབྲུག་ཤེལ་གྱི་ལྡུམ་ར་ནང་ལུ་འོང་སྦེ་བལྟཝ་ད་ལུ་ང་བཅས་ར་གི་གྱོན་འདི་ཚུ་ཡང་གནམ་མེད་ས་མེད་ཏེ་ལེགས་ཤོམ་སྦེ་ཏེ་བཀལ་ནུག་ཟེར་ཞུ་ནི་ལགས། འདི་ཚུ་ག་དེ་སྦེ་བཙུགས་ནུག་ག་ང་བཅས་ཀྱིས་ཚར་གཅིག་འགྲེམས་སྟོན་ཅིག་འབད་བ་ཅིན་གྱི་ལགས། ད་རིས་ད་ང་བཅས་ར་གྱོན་འདི་ད་ཨ་ནི་ད་ང་བཅས་ར་ཆུའི་དུང་ཆུང་གུ་ལས་མར་ཏེ་ཆུ་འདི་ཚུ་ཕར་ཚུར་ཏེ་རྒྱུག་སྦེ་འབདཝ་ད་ལུ་ད་ཆུ་ནང་ལུ་ང་བཅས་ར་ཏེ་རྫས་སྦྱོར་འདི་ཚུ་ཏེ་ག་ར་བླུགས་ཏེ་གི་སྦེ་ཏེ་ཆུ་འདི་ཚུ་ཆུའི་དུང་ཆུང་ནང་ལས་ཕར་ཚུར་ཏེ་འགྱོ་སྦེ་འབདཝ་ད་ལུ་ད་ང་བཅས་ར་ཏེ་གྱོན་གྱི་ར་ཏོ་འདི་ཏེ་ཨ་ནཱ་འདུག་ཟེར་ཞུ་ནི་ལགས། ཏེ་གྱོན་གྱི་ར་ཏོ་འདི་ཨ་ནཱ་ཏེ་ཡོད་སྦེ་འབདཝ་ད་ལུ་ཏེ་རྩ་གུ་ལས་ཕར་ང་བཅས་ར་གི་ཆུ་འདི་ཚུ་གི་རྫས་སྦྱོར་འདི་ཚུ་ག་ར་འདི་ནང་ལུ་བྱིན་སྦེ་འབད་བའི་སྒང་ལས་ཏེ་ཡ་ང་བཅས་ར་གི་གྱོན་གྱི་རྡོག་མ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ཏེ་བཏགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ར་གི་ཤེལ་གྱི་ལྡུམ་ར་འདི་གུ་ཏེ་ལཱ་འབད་དེ་གི་སྦེ་འབད་བ་ཅིན་འདི་ཚུ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། ཏེ་ལེགས་ཤོམ་སྦེ་ར་བཀལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་འགོ་བཙུགསཔ་ཅིག་ར་ཁྱེད་ཀྱིས་ད་འབྲུག་ཤེལ་གྱི་ལྡུམ་ར་འདི་འགོ་བཙུགསཔ་ཅིག་ར་ག་ཅི་ག་ཅི་འདྲཝ་ར་བཙུགས་སྦེ་དེ་ལས་ཞིབ་འཚོལ་དང་འདྲཝ་སྦེ་ད་ལྟོ་འདི་མ་པ་ཏེ་ལྟ་བའི་སྒང་ར་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ག་ཅི་ག་ཅི་འདྲཝ་ར་བཙུགས་ཡི་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ། ད་ལྟོ་ཚུན་ཚོད་འདི་ང་གིས་འདི་ལེ་ཊུས་དེ་ལས་སི་ཊོ་བེ་རིས་འདི་ཚུ་བཙུགས་ཡི། དེ་ལས་ང་གིས་ཨེ་མ་ཊོ་མེ་ཊོ་དེ་ལས་ང་བཅས་ར་གི་སྲནམ་ལྕུམ་དེ་ལས་སོ་ཡ་བིནས་དེ་ལས་ང་བཅས་ར་གི་རྡོ་ལུམ་འདི་ད་ལྟོ་མེ་ཏོག་བཏབ་པའི་སྒང་ཨིན་ལགས། དེ་ལས་ང་བཅས་ར་གི་གར་ལིཀ་ཏེ་ཨ་ནི་འདི་ཚུ་ག་ར་དེ་ལས་ང་བཅས་ར་གི་ཨ་ནི་གྱོན་འདི་ཚུ་དེ་ལས་བི་ཊར་གོརཌ་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། མ་པ་ད་མ་པ་ཁོ་ཨ་ནི་ཧའི་ཌོ་པོ་ནིཀ་འདི་ང་བཅས་ར་གི་རིན་ཧའུསི་ནང་ན་སྦེ་བཙུགས་ཊེམ་པ་རེ་ཅར་འདི་ཀོན་ཊོལ་འབད་སྦེ་བཙུགས་ནི་གི་ཨིན་མས་པ་ལགས། ཏེ་ད་ང་ལུ་ཨ་ཙི་ཅིག་མ་དངུལ་མེད། ཏེ་ཨ་ཙི་ཅིག་ཏི་རུ་གི་དཀའ་ངལ་ལས་ཞིནམ་ལས་ཏེ་ད་ལྟོ་ང་ར་གི་ཧཱརཌ་ཝེར་ནང་ཐོབ་མི་ཅ་ལ་འདི་ཚུ་པ་ལཱསི་ཊིཀ་གི་རག་རོག་ཅིག་བཀབ། དེ་ལས་ང་བཅས་ར་ཨེག་རོ་ནེཊ་གི་རག་རོག་ཅིག་བཀབ་སྟེ་འབད་རུང་རུང་མ་པ་སོ་སོ་གི་རོགས་ལེགས་ཤོམ་སྦེ་པ་ལཱནཊ་གི་འདི་གོ་རོཐ་འདི་ ག་ར་ཨིན་འོང་ལགས། ད་ལེགས་ཤོམ་སྦེ་ར་སྐྱེ་བཏུབ་པས་ག་ལགས། འདི་ཚུ་ཨ་ནི་སྦེ་བལྟཝ་ད་ལུ་ག་དེ་སྦེ་རྡོག་མ་བཏང་མི་འདི་ཚུ་ཨ་ཙི་ཅིག་དུས་ཚོད་ཀྱི་ཁྱད་པར་དང་ཨ་ནི་ཚུ་འདུག་ག། ཡང་ཅིན་ད་ང་བཅས་ར་གི་ག་དེ་སྦེ་འདུག་ལགས་འདི་ཚུ་གི། ད་མ་པ་ང་བཅས་ར་གི་རོགས་མར་ལས་མར་འབད་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་རོགས་མར་ལས་མར་འབད་བ་ཅིན་ཊེམ་པ་རེ་ཅར་ག་ར་ཀོན་ཊོལ་འབད་རོགས་གི་རིན་ཧའུསི་ནང་ཨིན་ཌོར་ནང་འབད་དེ་མས་པ་ལགས། ཏེ་ད་ལྟོ་ཨ་ནི་འདི་ང་ལུ་མེད་པས། འདི་ང་ལུ་གདོང་ལེན་འདི་ཨ་ནི་ཨ་ཙི་ཅིག་འགྱོཝ་མས་ཟེར་ཞུ་ནི་ཨིན་ལགས། ད་པ་ལཱནཊ་འབད་རུང་ཨ་ཙི་ཕེ་རེཤ་སྦེ་མི་མཐོང་མས་པ་ལགས། ང་བཅས་ར་གི་ཨོ་པཱན་ཨེར་ནང་འབད་ཞིནམ་ལས་ཁོ་ཨ་ནི་འབད་ནི་གི་ཏེ་ད་ང་གིས་ཨ་ནི་བཟུམ་ཅིག་འབད་རུང་ང་ར་གི་ཡོད་མི་ཅིག་གི་ཅ་ལ་ཡོད་མི་ཅིག་ང་བཅས་ར་གི་ཨ་ནི་པ་ལཱསི་ཊིཀ་ཐོབ་མི་ཅིག་གི་པ་ལཱསི་ཊིཀ་གི་རེ་ཨེག་རོ་ནེཊ་གི་རེ་ཨ་ནི་འབད་རུང་མ་པ་གོ་རོཐ་འདི་གནམ་མེད་ས་མེད་ཕཱསི་ཊར་འདུག་ལགས། གོ་རོཐ་འདི་ ག་དེ་སྦེ་འདུག་ལགས། འོ་ཨ་ནི་གི་ཅིག་ཞུ་དགོ་པས། ཁྱད་པར་ཅིག་ང་བཅས་ར་ས་གུ་བཙུགས་མི་གི་སྐྱེ་མི་དང་དེ་ལས་ད་རིས་ཁྱེད་ནཱ་ད་ང་བཅས་ར་ཤེལ་གྱི་ལྡུམ་ར་ནང་ལུ་ད་ཆུ་ལུ་ཏེ་དེ་སྦེ་བཙུགས་ཏེ་གི་སྦེ་བཙུགས་མི་འདི་གི་ཁྱད་པར་ག་དེ་སྦེ་འདུག་ལགས། འདི་གིས་སྔོན་མ་འགྱོ་སུ་ཅིག་སྦེ་རྡོག་མ་བཏབ་ཨིན་ན་ག་དེ་སྦེ་འདུག་ལགས། ཏེ་ད་ང་ར་གི་ཉམས་མྱོང་དང་འཁྲིལ་ཏེ་ང་གིས་ཨ་ནི་སྦེ་ཞུ་བ་ཅིན་ད་ང་གིས་སྲནམ་ལྕུམ་ནང་ནཱ་ཏེ་ར་མཐོང་ཡི་ལགས། ཏེ་སྲནམ་ལྕུམ་འབད་བ་ཅིན་ད་ཧ་ལམ་ཁོ་རྡོག་མ་བཏབ་སྦེ་ང་བཅས་ཀྱིས་ལྟོ་རེ་མི་ནང་ང་བཅས་ས་ནང་བཙུགས་པ་ཅིན་ད་ཧ་ལམ་ཟླཝ་བཞི་དེ་ཅིག་འགོརཝ་མས་ལགས། ཨ་ནི་འདི་ང་ར་གིས་མཐོང་ཡི་ལགས། ཏེ་ད་ང་བཅས་ར་གི་ནཱ་ཧའི་ཌོ་པོ་ནིཀ་གི་ཐོག་ཁར་འབད་བ་ཅིན་སོན་ལས་བཙུགས་འབདཝ་ད་ང་བཅས་ར་གིས་རྡོག་མ་ལྟོ་མ་ཟ་སོན་སོན་འབད་བ་ཅིན་ང་བཅས་ཟླཝ་གཉིས་ར་མི་དགོ་པས་ཟེར་ཞུ་ནི་ལགས། ལྟོ་ཟ་ནི་གི་དོན་ལས་ལགས། ད་ཅི་ཁྱད་པར་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་གི་ས་གུ་བཙུགས་མི་གི་ད་ཚོད་བསྲེ་གི་རིགས་ཅིག་འབད་རུང་ད་ཡང་ཅིན་ཏེ་ང་བཅས་ར་ད་རིས་ད་ཤེལ་གྱི་ལྡུམ་ར་འདི་ལག་ལེན་འཐབ་སྟེ་གི་སྦེ་སྡོད་མི་འབད་མི་འདི་གི་ཁྱད་པར་གྱི་ཐད་ཁར་ལུ་འབད་བ་ཅིན་ག་དེ་སྦེ་ཅིག་ཚོརཝ་མས་ལགས། ཏེ་མ་དངུལ་ཟད་འགྲོ་བཏང་ནི་གི་ཁྱད་པར་དང་དེ་ལས་ལོག་འབབ་ཁུངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་འོང་ནི་བཟུམ་ཅིག་མཐོངམ་མས་ལགས། ནཱ་གིས་ལེགས་ཤོམ་སྦེ་ར་རྩིས་རྐྱབ་བལྟ་ཡི་ག་ལགས། འདི་ཚུ་ག་དེ་སྦེ་འདུག། ཏེ་ང་གིས་རྩིས་ཨ་ནི་སྦེ་ང་བཅས་ར་གི་ས་གི་ཐོག་ཁར་བཙུགས་མི་དང་ད་ལྟོ་ང་བཅས་ར་གི་འབྲུག་ཤེལ་གྱི་ལྡུམ་ར་གི་ཐོག་ཁར་འབད་བའི་གི་ཁྱད་པར་འདི་གནམ་མེད་ས་མེད་ཁྱད་པར་ཤར་འོང་མས་ཟེར་ཞུ་ནི་ལགས། ད་ང་བཅས་ཀྱི་ས་གི་ཐོག་ཁར་འདི་ཚར་གཅིག་གུ་ཏི་རུ་བཏང་དགོཔ་མིན་འདུག་པ་ལགས། ས་གི་ཐོག་ཁར་འདི་ང་བཅས་ར་གིས་ལཱ་འབད་འབད་འབད་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་ཏི་རུ་མངམ་སྦེ་འགྱོཝ་མས་པ་ལགས། ང་བཅས་ཀྱིས་རྩིས་མི་བཞག་པས་པ་ལགས། ང་བཅས་ར་གིས་ད་དཔེ་སྦེ་ཞུ་བ་ཅིན་ད་ཧེ་མ་ར་ང་བཅས་ཀྱིས་ཞིང་རྨོ་ད་གླང་དགོ་པས། འཕྲུལ་གླང་འདི་ཚུ་དགོ་པས། ང་བཅས་མི་འདི་ཚུ་དགོ་པས་པ་ལགས། ཏེ་ཨ་ནཱ་ལུ་ཏི་རུ་ཧ་ལམ་བཏང་དགོ་པས་སྨོ་ལགས། དེ་ལས་ང་བཅས་ར་གི་སོན་འདི་ཚུ་འདི་ང་བཅས་ར་གིས་བཏབ་དགོ་པས། དེ་ལས་ང་བཅས་ར་གིས་ཨ་ནཱ་ལས་ད་ཤུལ་ལས་ཨ་ཙི་སྦོམ་འགྱོཝ་ད་ང་བཅས་ར་གིས་ལུད་འདི་ཚུ་བླུག་དགོ་པས། དེ་ལས་ང་བཅས་ཡུརམ་འདི་ཚུ་ཁྲེ་ཁྲེ་ར་རྐྱབ་དགོ་པས་འབདཝ་ད་དེ་ལས་ལེན་མི་འདི་ཚུ་ཚུད་པས། ད་ཏི་རུ་ཧ་ལམ་འགྱོཝ་མས་པ་ལགས། ང་བཅས་སོ་སོ་འབག་ན་ཏི་རུ་ཧ་ལམ་འགྱོཝ་མས། ཏེ་ད་ང་བཅས་ར་གི་འབྲུག་ཤེལ་གྱི་ལྡུམ་ར་ནང་འབད་བ་ཅིན་ཏེ་ང་བཅས་ར་གིས་མི་གནམ་མེད་ས་མེད་མི་དགོ་ལགས། ད་ཁོ་ཨིན་ན་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཀྱི་ས་གི་ཐོག་ཁར་མེན་ཞིན་ན་ང་བཅས་ཀྱི་ཐོག་ཁར་འབད་ཞིནམ་ལས་ ཏེ་ང་བཅས་ར་གིས་ཨ་ནི་ཊཱནསི་པ་ལཱནཊ་འབདཝ་ད་མི་ཡང་གནམ་མེད་ས་མེད་མང་པོ་འབད་འབད་ཕཱསཊར་གོ་རོཐ་འབད་འབད་ཏེ་ཁོ་གི་ནང་འདི་ང་བཅས་ར་གིས་ཨ་ནི་སོ་སོ་ང་བཅས་ཀྱི་ས་ནང་འབད་བ་ཅིན་ང་བཅས་ཨ་ནི་ཝིཌ་འདི་ཚུ་ཧ་ལམ་སྐྱེ་ནི་འདུག་མེན་ན། ཏེ་ཨ་ནཱ་འབད་བ་ཅིན་ང་བཅས་ཀྱིས་ཝི་ཌིང་ཡང་འབད་མ་དགོ་པས། ཁོ་འདི་ལཱ་གནམ་མེད་ས་མེད་འཇམ་ར་འཇམ་པས་ཟེར་ཞུ་ནི་ལགས། ད་ད་རིས་ཁྱོད་ཀྱིས་ཏེ་ཨ་ནི་བཟུམ་མའི་གི་ད་འབྲུག་ཤེལ་གྱི་ལྡུམ་ར་ཆུང་ཀུ་ཅིག་བཟོ་སྟེ་གི་སྦེ་ཨིན་མས། ད་ནཱ་ལས་ཕར་འཆར་གཞི་འབད་རུང་ཁྱོད་ར་གི་ལམ་ལུགས་རེ་ག་དེ་སྦེ་བརྩམ་དོ་ག་ལགས། ད་ཨ་ཙི་ཅིག་རྒྱ་སྐྱེད་བཏང་སྟེ་གི་སྦེ་ད་ཨ་ཙི་སྦོམ་སུ་ཅིག་སྦེ་འབད་བ་ཅིན་དྲག་ནི་མས་ཟེར་མནོ་བསམ་ཅིག་བཏང་སྦེ་འཆར་གཞི་རེ་བརྩམ་དོ་ག་ག་དེ་སྦེ་ཡོད། ད་ང་གིས་འབད་བ་ཅིན་ད་མ་པ་ང་བཅས་ར་གིས་ད་ལྟོ་ང་ཨ་ནེ་སྦེ་འབདཝ་ད་ད་མ་པ་གནམ་མེད་ས་མེད་ལེགས་ཤོམ་སྦེ་གོ་རོཐ་འདི་འགྱོ་ཡི་འགྱོ་ནི་འདི། ཏེ་ད་ཨ་ནཱ་ལས་ཡར་ད་འབད་རུང་ཕྱི་རྒྱལ་ཁབ་ཀྱི་བཟུམ་སྦེ་ང་བཅས་ཊེཀ་ནི་ཀལ་གྱི་བེསི་ནང་ར་འགྱོ་དགོ་པས་སྨོ་ལགས། ད་ཨ་ནི་འབདཝ་ད་ང་གིས་ད་ཕྱི་རྒྱལ་ཁབ་ཀྱི་བཟུམ་སྦེ་ང་བཅས་ཨིན་ཌོར་ནང་སྦེ་གི་རིན་ཧའུསི་བཟོ། ཏེ་ཨ་ནཱ་ལུ་ང་བཅས་ར་གིས་ཨོ་ཊོ་མེ་ཤཱན་ཅིག་བཟོ་སྦེ་སྨོ་ལགས། ཧི་ཊིང་དང་ཀུ་ལིང་སིསི་ཊེམ་ཅིག་བཟོ་སྦེ་འབད་ང་བཅས་ར་གིས་ཨོཕ་སི་ཛན་ནང་སྦེ་གོ་རོ་འབད་ནི་དང་དེ་ལས་ང་གིས་ཧའི་ཌོ་པོ་ནིཀ་གི་ཨ་ནི་འབྲུག་ཤེལ་གྱི་ལྡུམ་ར་འདི་ཨ་ཙི་ཅིག་རྒྱ་སྐྱེད་སྦེ་སྦོམ་སྦེ་བཟོ། ཏེ་ང་ར་གིས་ཨ་ནི་བཟུམ་འབད་ནི་གི་འཆར་གཞི་ཅིག་ཡོད་པས། དེ་ལས་ཅིག་ས་ང་གིས་ད་ང་བཅས་ཀྱི་ནཱ་རོགས་འཛམ་གླིང་ཐེམ་ཐེ་ཁ་འདི་རོགས་གཞན་ཁ་ལས་ཕར་འདི་རོགས་གནམ་མེད་ས་མེད་པོ་པུ་ལར་ཐལ་ཏེ་འདུག། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་གསརཔ་ཨིན་མས་པ་ལགས། ཏེ་མི་འདི་ཚུ་གིས་ཨ་ཙི་ཧ་གོ་བར་ལཱ་ཁག་རྐྱབ་མས་ལགས། ཏེ་ཨ་ནི་འབདཝ་ད་ཏེ་ང་གིས་ད་རུང་ཨིན་ཊ་རེསཊ་ཡོད་མི་ང་བཅས་ར་གི་ཡུཐ་འབད་རུང་འདྲ་ཏེ་ང་བཅས་ར་གི་ཨེ་ཇུ་ཀེ་ཊེཌ་ཕར་མར་འབད་རུང་འདྲ་ག་འབད་རུང་བྱོན་རུང་ཏེ་ང་གིས་ཨ་ནི་བཟུམ་ཊེ་ནིང་བྱིན་ནི་གི་ས་ཅིག་ཊེ་ནིང་གི་སེན་ཊར་ཆུང་ཀུ་ཅིག་འགོ་བཙུགས་ནི་གི་ཨ་ནི་ཅིག་ཡང་ཡོད་པས། དེ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་90་ནང་གི་ཨ་ནི་འབྲུག་ཤེལ་གྱི་ལྡུམ་ར་གི་ཅ་ལ་འདི་ཚུ་90་དེ་ཅིག་ར་ང་བཅས་ཅ་ལ་འདི་ཚུ་མར་ལས་ནང་འདྲེན་འཐབ་དགོ་པས་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ནཱ་ལ་ལུ་ཅ་ལ་འདི་ཚུ་ང་བཅས་ར་ནཱ་བཟོ་ཚུགས་པའི་གི་འོས་འབབ་འདུག་ལགས། ཏེ་ཨ་བཟུམ་བཟོ་ནི་གི་ཡང་ང་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཁྱོད་ར་གིས་ད་ཨ་ནི་བཟུམ་ཅིག་ད་ཤེལ་གྱི་ལྡུམ་ར་འདི་ཚུ་ལཱ་འབད་ནི་འགོ་བཙུགས་ཞིནམ་ལས་དེ་ལས་ཨ་ཙི་རེ་ད་ཁྱོད་ར་གིས་ཤེས་མི་གི་ཉམས་མྱོང་དང་ཡོན་ཏན་འདི་ཚུ་ཏེ་ལ་ལུ་གིས་དྲི་བ་རེ་བཀོད་དེ་གི་སྦེ་ད་ཨ་ནི་སྦེ་འོངམ་ད་ལུ་སྟོན་བྱིན་ཏེ་གི་སྦེ་འདི་ཚུ་འབད་ག་ལགས། ཨ་ཙི་རེ་ག་དེ་སྦེ་ཅིག་དེ་ལགས། ཏེ་མ་པ་ད་ང་གིས་ཨ་ནི་སྦེ་འགོ་བཙུགས་སྦེ་འབདཝ་ད་རུང་མི་མངམ་གིས་ར་ཤེས་བཅུག་སོང་། ང་གིས་ཕེསི་བུཀ་གི་པེཇ་ཅིག་ཕྱེ་སྦེ་ཨ་ནི་སྦེ་བཏང་དོ་ལགས། བཏངམ་ད་ད་སྤྲོ་བ་སྐྱེ་མི་འདི་ལེ་ཤ་འདུག་ཟེར་ཞུ་ནི་ལགས། སྤྲོ་བ་སྐྱེ་མི་འདི་ལེ་ཤ་འདུག། ཏེ་ཁོང་འདི་ཚུ་ནཱ་བྱོནམ་ད་ཏེ་ང་གིས་ཏེ་ང་ར་གིས་མར་དུས་ཚོད་མ་བཏབ་པར་ང་ར་གིས་ལཱ་ཡང་རྒྱབ་ཁར་བཀོ་བཞག་སྦེ་རོགས་ནཱ་ག་བྱོནམ་ཅིག་ཏེ་ང་གིས་ཨ་ནི་རོགས་ཀྱིས་ཨ་ནི་ཧེནཌསི་ཨོན་ཊེ་ནིང་ཟེར་རོགས་ནཱ་བྱོནམ་ཅིག་ཨ་ནི་འདི་ང་བཅས་ཀྱི་ཅ་ལ་ཨ་ནི་འདི་ཨ་ནི་སྦེ་ཨིན་མས་ཟེར། ཏེ་ཨ་ནི་གི་འདི་ཨ་ནི་འདི་ལས་ཨིན། ཏེ་ཆུ་འབད་བ་ཅིན་ཨ་ནི་སྦེ་ཨིན། ཏེ་ང་བཅས་ཀྱི་པམཔ་འབད་བ་ཅིན་ཨ་ནི་གི་འདི་ལས་དགོ་པས་ཟེར། ཨེར་པམཔ་འབད་བ་ཅིན་ཨ་ནི་གི་འདི་ལས་ཅ་ལ་ཟེར་མི་འདི་ཨ་ནི་ཨིན་ཟེར། ཏེ་ང་གིས་ཨ་ནི་སྦེ་མདོར་བསྡུས་ཅིག་སྦེ་ང་གིས་བི་རིཕ་སྦེ་ང་གིས་ཞུ་སྦེ་ག་ར་ག་བྱོནམ་ཅིག་ང་གིས་བི་རིཕ་སྦེ་ཞུ་སྟེ་ར་བཏང་དོ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ལུ་ཏེ་ད་ཅི་ནཱ་ཏེ་ང་བཅས་ར་ཏེ་འབྲུག་ཤེལ་གྱི་ལྡུམ་ར་འདི་བཟོ་བའི་གི་ནམ་དུས་ལུ་ག་དེ་སྦེ་འདུག་ཟེར་བ་ཅིན་ཆུ་འདི་གནམ་མེད་ས་མེད་ཅིག་ང་བཅས་ར་གི་ས་ཞིང་ནང་ལུ་ལཱ་འབད་དོ་བཟུམ་ཏེ་ནཱ་ལུ་མི་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཧོད་ཅིག་ནང་ལུ་ད་རེས་ཆུ་ཨ་ནེམ་ཅིག་ཡོད་པ་ཅིན་དེ་གིས་ར་ཏེ་ང་བཅས་ར་གི་ནཱ་ཤེལ་ཁྱིམ་ནང་ལུ་ཡོད་མི་གི་ཏེ་ལྡུམ་ར་འདི་ག་ར་ཏེ་ཁོ་གིས་ཆུ་ལངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཆུ་གནམ་མེད་ས་མེད་ཅིག་མེད་ས་གི་ས་གོ་ནང་ལུ་ཕར་ཡང་དེ་བཟུམ་མའི་གི་ལཱ་འདི་ཚུ་ང་བཅས་ཀྱིས་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ལུ་འདྲི་དགོ་པས། ད་རེས་ག་དེ་སྦེ་འབདཝ་སྨོ་ལགས། འདི་ནང་ལུ་ད་ང་བཅས་ར་གི་བཅུད་འདི་ཚུ་ཡང་ད་རྫས་སྦྱོར་འདི་ཚུ་ཡང་ག་ར་ཨ་ནཱ་ལུ་བླུགས་སྦེ་དེ་ལས་རྐྱངམ་ཅིག་འདི་ཚུ་ག་དེ་སྦེ་འབད་དོ་ག་ཨ་ནི་ཅིག་སླབ་གནང་མེན་ན་གི། ད་ང་བཅས་ཀྱིས་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་ང་བཅས་ཀྱིས་འབད་བ་ཅིན་རི་ཛར་ཝར་ཊེངཀ་ཟེར་སླབ་འོང་མས་ལགས། རི་ཛར་ཝར་ཊེངཀ་ནང་ན་ང་བཅས་ཀྱིས་བཅུད་འདི་ཚུ་ག་ར་ཨ་ནཱ་བླུགས་པས་ལགས། ཁོ་ཝ་ཊར་སོ་ལུ་བཱལ་འབད་ནི་བཅུད་འདི་ཚུ་ག་ར་ཨ་ནཱ་བླུགས་སྦེ། ཏེ་ཆུ་ཨ་ནི་ང་བཅས་ཀྱིས་ཁོ་ཆུ་ཨ་ཙི་སྐམ་འགྱོཝ་ད་ར་ཆུ་ཡར་ལས་ཊོབ་ཨཔ་འབད་དེ་ར་བཞག་འོང་ལགས། ཏེ་ནིའུ་ཊི་རེནཊསི་ཡང་ང་བཅས་ནིའུ་ཊི་རེནཊསི་ང་བཅས་རི་ཌིང་འབད་ནི་ཨིན་པས་ལགས། ཏེ་ནིའུ་ཊི་རེནཊསི་ཡང་མར་འགྱོཝ་ད་ར་ང་བཅས་ཊོབ་ཨཔ་འབད་དེ་ར་བཞག་སྦེ། ཏེ་ཨ་ནཱ་ང་བཅས་ཀྱི་ཝ་ཊར་པམཔ་ཆུང་ཀུ་ཅིག་ཡོད་པས་ལགས། ཏེ་པམཔ་གིས་སྦེ་ཆུ་འཐེན་སྦེ་ཁོ་ཡར་ལྟ་སྦེ་ཨ་ནཱ་བཙུགས་འོང་པས་ལགས། ཏེ་ཨ་ནི་སྦེ་འཛུལ་སྦེ་ཏེ་ཁོ་ར་གིས་ཏེ་ཨ་ནི་སྦེ་ཏེ་ཁོ་ར་གི་རུཊ་ཨ་ནཱ་ལུ་ཏེ་ག་ཅི་དགོཔ་ཅིག་ཁོ་ར་གིས་བཅུད་འདི་ཚུ་ག་ར་འཐེན་སྦེ་ཨ་ནི་སྦེ་གོ་རོཐ་འགྱོ་འོང་པས་ལགས། ཏེ་ཨ་ནི་སྦེ་ཁོ་ར་ཕར་ལས་སྦེ་འཛུལ་ཏེ་ཨ་ནི་སྦེ་སྐོར་ར་རྐྱབ་སྟེ་ཁོ་སར་ཀུ་ལེཊ་འབད་སྦེ་ཨ་ནི་སྦེ་རོ་ཊེཊ་འབད་འབད་སྦེ་ཁོ་ར་ལོག་ནཱ་འོང་། ནཱ་ལས་སྦེ་ཡར་ལྟ་འགྱོ། ཡར་ལས་སྦེ་ཨ་ནི་སྦེ་འབདཝ་ད་ང་བཅས་ར་ཆུ་ག་ཏེ་བཀོ་དགོཔ་མིན་འདུག་པ་ལགས། ཏེ་ཨ་ནི་སྦེ་ནཱ་ང་བཅས་ཀྱིས་ཆུ་ཨ་ནི་བཟུམ་ཅིག་སེབ་འབད་ཚུགས་པས་ཟེར་མི་འདི་ཨ་ནི་སྦེ་ཨིན་མས་ལགས། ད་ཨ་ནཱ་གཟིགས་ཤིག་ལགས། ང་བཅས་ར་གི་ཏེ་ད་ཅི་ཞུ་མི་ང་བཅས་ར་གི་ས་མ་པ་ལས་ལག་ལེན་འཐབ་ནི་མེད་པས་ལགས། ད་ག་ར་འདི་ང་བཅས་ར་ཆུ་གི་ད་ང་བཅས་ར་ཁོ་དགོ་པའི་གི་བཅུད་དགོ་པའི་གི་རྫས་སྦྱོར་འདི་ཚུ་ཆུ་ནང་ལུ་ཆུ་འདི་དེ་ལས་ང་བཅས་ར་ནཱ་ཏེ་ཕར་ཚུར་ཏེ་དེ་སྦེ་འདི་ནང་ལུ་འགྱོ་བའི་གི་སྐབས་ལུ་ཏེ་ང་བཅས་ར་གི་བཅུད་འདི་ཚུ་ག་ར་ནཱ་ཏེ་ཤིང་གི་རྩ་ལས་སྦེ་དེ་ལས་བཅུད་འདི་གིས་སྦེ་ཏེ་འདི་ཚུ་ས་ལག་ལེན་མ་པ་ལས་མ་འཐབ་སྦེ་ག་ནི་བ་དགའ་ཏོག་ཏོ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ད་ཨ་ནི་བཟུམ་མའི་གི་ང་བཅས་ར་འབྲུག་ཤེར་གྱི་ལྡུམ་ར་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་གདོང་ལེན་འདྲཝ་ག་ཅི་བྱུངམ་མས་ལགས། གཙོ་བོ་ར་འདི་ཚུ་ད་ག་དེ་སྦེ་འབད་རུང་ལཱ་འགོ་བཙུགས་པའི་སྒང་ལས་ཏེ་དཀའ་ངལ་ཙང་ཙ་ར་ཐོན་དེ་སྦེ་ཨིན་པས་ལགས། ད་ཨ་ནི་འབདཝ་ད་ལུ་གདོང་ལེན་འདྲཝ་ག་ཅི་ག་ཅི་ར་བྱུངམ་མས་ལགས། གདོང་ལེན་འབད་བ་ཅིན་ཧ་ལམ་ཡོད་ལགས། ཏེ་གདོང་ལེན་ད་ཧ་ལམ་ཡོད་པའི་ནང་ལས་ད་སྦོམ་ཤོས་འདི་ར་འདི་ང་ལུ་ད་ནངས་པ་ང་བཅས་ར་གི་ད་ཅི་ང་གིས་ཞུ་དོ་བཟུམ་སྦེ་རོགས་འབྲུག་རྒྱལ་གཞན་གྱི་རྒྱལ་ཁབ་ནང་ལས་ཕར་འདི་གནམ་མེད་ས་མེད་པོ་པུ་ལར་འདུག། ང་བཅས་ནཱ་རྒྱལ་ཁབ་ནང་འབད་བ་ཅིན་ད་ལྟོ་གསརཔ་འབད་ནི་གི་མི་གིས་ཧ་གོ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ལགས། ཨ་ནི་འདི་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཆུ་གི་ཐོག་ཨ་ནེམ་ཨིན་ཟེར་ད་ནཱ་ལུ་གི་བདེན་འཛིན་ར་མེད་རེ་པས་ལགས། ད་བརྒྱ་ཆ་ནང་ལས་འབད་བ་ཅིན་90་དེ་ཅིག་གིས་འདི་བདེན་འཛིན་ར་མེད་རེ་པས། བརྒྱ་ཆ་10་གིས་འབད་བ་ཅིན་ཨ་ཙི་ཨིན་མས་མས་རོགས་མ་པ་ཕྱི་ཁ་ལས་ཕར་ཡང་ང་བཅས་ཀྱིས་ཨ་ནེ་སྦེ་མཐོང་ཡི། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཨ་ནེ་སྦེ་འདུག་ལགས། ཏེ་ཅིག་ས་ང་ལུ་ད་དཔེ་སྟོན་ནི་གི་དོན་ལས་ད་ང་བཅས་ར་གི་ཡུཐ་ཀྱི་དོན་ལས་འབད་རུང་ང་བཅས་ར་ཨེ་ཇུ་ཀེ་ཊེཌ་གི་ཕར་མར་འདི་ཚུ་གི་དོན་ལས་དཔེ་སྟོན་ནི་གི་དོན་ལས་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབད་དགོཔ་ཅིག་འདུག་པ་ལགས། ད་འགོ་མ་བཙུགས་བཙུགས་ས་ཨིན་སྨོ་ལགས། ཏེ་འགོ་བཙུགས་ས་ཞིནམ་ལས་ཨ་ཙི་ལེགས་ཤོམ་སྦེ་སྟོན་ནི་གི་དོན་ལས་དགོ་པས། ཏེ་ཨ་ནི་འབདཝ་ད་ང་ལུ་ད་ལྟོ་མ་དངུལ་གྱི་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ད་ཅི་ཞུ་དོ་བཟུམ་ང་བཅས་ཨིན་ཌོར་གྱི་འབད་བ་གི་རིན་ཧའུསི་ལེགས་ཤོམ་བཙུགས། དེ་ལས་ཨོ་ཊོ་མེ་ཤཱན་གྱི་ཨ་ནི་ཅིག་བཙུགས་འབད་བ་ཅིན་ཏེ་ང་གིས་ད་ལྟོ་ནཱ་གི་གཟིགས་དོ་བཟུམ་སྦེ་པི་ལེནཊ་ཨ་ནི་བཟུམ་སྦེ་མེད་དེ་པ་ལགས། ཨ་ཙི་ལེགས་ཤོམ་སྦེ་ང་བཅས་ཀྱིས་ཊེམ་པ་རེ་ཅར་མེན་ཊེན་འབད་དེ་ལས་ཨ་ནི་ཨིན་ཌོར་འབད་བ་ཅིན་པི་ལེནཊ་གནམ་མེད་ས་མེད་ཕེ་རེཤ་སྦེ་ལེགས་ཤོམ་སྦེ་སྡོད་འོང་མས་ལགས། ཏེ་ད་ལྟོ་ང་གིས་པི་ལེནཊ་འདི་ཨ་ནི་སྦེ་ནངས་པ་འདི་ཚུ་གཟིགས་དགོ་མི་འདི་ད་ཅིག་ས་ང་གིས་ཊེམ་པ་རེ་ཅར་ཀོན་ཊོལ་མེད། ཏེ་ཨོ་པཱན་ཨེར་ནང་སྦེ་འབད་ཞིནམ་ལས་ཏེ་ཨ་ཙི་ཅིག་ཨ་ནི་གི་དཀའ་ངལ་བྱུངམ་མས་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས། ད་འཕྲོ་མཐུད་དེ་ར་ཏེ་ད་རིས་འདི་བཟུམ་མའི་གི་ང་བཅས་ར་ཏེ་ནཱ་ཏེ་ཤེལ་གྱི་ལྡུམ་ར་བཟོ་མི་འདི་གིས་ད་ཁེ་ཕན་ཅིག་ག་དེ་སྦེ་བྱུངམ་མས་ལགས་ནཱ་ལུ། ད་ང་བཅས་ཀྱི་འབྲུག་ཤེལ་གྱི་ལྡུམ་ར་འདི་ཁེ་ཕན་འདི་གནམ་མེད་ས་མེད་བྱུང་ཡི་ལགས། ང་བཅས་ར་གི་ད་འདི་ད་ལྟོ་འབད་རུང་ཏེ་མ་འོངས་པ་གི་དོན་ལས་འབད་རུང་ཡང་ལགས། ད་ང་བཅས་འབྲུག་ཤེལ་གྱི་ལྡུམ་ར་འབད་བ་ཅིན་ང་བཅས་ར་གི་ད་ས་དང་གཅིག་ཁར་འབྲེལ་བ་ས་དང་གཅིག་ཁར་ང་བཅས་ཀྱིས་ཨ་ནི་ཀམ་པེར་འབད་བལྟ་བ་ཅིན་ད་ང་བཅས་ཀྱིས་ས་ནང་བཙུགས་བཙུགས་པ་འདི་ད་ང་བཅས་ར་གི་ཨ་ནི་ཧའི་ཌོ་པོ་ནིཀ་ནང་བཙུགས་བཙུགས་འབད་བ་ཅིན་ད་ང་བཅས་ཀྱི་ཧའི་ཌོ་པོ་ནིཀ་འདི་ང་བཅས་ཀྱི་ཕཱསི་ཊར་གོ་རོཐ་འདུག་པ་ལགས། ལགས། ཕཱསི་ཊར་ད་དུས་ཚོད་ཀྱི་འབད་བ་ཅིན་ཁྱད་པར་འདུག་སྨོ་ལགས། ཨོ་ག་དེམ་ཅིག་དེ་ཅིག་མཐོངམ་མས་ལགས་ནཱ་གིས། ད་ཕ་གི་ད་ས་གི་ཐོག་ཁར་འབད་བ་ཅིན་ཟླཝ་བཞི་བཞི་རེ་འགོར་བ་ཅིན་ནཱ་ཟླཝ་གཉིས་དང་ཕྱེད་དང་གསུམ་གྱི་བར་ན་ང་བཅས་ཀྱིས་ཨ་ནི་ཧར་ཝེསཊ་འབད་ཚུགས་པས་ལགས། དེ་ཅིག་ས་ང་བཅས་ར་གི་ད་ས་གི་ཐོག་ཁར་འབད་བ་ཅིན་ས་གོ་གནམ་མེད་ས་མེད་སྦོམ་དགོ་པས་ལགས། ཡུརམ་རྐྱབ་ནི་གི་མི་འགྱོ་ནི་གི་ལམ་འདི་ཚུ་བཟོ་སྦེ་ད་ས་གོ་མང་པོ། ཏེ་ང་བཅས་ཀྱིས་ཨ་ནཱ་ཧའི་ཌོ་པོ་ནིཀ་ནང་འབད་བ་ཅིན་ང་བཅས་ས་གོ་ཆུང་ཀུ་ཅིག་ནང་ཏེ་ཨ་ནི་བཟུམ་བར་ཊི་ཀལ་འབད་ནི་ས་གོ་ཆུང་ཀུ་ཅིག་ནང་ང་བཅས་ཀྱིས་པི་ལེནཊ་ཧ་ལམ་བཙུགས་ཚུགས་པས་ཟེར་ཞུ་ནི། དེ་ཅིག་ས་ང་བཅས་ར་གི་ད་ནངས་པ་ང་བཅས་ར་གི་མ་འོངས་པ་གི་དོན་ལས་ད་ག་ཏེ་ར་འབད་རུང་ཆུ་འཛིན་སྐྱོང་འཐབ་དགོ། ཆུ་སེབ་འབད་དགོ་ཟེར་གནམ་མེད་ས་མེད་ལོ་རྒྱུས་ཐོན་ནི་འདུག་སྨོ་ལགས། ཀ་ལའི་མེཊ་ཅེན་ཇི་ཟེར་བ། ཏེ་ང་བཅས་ཀྱིས་ཨ་ནི་ཧའི་ཌོ་པོ་ནིཀ་གིས་འབདཝ་ད་ང་བཅས་བརྒྱ་ཆ་95་འདི་ཆུ་ཨ་ནི་སྦེ་སེབ་འབད་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་ས་གི་ཐོག་ཁར་འབད་བ་ཅིན་ཏེ་ང་བཅས་ར་གི་ས་གི་ཐོག་ཁར་འབད་བ་ཅིན་ང་བཅས་ཀྱིས་ཆུ་བླུགས་བླུགས་ས་ར་ཆུ་བླུགསཔ་ད་ཏེ་ང་བཅས་ཀྱི་པི་ལེནཊ་གིས་གནམ་མེད་ས་མེད་ཨིན་ཊེཀ་མ་འབད་བར་མངམ་ར་ཆུ་གི་ནང་ན་ས་གི་ནང་ན་ར་དིམ་འགྱོ་སྦེ་ང་བཅས་ཀྱིས་ཆུ་ཨ་ནི་སྦེ་ག་ཅི་ལོ་ཝེསི་ཊེཇ་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་རུང་མ་པ་རོགས་ཀྱི་ཞིབ་འཚོལ་འདི་ཨ་ནི་སྦེ་གནང་རུང་ལགས། ད་ང་བཅས་ར་གི་ང་བཅས་ཀྱིས་སླབ་འབདཝ་ད་འབད་བ་ཅིན་120་གརམ་ནང་ད་ས་གི་ཐོག་ཁར་བཙུགས་པ་ཅིན་ཆུ་ལི་ཊར་40་དེ་ཅིག་གིས་འགྱོ་བའི་གི་ལོ་རྒྱུས་འདུག། ཏེ་ང་བཅས་ར་གི་ནཱ་ཧའི་ཌོ་པོ་ནིཀ་གི་ཨ་བཟུམ་ནང་ཕར་མིང་ནང་འབད་བ་ཅིན་ལི་ཊར་གཅིག་ཡང་མ་ཐོབ་མི་གི་ལོ་རྒྱུས་འདུག་ཟེར་ཞུ་ནི་ལགས། མར་ལས་སིཌ་ལིངསི་ལས་སྦེ་ཧར་ཝེསཊ་ཨིན་ཟེར་ལགས། ཏེ་ཅིག་ས་ང་བཅས་ཀྱི་ད་ཨ་ནི་འབྲུག་ཤེལ་གྱི་ལྡུམ་ར་གི་ནང་ཁེ་ཕན་སྦོམ་ཅིག་དེ་ར་ང་བཅས་ར་ཨོཕ་སི་ཛན་ནང་བཙུགས་ནི་གི་ལགས། ལགས། ཏེ་ད་ང་བཅས་ར་གི་ས་གི་ཐོག་ཁར་འབད་བ་ཅིན་ང་བཅས་ཀྱིས་སི་ཛན་བེསི་ནང་སྡོད་དགོ་པས། དེ་ལས་ཆུ་མེད་པ་ཅིན་ང་བཅས་ར་ཆརཔ་གི་ནང་བཟུམ་སྒུག་སྡོད་དགོ་པས་སྨོ་ལགས། ཏེ་ང་བཅས་ར་གི་ད་འབྲུག་ཤེལ་གྱི་ལྡུམ་ར་ནང་འབད་བ་ཅིན་ང་བཅས་གི་རིན་ཧའུསི་ནང་ན་འབད་འབད་དེ་ང་བཅས་ཨོ་ཊོ་མེ་ཤཱན་འདི་ཚུ་བཙུགས་འབད་བ་ཅིན་ང་བཅས་ཨོཕ་སི་ཛན་ནང་བཙུགས་ཚུགས་པས་ལགས། ཏེ་ང་བཅས་ར་གིས་ལཱ་ཡང་གནམ་མེད་ས་མེད་འབད་མི་དགོ་པས། ང་བཅས་ཀྱིས་ཝི་ཌིང་འདི་ཚུ་གནམ་མེད་ས་མེད་འཐེན་དགོ་མ་དགོ་ཞུ་ནི་ལགས། ང་བཅས་ར་གི་ཨ་ནི་འབྲུག་ཤེལ་གྱི་ལྡུམ་ར་ལཱ་ཡང་གནམ་མེད་ས་མེད་ཉུང་མས་ཟེར་ཞུ་ནི། ལགས། ཏེ་ཅིག་ས་ང་བཅས་ར་ད་ནངས་པ་གོ་ལོ་བཱལ་ཝར་མིང་ལོ་དེ་ལས་ཀ་ལའི་མེཊ་ཅེན་ཇི་ཟེར་འབདཝ་ད་ང་བཅས་ར་གི་ཨ་ནི་ད་ནངས་པ་ཨ་ནི་ས་དང་འབྲེལ་བ་ཡོད་མི་གི་ཨ་ནི་འབུཔ་འདི་ཚུ་བལྟ། ནཱ་ཏེ་ར་ང་བཅས་ར་ཧར་ཝེསཊ་འབད་ནི་རནམ་ད་འབུཔ་འདི་ཚུ་བལྟ། དེ་ལས་ང་བཅས་ར་གིས་ནད་འདི་ཚུ་ཤེས་སྦེ་ཨ་ནི་བཟུམ་ཧར་ཝེསཊ་འབད་མི་ཚུགས་པས་ལགས། ཏེ་ང་བཅས་ཀྱིས་ཏེ་ཨ་ནཱ་གི་རིན་ཧའུསི་ནང་ན་འབད་ཨིན་ཌོར་འབད་ང་བཅས་ར་གིས་ཨ་ནི་འདི་ཚུ་པེསཊ་དང་ཌི་ཛིསི་འདི་ཚུ་ང་བཅས་ཀོན་ཊོལ་འབད་ཚུགས་པས་ཟེར་ཞུ་ནི། ང་གིས་ད་ཤུལ་ལས་འབད་བ་ཅིན་ད་ང་བཅས་ར་གི་ཨ་ནི་ས་མེད་པར་སོའི་ལེསི་ཕར་མིང་ཟེར་ས་མ་པ་ལས་འབྲེལ་བ་མ་འཐབ་པའི་གི་ང་བཅས་ར་གི་ ཊེཀ་ནིཀ་འབད་བ་ཅིན་གསུམ་འདུག་པ་ལགས། ལགས། ཧའི་ཌོ་པོ་ནིཀ་ཨེ་རོ་པོ་ནིཀ་ཨེ་ཀྭ་པོ་ནིཀ་ཟེར་ལགས། ལགས། ཏེ་ཨ་ནི་བཟུམ་གསུམ་ནང་ལས་འབད་བ་ཅིན་ད་ལྟོ་ང་གིས་ལག་ལེན་འཐབ་མི་འདི་ང་གིས་ཨ་ནི་ཧའི་ཌོ་པོ་ནིཀ་འབད་དོ་པ་ལགས། ཏེ་ད་ང་བཅས་ར་གི་ད་ནངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་ཡོན་ཏན་སྤེལ་ནི་གི་དོན་ལུ་འབད་བ་ཅིན་ང་བཅས་ཨེ་རོ་པོ་ནིཀ་དང་ཨེ་ཀྭ་པོ་ནིཀ་ཡང་ལགས། ཏེ་ཨ་ནི་བཟུམ་ཆུང་ཀུ་ཅིག་ང་ར་གིས་ཨ་ནི་ཧའི་ཌོ་པོ་ནིཀ་གི་ཟུར་ཁར་ཆུང་ཀུ་ཅིག་བཙུགས་སྦེ་རོགས་སི་ཀུལ་གྱི་ད་ཏེ་ཨ་ལུ་འདི་ཚུ་ཨ་ནི་སྦེ་འགྱོཝ་ད་ཏེ་ཨ་ནི་བཟུམ་ཅིག་འདུག་མས་ཟེར་ང་ཨ་ནི་བཟུམ་ཅིག་ཁོང་ལུ་གོ་བ་ཅིག་སྟོན་ནི་གི་ཨ་ནི་བཟུམ་ལས་པི་ལེན་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་ཤེལ་གྱི་ལྡུམ་ར་ཟེར་ཏེ་ང་བཅས་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་ད་ཧའི་ཌོ་པོ་ནིཀ་ཟེར་དེ་སྦེ་སླབ་ཨིན་མས་ལགས། ཏེ་ད་ལྟོ་ད་རིས་ནཱ་ཏེ་ཐིམ་ཕུག་ལྕང་ཟམ་གདོང་ནང་ལུ་སྦེ་ཏེ་བུམོ་ཀུན་ལེགས་དབང་མོ་གིས་སྦེ་ཏེ་མོ་ར་གི་སྤྲོ་བ་དང་དང་འདོད་འདི་ཚུ་སྦོམ་སྦེ་ར་བསྐྱེད། དེ་ལས་མོ་གི་སྦྱོང་བརྡར་འདི་ཚུ་ཡང་ལེགས་ཤོམ་སྦེ་ར་འབད་དེ་གིས་སྦེ་ཏེ་ད་ལྟོ་ཏེ་རྒྱ་ཆེཝ་སྦེ་མེད་དེ་སྦེ་གི་དེ་སྦེ་ཞུ་རུང་ཏེ་ཆུང་ཀུ་ཅིག་མོ་གིས་ཏེ་ལཱ་འདི་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་མོ་གི་ཁ་ཐུག་ལས་ག་ཅི་ར་བཙུགས་ཏེ་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་འདི་ཕུལ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་Internet Leased Line་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ཨ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཟླ་3པའི་སྤྱི་ཚེས་10ཚུན་རང་ཟླ་དང་པོའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་འབྲུག་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་ནང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མི་ནིས་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོདཔ་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་ གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་བཅུད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་སོར་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332607 དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལུ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལུ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་བསྐུལ་འབད་ནི། གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལུ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལུ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་པྲའི་ཝེ་སི་སེ་ཊིང་དང་པེ་རེན་ཊལ་ཀོན་ཊོལ་ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལུ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལུ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལུའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལུ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་དྲནམ་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1-998་དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353་དང་ན་གཞོན་ལམ་སྟོན་ནང་ལུ་1257་ཚུ་ནང་ལུ་བརྒྱུད་འཕྲིན་བཏང་གནང་། ཨ་ལུའི་ལོག་སྤྱོད་ཟེར་མི་འདི་ཨ་ལུའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་བྱུང་སྲིད་པའི་ལཱ། ཨ་ལུའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལུ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད། འདོད་སྤྱོད་ཀྱི་ལོག་སྤྱོད། དེ་ལས་བདག་མེད་པའི་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ། དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལུ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལུ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལུ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམས་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལུ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལུ་ཡང་ན་ཨ་ལུ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་ལམ་1-98་དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257་གྱི་ཐོག་ལས་འབྲེལ་བ་འཐབ་གནང་། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་S24སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀོར་པོ་རེཊ་སི་ཊེ་ཊེ་ཇིསི་གཅིག་དང་ཉེན་སྲུང་འགོ་དཔོན་གཅིག་ཚོང་སྡེ་དྲུང་ཆེན་གཅིག་གྲུབ་འཕྲུལ་ལག་ལེན་པ་གཉིས་མའི་ནིང་མེཊ་གཅིག་དེ་ལས་སྤྱི་ཟམ་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བསམ་རྩེ་ལུ་ལས་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་535886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་དེ་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་དེ་ཡང་ཨ་ལུའི་སྨད་འཚོང་འདོད་པའི་དཔའ་གཉེན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10898དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚངས་ལྷའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་ཨ་མ་ཨ་ལོ་ཨ་ནཱ་བཞག། མ་ངུ་ཟེར་ཤེས་རབ། ཨ་དེན་ཅིག་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་དགོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིན་ན་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའི། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའི་ངེའི་ཅེ་ཅེ་འདི་ཕངས་མི་ཕངས། Save the Children. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་དང་ཚོགས་དཔོན་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་སྐྱེལ་གནང་ཡོདཔ་ཨིན། ཟླ་འགེབས་ཚུ་དང་འཁྲིལཝ་ད་ཧེ་མ་གི་ལོ་ནང་ལུ་གཞུང་གི་ལས་སྡེ་ཚུ་ལས་གནས་ཚུལ་ཐོབ་ནི་འདི་ལཱ་ཁག་དང་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། འབྲུག་པའི་ཆེ་རིམ་གནས་ཚད་ཀྱི་ཀྲི་ཀེཊ་སྡེ་ཚན་འདི་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཐའི་ལེནཌ་ལུ་འགྱོ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་གསརཔ་ཚེ་རིང་སྟོབས་རྒྱས་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་སྐྱེལ་གནང་ཡོདཔ་ཨིན། ཏེ་བདག་སྐྱེལ་དེ་ཡང་ད་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནང་ཡོདཔ་ཨིན། བཙག་འཐུ་ལས་གྲུབ་པའི་གཞུང་བཞི་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཡང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་། ཤེས་རིག་དང་རིག་རྩལ་གོང་འཕེལ་བློན་པོ་ཌིམ་པལ་ཐ་པར། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་དང་། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ། ཕྱི་འབྲེལ་དང་ཕྱིར་ཚོང་བློན་པོ་དི་ན་ནཱཐ་དུང་ངེལ་དང་། གསོ་བའི་བློན་པོ་རྟ་མགྲིན་དབང་ཕྱུག། ནང་སྲིད་བློན་པོ་ཚེ་རིང་དང་། བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བློན་པོ་གསརཔ་ཚུ་ལུ་མཇལ་འཕྲད་གནང་ཡོདཔ་ད་རྟེན་འབྲེལ་གྱི་མཛད་སྒོ་དེ་ཁར་གནས་གཞུང་གི་འགོ་དཔོན་ཚུ་གིས་དབུ་བཞུགས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དེ་དང་གཅིག་ཁར་གཞུང་གསརཔ་གི་བློན་པོ་ཚུ་ཡང་ནུབ་ཕྱོགས་ལས་བཞི་དང་ལྷོ་ཕྱོགས་ལས་གཉིས་དེ་ལས་དབུས་ཕྱོགས་ལས་གཉིས་དང་ཤར་ཕྱོགས་ཁ་ཐུག་ལས་གཅིག་འོང་ནི་ཨིན་མས། སྤ་རོ་རྫོང་ཁག་རྡོ་དཀར་ཤར་པ་འདེམས་ཁོངས་ནང་ལས་དགུང་ལོ་65བཞེས་མི་མགོནམ་ཚེ་རིང་འདི་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ཨིནམ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་འབྲུག་གློག་མེ་ལས་འཛིན་དང་དཔལ་འབར་གློག་ཆས་སྒེར་སྡེ་ཚད་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ནུག། ཏེ་བློན་པོ་ལུ་ཐའི་ལེནཌ་ལུ་ཡོད་པའི་ཨེ་ཤི་ཡ་འཕྲུལ་རིག་སྤེལ་ཁང་ནང་ལས་བཟོ་རིག་གི་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། དེ་བཟུམ་སྦེ་ཕྱི་འབྲེལ་དང་ཕྱིར་ཚོང་བློན་པོ་འདི་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ནང་ལས་ཌི་ཨེན་དུང་ངེལ་ཨིནམ་ད་ཁོ་གིས་བཙག་འཐུ་ལས་གྲུབ་པའི་གཞུང་གཉིས་པའི་སྐབས་བརྡ་དོན་དང་བརྒྱུད་འབྲེལ་བློན་པོ་སྦེ་ཕྱག་ཞུ་ཡོདཔ་ཨིན། ཏེ་དགུང་ལོ་58བཞེས་མི་བློན་པོ་གིས་རྒྱ་གར་ལུ་ཡོད་པའི་པྲེསི་ཊིཇ་འཛིན་སྐྱོང་སྤེལ་ཁང་ནང་ལས་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་ལས་དབང་འདུས་ཕོ་བྲང་རྫོང་ཁག་ཨ་ཐང་ཐེད་ཚོ་འདེམས་ཁོངས་ནང་ལས་རྟ་མགྲིན་དབང་ཕྱུག་འདི་གསོ་བའི་བློན་པོ་ཨིན་མས། ཏེ་དགུང་ལོ་58བཞེས་མི་རྟ་མགྲིན་དབང་ཕྱུག་གིས་སྤྱི་ལོ་2013ལས་2018ཚུན་གསོ་བའི་བློན་པོ་སྦེ་ཕྱག་ཞུ་ཡོདཔ་ད་ཁོ་ལུ་ལྡི་ལི་གཙུག་ལག་སློབ་སྡེའི་འོག་ལུ་ཡོད་པའི་ཧੰས་རཱཇ་མཐོ་རིམ་སློབ་གྲྭ་ནང་ལས་ཚོང་རིག་གི་མཐོ་རིམ་ཤེས་ཚད་ཡོདཔ་ཨིན་མས། ད་ལས་ཕར་དངུལ་རྩིས་བློན་པོ་གི་ཕྱག་འགན་འདི་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ནང་ལས་དགུང་ལོ་54བཞེས་མི་ལེགས་སྐྱིད་རྡོ་རྗེ་གིས་བསྣམ་ནི་ཨིནམ་ད་ཁོ་གིས་སྤྱི་ལོ་2016ལས་2018ཚུན་བསྟན་རྒྱས་བློན་པོ་སྦེ་ཕྱག་ཞུ་ཡོདཔ་ཨིན། ཏེ་ཁོ་གིས་ཨིང་ལེནཌ་ལུ་ཡོད་པའི་ཀོ་ཝེན་ཊི་གཙུག་ལག་སློབ་སྡེ་ནང་ལས་རྒྱང་འཕྲིན་འཛིན་སྐྱོང་ལག་ལེན་ནང་ཚན་རིག་གི་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་ལས་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ལས་དགུང་ལོ་43བཞེས་མི་ཡོན་ཏན་ཕུན་ཚོགས་འདི་སོ་ནམ་དང་ནགས་ཚལ་བློན་པོ་ཨིན་མས། ཏེ་ཁོ་ལུ་ཡུ་ཨེསི་ལུ་ཡོད་པའི་ཡེལ་གཙུག་ལག་སློབ་སྡེ་ནང་ལས་མཐའ་འཁོར་འཛིན་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་13གྱི་རིང་གཞུང་དང་རྒྱལ་སྤྱིའི་ལས་སྡེ་ཚུ་ནང་ཕྱག་ཞུ་ནུག། དེ་དང་གཅིག་ཁར་ཨམ་སྲུའི་བློན་པོ་འདི་ཌིམ་པལ་ཐ་པར་རྐྱངམ་ཅིག་ཨིནམ་ད་མོ་གིས་ཤེས་རིག་དང་རིག་རྩལ་གོང་འཕེལ་བློན་པོ་སྦེ་ཕྱག་ཞུ་ནི་ཨིན་མས། བསམ་རྩེ་རྫོང་ཁག་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་དགུང་ལོ་43བཞེས་མི་ཌིམ་པལ་ཐ་པར་གྱིས་ཨོསི་ཊྲེ་ལི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་ནགས་ཚལ་གྱི་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཏེ་བློན་པོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་18ཀྱི་རིང་ཞི་གཡོགཔ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་འདི་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ནང་ལས་ཅནྡྲ་བྷ་དུར་གུ་རུང་ཨིནམ་ད་ ཁོ་གིས་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་ནུག། ཏེ་དགུང་ལོ་48བཞེས་མི་ཅན་དྲ་ལུ་ཨོསི་ཊེ་ལི་ཡ་གི་རྒྱལ་ཡོངས་གཙུག་ལག་སློབ་སྡེ་ནང་ལས་མཐའ་འཁོར་འཛིན་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། དེ་བཟུམ་སྦེ་བྱང་ཐིམ་ཕུག་འདེམས་ཁོངས་ནང་ལས་དགུང་ལོ་41བཞེས་མི་ཚེ་རིང་འདི་ནང་སྲིད་བློན་པོ་ཨིནམ་ད་ཁོ་གིས་ཅེན་ནའི་ལུ་ཡོད་པའི་མ་དྲཱསི་གཙུག་ལག་སློབ་སྡེ་ནང་ལས་བྱིས་འགྲུལ་ཚན་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་ཁོ་གིས་བརྡ་བརྒྱུད་དང་བཟོ་སྐྲུན་དེ་ལས་འགུལ་མེད་དང་ཁྲིམས་འབྲེལ་ཚུ་ནང་ཕྱག་ཞུ་ཡོདཔ་མ་ཚད་སྤྱི་ལོ་2016ལུ་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་སྤྱི་ཚོགས་ཀྱི་འཐུས་མི་སྦེ་བཙག་འཐུ་གྲུབ་ཡོདཔ་ཨིན། དེ་དང་གཅིག་ཁར་རྣམ་རྒྱལ་རྡོ་རྗེ་འདི་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་སྦེ་བསྐོ་བཞག་གནང་ཡོདཔ་ད་དགུང་ལོ་39བཞེས་མི་རྣམ་རྒྱལ་རྡོ་རྗེ་གིས་ལོ་ངོ་12ཀྱི་རིང་ཕྱི་འབྲེལ་ལྷན་ཁག་ནང་ཕྱག་ཞུ་ནུག། ཏེ་ཁོ་ལུ་ཨོསི་ཊེ་ལི་ཡ་གི་རྒྱལ་ཡོངས་གཙུག་ལག་སློབ་སྡེ་ནང་ལས་རྒྱལ་སྤྱིའི་མཐུན་འབྲེལ་དང་ཕྱི་འབྲེལ་སྲིད་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་བློན་པོ་གིས་ནིའུ་ཡོག་ལུ་ཡོད་པའི་འབྲུག་པའི་གཏན་འཇགས་ཀྱི་དོན་གཅོད་ཡིག་ཚང་ནང་དྲུང་ཆེན་སྦེ་ཡང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ཚོགས་དཔོན་ནོརམ་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་མི་དབང་མངའ་བདག་རིན་པོ་ཆེ་ལས་བདག་གི་ཞུ་ཡིག་གི་ཤུལ་མ་གསང་བའི་དམ་བཅའ་ངོས་ལེན་ཕུལ་ཡོདཔ་ཨིན། ཏེ་གསང་བའི་དམ་བཅའ་འདི་ཡང་འབྲུག་གི་ཁྲིམས་སྤྱི་བློན་པོ་ཆོས་རྒྱལ་དྭགས་པོ་རིག་འཛིན་གྱི་སྐུ་མདུན་ལུ་སྦེ་ཕུལ་ནུག། དེ་ལས་བློན་ཆེན་ཚེ་རིང་སྟོབས་རྒྱས་ཀྱིས་བློན་ཆེན་ཡིག་ཚང་གི་ཕྱག་འགན་ཚུ་བསྣམ་ནི་གི་དོན་ལས་བསྐོ་བཞག་གུ་ལུ་ཡང་མཚན་རྟགས་བཀོད་གནང་ཡོདཔ་ཨིན། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10པའི་གི་དོན་ཚན་19དང་འཁྲིལཝ་ད་བློན་ཆེན་དང་བློན་པོ་དེ་ལས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ཚོགས་དཔོན་ནོརམ་དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ཁྲི་འཛིན་འོགམ་ཚུ་གིས་ཡིག་ཚང་ནང་མ་འཛུལ་བའི་ཧེ་མ་རྩ་ཁྲིམས་ཆེན་མོ་གི་ཟུར་དེབ་བཞི་པ་དང་འཁྲིལ་ཏེ་གསང་བའི་དམ་བཅའ་ངོས་ལེན་ཕུལ་དགོ་ཟེར་ཨིན་མས། རྒྱལ་ཁབ་ནང་ལུ་ཧེ་མ་ལས་ར་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་ཚུ་ལས་གནས་ཚུལ་ཐོབ་ནི་འདི་ལཱ་ཁག་བཏང་སྟེ་ཡོད་པའི་ཁར་ད་རེས་འབད་བའི་སྒང་ལས་ཧིང་སྐལ་ར་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན། དེ་ཡང་རྒྱལ་ཁབ་ནང་ལུ་ཡོད་མི་བརྡ་བརྒྱུད་ལས་ཁང་ཚུ་དང་འཁྲིལ་བ་ཅིན་གཞན་མི་གནད་དོན་ཚུ་གི་གནས་ཚུལ་ཐོབ་ནི་འདི་ཕར་བཞག་ཐ་ན་གནད་དོན་ཅིག་ཡང་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་བརྡ་བརྒྱུད་ལས་ཁང་ཚུ་གིས་ལོ་གཅིག་ལྷགཔ་ཅིག་གི་རིང་གནས་ཚུལ་ཚུ་ལས་སྡེ་ཁག་གི་བརྡ་བརྒྱུད་མགྲིན་ཚབ་ཚུ་ལས་རྐྱངམ་ཅིག་ལེན་དགོཔ་ཐོན་ཏེ་ཡོདཔ་ཨིན་མས། ད་བུད་ནི་གསར་ཤོག་ལས་སྡེ་གི་རྩོམ་སྒྲིག་འགོ་དཔོན་གོངམ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་ལུ་གནས་ཚུལ་ཐོབ་ནི་གི་དོན་ལུ་བྱ་སྒོའི་ལམ་ལུགས་ལུ་བརྟེན་ཏེ་བརྡ་དོན་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། The main problem facing the ཨ་རྟག་འབད་བ་ཅིན་བརྡ་བརྒྱུདཔ་ཚུ་ལུ་གནས་ཚུལ་ལེན་ནིའི་དོན་ལུ་བྱ་སྒོའི་ལམ་ལུགས་ཚུ་མེད་དེ་ར་འབད་རུང་ད་རེས་ནངས་པ་བརྡ་དོན་ཆུང་ཀུ་ཅིག་གི་དོན་ལུ་ར་བྱ་སྒོའི་ལམ་ལུགས་ལེ་ཤ་ཅིག་ར་ཡོདཔ་ལས་གནས་ཚུལ་ཐོབ་ནི་ནང་དཀའ་ངལ་སྦོམ་སྦེ་ར་ཡོད། དེ་བཟུམ་མའི་དཀའ་ངལ་འདི་ཐོན་ཏེ་ལོ་ལྷགཔ་ཅིག་ཡར་སོངམ་ད་དེ་གི་སྐབས་ལུ་བརྡ་བརྒྱུད་ཀྱི་མགྲིན་ཚབ་ཚུ་ལུ་ཡི་གུ་བཏང་ནི་ནང་གནང་བ་ལེན་དགོ་པའི་བྱ་སྒོའི་ལམ་ལུགས་ཚུ་ལུ་གནས་དགོཔ་ཐོན་ཡི། ཏེ་ད་རེས་གནས་སྟངས་འདི་ཧེང་སྐལ་ར་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ད་དེ་ཡང་མི་མང་གི་བརྡ་དོན་ཚུ་ར་འཇམ་ཏོང་ཏོ་སྦེ་ཐོབ་མི་ཚུགས་པས། དེ་གིས་སྦེ་གཞུང་གི་ལས་སྡེ་ཚུ་གི་ཧོངས་ལས་དྭངས་གསལ་གྱི་དོན་ལུ་བརྡ་དོན་ཚུ་བྱིན་ནི་ནང་འབད་དགོཔ་ལེ་ཤ་ར་འདུག་ཟེར་མནོཝ་མས། And then I think government agencies need to do more in terms of sharing information and maintaining transparency. དེ་དང་གཅིག་ཁར་གཞན་མི་བརྡ་བརྒྱུད་ལས་སྡེ་ནང་བརྡ་བརྒྱུད་པའི་ཕྱག་ཞུ་མི་ཚུ་གིས་ཡང་གཞུང་གི་ལས་སྡེ་ཚུ་ལས་གནས་ཚུལ་གྱི་དོན་ལུ་བརྡ་དོན་ཚུ་ཐོབ་ཚུགས་པར་ལཱ་ཁག་འདུག་ཟེར་བཤད་ཅི། ང་བཅས་ཀྱི་ད་བརྡ་བརྒྱུད་ཚུ་བརྡ་དོན་ཐོབ་ནི་འདི་ལུ་ཉིནམ་གཅིག་ཉིནམ་གཅིག་ལཱ་ཁག་སུ་ད་ཨ་ནི་སྦེ་འགྱོ་དོ། ད་མངམ་ར་འདི་ཡང་གནས་ཚུལ་ཐོབ་ནི་འདི་ང་བཅས་ད་གཞུང་གི་ཡིག་ཚང་དང་དེ་ལས་གཙུག་སྡེ་འདི་ཚུ་ནང་ལས་ཕར་གྱི་ད་གནས་ཚུལ་ཐོབ་ནི་འདི་གནམ་མེད་ས་མེད་ད་ལཱ་ཁག་ཅིག་བཏང་དོ། ད་ཨིན་ཅི་ང་བཅས་ད་གནས་ཚུལ་འདི་མི་མང་གི་དོན་ལུ་ཨིན། ད་ཁོང་གིས་འབད་རུང་གནས་ཚུལ་ད་མི་མང་གི་དོན་ལུ་ཨིན་ཟེར་མནོ་སྟེ་གིས་སྦེ་ཐུགས་བསམ་བཞེས་ཏེ་གིས་སྦེ་ཨ་ནི་སྦེ་ད་སྤྲོད་དགོཔ་ཅིག་ཨིན་ས་ཅིག་ར་ད་ཁོང་གི་ཁ་ཐུག་ལས་ད་ཨ་ནི་གནས་ཚུལ་འདི་སྤྲོད་མི་བཏུབ་པས་ཟེར། ཡང་དུས་ཚོད་མིན་འདུག་ཟེར། ཡང་མི་ཁོམ་པས་ཟེར། ཨ་ནི་སྦེ་འབད་འབད་ད་ང་བཅས་ད་དུས་ཚོད་ལུ་གནས་ཚུལ་སྤྲོད་མི་ཚུགས་པས་ཟེར་ཞུ་ནི་ཨིན། Government officials, they are not given དང་པ་ར་གཞུང་གི་འགོ་དཔོན་ཚུ་བརྡ་བརྒྱུད་ལས་ཁང་ཚུ་དང་གཅིག་ཁར་བློ་སླབ་ནི་གི་རང་དབང་མི་བྱིན་པས། དེ་གིས་སྦེ་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་དགོཔ་སྦེ་ཁོང་ཆེ་མཐོའི་འགོ་དཔོན་ཚུ་ལུ་ཉིན་ལྟར་གྱི་ལཱ་གིས་སྦེ་བརྡ་བརྒྱུདཔ་ཚུ་ཁོང་དང་གཅིག་ཁར་ཕྱད་མི་ཚུགས་པས། དེ་གིས་སྦེ་བརྡ་བརྒྱུདཔ་ཚུ་གིས་གནས་ཚུལ་གྱི་དོན་ལུ་བརྡ་དོན་ཚུ་དུས་ཚོད་ཁར་ཐོབ་ཚུགས་པར་ལཱ་ཁག་བཏངམ་མས། Challenge for the Bhutanese reporters in general. ད་རུང་གནས་ཚུལ་བསྡུ་ལེན་འབད་མི་ཚུ་གིས་སླབ་མི་ནང་ལས་སྡེ་ཁག་ཚུ་ནང་བརྡ་བརྒྱུད་ཀྱི་མགྲིན་ཚབ་སྦེ་བསྐོ་བཞག་མི་ཚུ་ལས་བརྡ་དོན་ཐོབ་མི་འདི་ཅིག་ཅིག་བཏོན་མི་ཚུགས་པས་ཟེར་ཨིན་མས། Government agencies in general. གཞུང་གི་ལས་སྡེ་ཚུ་ནང་ལས་ཕར་བརྡ་བརྒྱུད་ཀྱི་མགྲིན་ཚབ་བསྐོ་མི་ཚུ་གིས་ལས་སྡེ་དང་ལས་ཁུངས་ཚུ་ནང་ག་ཅི་ར་འབད་དོ་ཡོདཔ་ཨིན་ན་ཤེས་དགོཔ་ཅིག་ཨིན། ཨིན་རུང་ང་རའི་ཉམས་མྱོང་དང་འཁྲིལ་བ་ཅིན་ཁོང་བརྡ་བརྒྱུད་ཀྱི་མགྲིན་ཚབ་ཚུ་གིས་བརྡ་དོན་འདི་ཚུ་ཁོང་ར་གིས་ར་མི་ཤེས་པས། They are not well equipped with the information themselves. ཁོང་གིས་ད་གནས་ཚུལ་མ་སྤྲོད་པའི་སྒང་ལས་ང་བཅས་ཀྱིས་ཏེ་ལཱ་ལུ་ཡང་ཏེ་ཨ་ནི་སྦེ་ད་ཐོ་ཁོང་གིས་བཀག་བཅའ་ཞིནམ་ལས་ཏེ་ང་བཅས་ཀྱིས་དུས་ཚོད་གུ་གནས་ཚུལ་འདི་ད་ཁྱབ་སྤེལ་ད་འབད་མ་ཚུགས་པའི་གི་ཏེ་གདོང་ལེན་ཅིག་འདུག། ད་ ད་ཨིན་ཅི་ང་བཅས་གཞུང་གི་ཡིག་ཚང་འབད་རུང་འདྲ་ད་ལས་སྡེ་ག་ཏེ་འབད་རུང་འདྲ་ད་ཁོང་ཡིག་ཚང་རེ་རེ་ལུ་ད་བརྡ་བརྒྱུད་ཀྱི་མགྲིན་ཚབ་ཅིག་ཡོདཔ་ཨིན། ཏེ་བརྡ་བརྒྱུད་ཀྱི་མགྲིན་ཚབ་ཡོད་ཞིནམ་ལས་ང་བཅས་ཀྱི་བརྡ་དོན་སྤེལ་ཐངས་ནང་ལུ་ཧེང་སྐལ་ད་ལེགས་ཤོམ་ད་ཁྱབ་སྤེལ་ལེགས་ཤོམ་འགྱོ་དགོཔ་ཅིག་ཨིན། གནས་ཚུལ་ད་ཐོབ་ནི་གི་ད་བྱང་སུ་ཅིག་འགྱོ་དགོཔ་ཅིག་ཨིན། ཨིན་ས་ཅི་རུང་ད་དེ་འདི་ང་བཅས་ཐོབ་མི་ཚུགས་པས་ཟེར་ཞུ་ནི་ཨིན། དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་འབྲེལ་བ་ཡོད་པའི་ལས་སྡེ་དང་སྤྱིར་བཏང་མི་མང་གི་དོན་ལས་འཆར་གཞི་དང་ལས་རིམ་དེ་ལས་ཞབས་ཏོག་གི་བརྡ་དོན་ཚུ་ཐོབ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིན་མས། ཁས་ལེན་འདི་རྒྱལ་གཞུང་གཞི་ཚོགས་ལྷན་ཚོགས་ཀྱི་སྒྲིག་གཞི་2023ཅན་མ་བསྐྱར་ཞིབ་འབད་མི་འདི་ནང་ཚུད་དེ་ཡོདཔ་ཨིནམ་ད་དེ་ཡང་ཞི་གཡོགཔ་ཚུ་གིས་བརྡ་བརྒྱུད་དང་མི་མང་ལུ་བརྡ་དོན་བྱིན་ནི་གི་དོན་ལུ་རང་སོའི་ལས་སྡེ་གི་ལམ་ལུགས་དང་འཁྲིལ་ཏེ་མི་མང་ལུ་གཞུང་གི་སྲིད་བྱུས་དང་གྲོས་ཆོད་ཚུ་གོ་བརྡ་སྤྲོད་ཐབས་ལུ་ཁག་ཆེ་བའི་བརྡ་དོན་ཚུ་བྱིན་དགོཔ་ཡོདཔ་ཨིན་མས། ཏེ་འབྲུག་བརྡ་བརྒྱུད་མཐུན་ཚོགས་ཀྱིས་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་གནས་ཚུལ་ཐོབ་ནི་འདི་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་དང་གཞལམ་སྒང་སྤུ་ན་ཁ་དང་བསམ་རྩེ་རྫོང་ཁག་ཚུ་ནང་ལུ་བདུན་ཕྲག་གཉིས་ཀྱི་རིང་ན་གཞོན་འགོ་ཁྲིད་པའི་རིག་རྩལ་གོང་འཕེལ་གྱི་ལས་རིམ་འགོ་འདྲེན་འཐབ་མི་ཚུ་ཁ་ཙ་མཇུག་བསྡུ་ནུག། ལས་རིམ་དེ་ཚུ་ནང་ལུ་སློབ་རིམ་བདུན་པ་ལས་12ཚུན་གྱི་སློབ་ཕྲུག་320གི་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལས་རིམ་དེ་ཡང་སློབ་ཕྲུག་ཚུ་གི་ནང་འཁོད་འགོ་ཁྲིདཔ་གི་རིག་རྩལ་ཡར་དྲག་གཏང་ཐབས་ལུ་ཤེས་ཡོན་ལས་རིམ་ལས་ཁུངས་ཀྱི་འོག་ལུ་ཡོད་པའི་ཚེ་གཡོག་ཤེས་ཡོན་དང་བསླབ་སྟོན་སྡེ་ཚན་གྱིས་འགོ་འདྲེན་འཐབ་ནུག། འགོ་ཁྲིདཔ་གི་རིག་རྩལ་གོང་འཕེལ་གྱི་ལས་རིམ་ཚུ་ཡང་བཀྲ་ཤིས་སྒང་རང་བྱུང་སློབ་གྲྭ་ལྟེ་བ་དང་གཞལམ་སྒང་ཡུལ་པའི་བསླབ་གསར་སློབ་གྲྭ་ལྟེ་བ་དེ་ལས་སྤུ་ན་ཁ་ཀ་སྦི་ས་སློབ་གྲྭ་ལྟེ་བ་དང་བསམ་རྩེ་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ཚུ་ནང་ལུ་འགོ་འདྲེན་འཐབ་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་སླབ་མི་ནང་ཁོང་གིས་རྩེད་རིགས་དང་འགོ་ཁྲིདཔ་གི་དོན་ལས་བློ་སྟོབས་དང་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་ཐོགས་ཡི་ཟེར་བཤད་ཅི། སློབ་ཕྲུག་འདི་ཚུ་གི་རྒྱུད་ལུ་བློ་སྤོབས་འདི་དགོཔ་ཨིན་མས་ལགས། ཏེ་ང་གིས་བློ་སྤོབས་འདི་ཐོབ་ཚུགསཔ་ཅིག་དེ་མ་ཚད་འདི་ནང་ལས་རིག་རྩལ་མ་འདྲཝ་མ་འདྲཝ་སྨོ་ལགས། རྩེད་རིགས་ཀྱི་ནང་སྒྲིག་ལམ་རྣམ་གཞག་དེ་ལས་སོ་སོ་རང་གི་མི་ཚེ་ནང་ཁག་ཆེ་བའི་གི་རིག་རྩལ་ཡང་མང་རབས་ཅིག་ར་ཐོབ་ཅི་ཟེར་ཞུ་ནི་ལགས། ཟེར་ད་ནཱ་འོང་ཞིནམ་ལས་ད་ང་བཅས་ར་གི་རྒྱུད་ལུ་ཡོད་པའི་རིག་རྩལ་མ་འདྲཝ་མ་འདྲཝ་འོང་མས་སྨོ་ལགས། མི་རེ་རེ་ལུ། ཨ་ནི་འདི་ཚུ་ང་བཅས་ར་གི་ཡོད་མི་འདི་ཚུ་གཞན་ལུ་སྤེལ་ཚུགས་པས་ལགས། ཏེ་གཞན་ལུ་ཡོད་མི་འདི་ཚུ་ང་བཅས་ལྷབ་ཚུགས་པས་ལགས། ཨ་ནི་འབདཝ་ད་ལུ་རིག་རྩལ་རྣམ་པ་སྣ་ཚོགས་མ་འདྲཝ་ལེ་ཤ་ར་ལྷབ་ཚུགས་ཟེར་ན། About the resilience here. ང་གིས་འགོ་ཁྲིདཔ་གི་རིག་རྩལ་གོང་འཕེལ་གཏང་ནི་དང་ལུས་རྩལ་གྱི་སྤྱོད་ལམ་ཚུ་གི་སྐོར་ལས་ལྷབ་ཅི། ད་རུང་ཁོང་གིས་དཀའ་ངལ་ཚུ་ཚུལ་དང་མཐུནམ་སྦེ་སེལ་ནི་གི་ཐབས་ལམ་ཚུ་གི་སྐོར་ལས་ཡང་སྟོན་བྱིན་ཏེ། Problems, not the way around ལགས། ང་ར་འདི་འབད་བ་ཅིན་ཡོངས་དཔོན་ཅིག་ཨིན་ཞུ་ནི་སྦེ་ཨིན་ལགས། ནཱ་ལས་ལྷབ་སྦྱང་འབད་དེ་ཡོད་མི་ཡོན་ཏན་ཚུ་ཡང་སློབ་ཕྲུག་ཚུ་གི་དཀའ་ངལ་ཚུ་ལུ་ད་སེལ་ནི་ཨིན་ཞུ་ནི་སྦེ་ཨིན་ལགས། ད་རུང་ལས་རིམ་འདི་ནང་ལས་སློབ་སྟོན་པ་ལེ་ཤ་ཅིག་གིས་འགོ་ཁྲིདཔ་དང་རིག་རྩལ་གོང་འཕེལ་ཚུ་གིས་མ་དོ་བར་གཞན་མི་ཤེས་ཡོན་ལས་རིམ་ཚུ་གི་སྐོར་ལས་ཡང་སློབ་སྦྱོང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་པའི་ཆེ་རིམ་གནས་ཚད་ཀྱི་ཀྲི་ཀེཊ་སྡེ་ཚན་འདི་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཐའི་ལེནཌ་ལུ་འགྱོ་ནི་ཨིན་མས། ཏེ་འགྲན་བསྡུར་འདི་ཡང་གཟའ་པ་སངས་ཀྱི་ཚེས་ལས་འགོ་བཙུགས་ནི་ཨིནམ་ད་འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་འདི་ཨིན་ཌོ་ནེ་ཤི་ཡ་དང་གཅིག་ཁར་འབད་ནི་གི་ལས་རིམ་འདུག། འབྲུག་པའི་སྡེ་ཚན་གྱིས་འགྲན་བསྡུར་འདི་གི་དོན་ལུ་གྲ་སྒྲིག་འབད་མི་དང་བསྟུན་ཏེ་རྒྱ་གར་ཨ་སམ་གྱི་སྡེ་ཚན་དང་གཅིག་ཁར་རྩེད་འགྲན་ཁག་དགུ་འབད་ནུག། ཏེ་འབྲུག་རྒྱལ་ཁབ་ཀྱིས་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་གི་འགྲན་བསྡུར་ནང་ལས་མཇུག་ར་སྤྱི་ལོ་2018ལུ་རྒྱལ་ཁ་ཐོབ་སྟེ་ཡོདཔ་ཨིན་མས། འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་ཨ་སམ་མངའ་སྡེའི་ཁྲོམ་ཚོགས་མང་གལ་དཱའི་ལུ་བདུན་ཕྲག་ལྷགཔ་ཅིག་གི་རིང་སྡོད་པའི་ཤུལ་མ་ད་རེས་ཐིམ་ཕུག་ལུ་སྦྱོང་བརྡར་འབད་བའི་བསྒང་འདུག། ཏེ་རྩེད་འགྲན་པ་14ཚུ་ཡང་ད་རེས་ཟླཝ་འགོ་བཙུགས་ཁམས་ཅིག་ཁར་གསལ་བསྒྲགས་འབད་ནུག། སྡེ་ཚན་གྱི་འགོ་ཁྲིདཔ་འོགམ་རང་བྱུང་མི་ཀོ་རྡོ་རྗེ་གིས་སླབ་མི་ནང་སྡེ་ཚན་འདི་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུ་ཚུད་དེ་ཡོད་ཟེར་བཤད་ཅི། I think the mood in the camp is very, very, ཨ་སམ་ལུ་འགྱོ་མི་འདི་གིས་ང་བཅས་ལུ་བློ་སྟོབས་སྦོམ་ཐོབ་ཅི། ཨ་སམ་ལུ་ལེགས་ཤོམ་སྦེ་ར་རྩེད་འགྲན་འབད་ཚུགསཔ་སྟེ་ཡོདཔ་ལས་རྩེད་འགྲན་པ་ཚུ་སེམས་ཤུགས་ཐོབ་སྟེ་ཡོད། འདི་གིས་སྦེ་ཨ་སམ་ལས་ཐོབ་པའི་བློ་སྟོབས་ཚུ་གིས་སྦེ་འགྲན་བསྡུར་ནང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད། We got from Assam, we showcase in the tournament. ད་རུང་ཁོ་གིས་སླབ་མི་ནང་འབྲུག་པའི་སྡེ་ཚན་ཚུ་ཧེ་མ་བེ་ཊིང་རྐྱབ་ནི་ནང་དཀའ་ངལ་ཡོད་རུང་ད་རེས་ཡར་དྲག་སོང་སྟེ་ཡོདཔ་ཨིན་མས། This is the first time I ད་རེས་འབྲུག་པའི་སྡེ་ཚན་གྱིས་བེ་ཊིང་ལེགས་ཤོམ་སྦེ་ར་རྐྱབ་ཚུགས་མི་འདི་འགོ་དང་པ་ཨིན། དེ་གིས་སྦེ་ད་རེས་ཀྱི་འགྲན་བསྡུར་ནང་འབྲུག་པའི་བེ་ཊིང་རྐྱབ་མི་ཚུ་གིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། Pretty sure this time the batsmen are going to do well. ཏེ་སློབ་སྟོན་པ་གིས་སླབ་མི་ནང་ད་རེས་སྡེ་ཚན་འདི་ནང་རྒན་ཤོས་གསུམ་ལས་བརྒལ་མེད་དེ་ར་འབད་རུང་ཁེ་ཕན་ཡོད་ཟེར་ཨིན་མས། ཨ་ནི་ཊིམ་གྱི་མེན་ར་ནི་ gelling up the bonding སླབ་མས་པ་ལགས། སོ་ད་ན་གཞོན་ཡང་ཡོད་སི་ནི་ཡར་ཡོད་འབདཝ་ད་ཏེ་ཨ་ཙི་ཙི་སྟབས་བདེ་ཟེར་མནོཝ་མས་ལགས། ག་ཅི་སླབ་ད་སི་ནི་ཡར་གྱིས་ཏེ་རོགས་ཇུ་ནི་ཡར་ཨིན་ཟེར་མ་བཞག་པར་ཧིང་གིས་གའིཌ་འབད་ཏེ་རྒྱབ་སྐྱོར་འབད་རོགས་ག་དེ་སྦེ་རྩེད་ནི་ཨིན་ན་རོགས་སི་ནི་ཡར་གྱིས་གའིཌ་འབད་རོགས་ ཇུ་ནི་ཡར་འདི་ཚུ་གིས་སླབ་ད་ཉན་གའིཌ་ཨ་ནི་ཅིག་འདི་གའིཌ་འབད་ཐངས་ཨིན་མས། གའིཌ་འབདཝ་ད་རོགས་ཇུ་ནི་ཡར་གྱིས་ཨ་ནི་འབདཝ་ད་ལེགས་ཤོམ་འགྱོཝ་མས་ལགས། ཨ་ནི་ད་སི་ནི་ཡར་དང་ཇུ་ནི་ཡར་གྱི་འདི་ཨེམ་ཅིག་མི་འཐོན་པས་ལགས། ཧིང་གིས་ལེགས་ཤོམ་ཨིན་མས་ལགས། འདི་གོ་སྐབས་ག་ར་མིགསི་སྦེ་ཡོདཔ་ད་ལུ་ལགས། ཏེ་འབྲུག་རྒྱལ་ཁབ་འདི་སའུ་དི་ཨ་རེ་བི་ཡ་དང་ཨིན་ཌོ་ནེ་ཤི་ཡ་དེ་ལས་ཀམ་བོ་ཌི་ཡ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་དེ་འདུག། སྡེ་ཚན་ཁ་པའི་ནང་སིང་ག་པོར་དང་ཇ་པཱན་དེ་ལས་ཐའི་ལེནཌ་དང་མཱལ་ཌིབསི་རྒྱལ་ཁབ་ཚུ་ཚུད་དེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་རྩེད་འགྲན་འགོ་དང་པ་ར་གཟའ་པ་སངས་ཀྱི་ཚེ་ཨིན་ཌོ་ནེ་ཤི་ཡ་དང་གཅིག་ཁར་རྩེད་པའི་ཤུལ་མ་ཤུལ་མའི་ཟླཝ་གི་སྤྱི་ཚེས་2ལུ་སའུ་དི་ཨ་རེ་བི་ཡ་དང་གཅིག་ཁར་དོ་འགྲན་འབད་ནི་གི་ལས་རིམ་འདུག། དེ་བཟུམ་སྦེ་ཉིནམ་གཉིས་ཀྱི་རྒྱབ་ལས་ཀམ་བོ་ཌི་ཡ་དང་གཅིག་ཁར་རྩེད་འགྲན་འབད་ནི་ཨིནམ་ད་སྡེ་ཚན་གཉིས་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་མཐའ་དཔྱད་འགྲན་བསྡུར་འོང་མི་ནང་ལྷོད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་ཐའི་ལེནཌ་ལུ་གནངས་ཚེ་འགྱོ་ནི་ཨིན་མས། དེ་དང་གཅིག་ཁར་འགྲན་བསྡུར་འདི་ནང་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་ཚུ་གིས་པི་རི་མི་ཡར་གྱི་སྡེ་ཚན་འགྲན་བསྡུར་ནང་གོ་སྐབས་ལེན་ཚུགས་ནི་ཨིནམ་མ་ཚད་ཨེ་ཤི་ཡ་གི་ཕོ་སྐྱེས་འགྲན་བསྡུར་ནང་ཡང་ལྷོད་ནི་གི་གོ་སྐབས་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་པའི་རྩོད་དཔོན་རྡོ་རྗེ་གིས་ཡང་རྩོད་དཔོན་གྱི་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འགྲན་བསྡུར་འདི་གི་དོན་ལས་ད་འབྲུག་པའི་སྡེ་ཚན་གྱིས་སྦྱང་བ་དང་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་རྩེད་འགྲན་པ་ཤེས་རབ་བློ་གྲོས་དང་གཅིག་ཁར་དངོས་མཐོང་སྦེ་གྲོས་བསྡུར་འབད་དེ་ཕུལ་གེ་ཟེར་ཞུ་ནི། ལགས་སོ་ལགས། ད་ཤེས་རབ་ལུ་དང་པ་ར་ད་ནཱ་གིས་ཏེ་ཁ་ཙ་ཁ་ཉིནམ་ཅིག་ཁར་ནཱ་གི་སྡེ་ཚན་འདི་གིས་མར་རྒྱ་གར་ཨ་སམ་ལུ་སྦེ་ཏེ་ད་སྦྱང་བ་ཟེར་སླབ་རུང་བཏུབ་པས། གྲ་སྒྲིག་གི་དོན་ལས་སྦེ་ད་རྩེད་འགྲན་ཁག་དགུ་དེ་ཅིག་འབད་ནུག་པ་སྨོ། ཏེ་ཨ་ནི་གི་ཁྱོད་ལུ་ད་འདི་གི་ཉམས་མྱོང་ལས་བརྟེན་ཏེ་ཁྱོད་ལུ་ཕན་ཐོགས་ག་དེ་སྦེ་ར་བྱུང་ཡི་ག་དང་པ་ར་ཨ་ནི་ཅིག། ད་དང་པ་ར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ང་བཅས་ཏེ་མདང་ཞག་ཁམས་ཅིག་ཁར་ལུ་ཏེ་མར་ཨ་སམ་ལུ་ལགས་ཏེ་སྦྱང་བ་གི་སྦྱང་བ་ནང་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་མར་གྱི་ཏེ་ང་བཅས་ཏེ་འབྲུག་པའི་སྡེ་ཚན་གྱིས་ཏེ་མར་ཨ་སམ་གྱི་སྡེ་ཚན་དང་གཅིག་ཁར་ཏེ་མེཆ་ནའིན་དེ་ཅིག་རྩེད་དེ་འོང་ཡི་ཟེར་ཞུ་ནི་ཨིན་ལགས། ཏེ་འདི་གི་ཐད་ཁར་ལུ་ད་ང་བཅས་ཀྱིས་ད་ཕན་ག་ཅི་ང་དཔེ་འབད་བ་ཅིན་ད་ང་ར་ལུ་བཟུམ་ཅིག་འབད་བ་ཅིན་ད་ཕན་ག་ཅི་བཟུམ་ཅིག་ཐོབ་ཅི་ཟེར་བ་ཅིན་ལགས། ད་ང་བཅས་ད་རེས་གེམ་རྩེདཔ་ད་ལུ་སྨོ་ལགས། ཏེ་ད་རེས་གེམ་རྩེདཔ་ད་ལུ་ད་རེས་གེམ་འདི་ནང་ལུ་ང་བཅས་ཀྱིས་ཏེ་མིས་ཊེཀསི་སླབ་མས་སྨོ་ལགས། ཏེ་མིས་ཊེཀསི་ག་ཅི་འབད་ག་ཏེ་ཨ་ནི་ཤུལ་མ་གི་མེཆ་ནང་ལུ་ང་བཅས་ཀྱིས་ཏེ་ལོག་སྟེ་ར་ཏེ་ང་བཅས་ཀྱིས་ད་མིས་ཊེཀསི་འདི་ཚུ་ང་བཅས་ཀྱིས་ད་འཛོལ་བ་འདི་ཚུ་འཛོལ་བ་འདི་ཚུ་འོང་ལགས། ཨ་ནི་འདི་ཚུ་བཅོ་ཁ་རྐྱབ་ཚུགས་པས་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ནཱ་ང་བཅས་རྒྱལ་ཁབ་ནང་ལུ་ཏེ་གྲའུནཌ་དགེ་ལེགས་ཕུག་ལུ་རྐྱངམ་ཅིག་སྨོ་ལགས། ཨིན་ཊར་ནེ་ཤ་ནཱལ་གྲའུནཌ་དགེ་ལེགས་ཕུག་ལུ་རྐྱངམ་ཅིག་སྦེ་འབདཝ་ད་ལུ་ཏེ་མར་ལུ་ད་ལྟོ་གྲའུནཌ་འདི་ཨན་ཌར་ཀོན་སི་ཊ્ރག་ཤཱན་སྦེ་འབད་ནི་འདི་གིས་ང་བཅས་ཀྱིས་གནམ་མེད་ས་མེད་ཏེ་མར་ལུ་རྩེད་མ་ཚུགས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་མར་ཨ་སམ་ལུ་མདང་ཞག་ང་བཅས་ཨ་སམ་ལུ་འབདཝ་ད་ལུ་ཏེ་ནའིན་མེཆེས་རྩེདཔ་ད་ལུ་ཏེ་ང་བཅས་ལུ་ཨེགསི་པི་རི་ཡེནསི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ཨིན་ལགས། ཉམས་མྱོང་། ཏེ་འོང་ལགས། ཉམས་མྱོང་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ད་ཁྱོད་ར་གི་སྡེ་ཚན་ནང་ལུ་ང་བཅས་ཀྱིས་ཨ་ནི་སྦེ་ད་འབདཝ་ད་ད་རྒས་ཤོས་ཁོང་ཉམས་མྱོང་ཡོད་མི་རྒས་ཤོས་གསུམ་དེ་ཅིག་གིས་མིན་ནུག་པ་ལགས། ཨ་ནི་སྦེ་འབདཝ་ད་ད་ཁྱོད་ར་བཟུམ་ཅིག་འབད་རུང་ད་ལྟོ་ཏེ་ལོ་21་དེ་ཅིག་ར་ཨིན་མས་སྨོ། ཨ་ནི་སྦེ་འབདཝ་ད་ད་ཁོང་རྒས་ཤོས་གསུམ་གྱིས་སྦེ་ཁྱོད་ད་གཞོན་སྐྱེས་ན་གཞོན་འདི་ཚུ་ལུ་ཏེ་རྒྱབ་སྐྱོར་དང་ད་ཁྱོད་ལུ་ཆ་རོགས་ག་དེ་སྦེ་ར་འབད་དོ་ག་ཨ་ནི་གི་ཉམས་མྱོང་ཅིག། ད་ཆ་རོགས་ཀྱི་ཐད་ཁར་འདི་ལགས་ང་བཅས་ད་ཨ་ཅོ་ཚུ་གིས་སྨོ་ལགས། ང་བཅས་ཨ་ཅོ་ཚུ་གིས་གེམ་ནང་དང་ཕྱི་ཁ་ལུ་གཉིས་ཆ་ར་ལུ་ཆ་རོགས་འབད་མི་ཟེར་ཞུ་ནི་ཨིན་ལགས། ད་གེམ་ནང་བཟུམ་ཅིག་འབད་བ་ཅིན་ལགས། ད་རེས་དཔེ་འབད་བ་ཅིན་ང་ར་བཟུམ་ཅིག་གིས་ལེགས་ཤོམ་མ་འགྱོཝ་འདྲཝ་ཅིག་འབད་བ་ཅིན་ལགས། ང་འབད་སར་འོང་སྦེ་ཨ་ཅོ་གིས་དེ་སྦེ་མེན་ད་ཁྱིམ་ཨིན་ཟེར། ད་རེས་ཐལ་དགོཔ་ཐལ་ས་ཨིན་ཟེར། ད་ནཱ་སྦེ་འབདཝ་ད་དེ་བ་དྲགཔ་སྦེ་འོང་ནི་མས། སི་ཊོང་སྦེ་མའིནཌ་སྦེ་འོང་ནི་ཟེར། ང་བཅས་ལུ་མནོ་བསམ་བཏང་ཐངས་འབད་རུང་ད་རེས་བ་དྲགཔ་སྦེ། ཨ་ནི་བཟུམ་གྱི་ཏེ་ང་བཅས་ལུ་ད་ཨིང་སྐད་ནང་འབད་བ་ཅིན་མོ་ཊི་ཝེ་ཤཱན་ཨིན་སྨོ་ལགས། ཨ་ནི་བཟུམ་མོ་ཊི་ཝེ་ཤཱན་ང་བཅས་ལུ་སེམས་ཤུགས་གནམ་མེད་ས་མེད་བྱིན་མས་ཟེར་ཞུ་ནི་ཨིན་ལགས། ད་ཕྱི་ཁར་འབད་རུང་ཡང་ལགས་ང་བཅས་ར་ལུ་ཕྱི་ཁར་སྡོད་ཐངས་འབད་རུང་ཡང་སྨོ་ལགས། ག་དེ་སྦེ་སྡོད་དགོཔ་ཨིན་ན། བེ་ཤ་ཅ་ཟ་གི་ཐད་ཁར་འབད་རུང་ག་ཅི་གི་ཐད་ཁར་འབད་རུང་ཏེ་ང་བཅས་ལུ་ཨ་ནི་བཟུམ་ཏེ་ཨ་རྟག་ར་བསླབ་བྱ་གནང་། དེ་མ་ཚད་ང་བཅས་ལུ་ཏེ་ཨ་རྟག་ར་ཏེ་མོ་ཊི་ཝེཊ་འབད་འབད་བཞག་མས་ཟེར་ཞུ་ནི་ཨིན་ལགས། ཏེ་ད་རྩེདམོ་གི་ད་ང་བཅས་ར་མེཆ་རྩེ་བའི་སྐབས་སུ་ལུ་ཡང་ལགས། ད་གཅིག་གིས་ག་དེམ་ཅིག་སྦེ་ལགས་གཅིག་གིས་ཀེཆ་ཌོབ་འགྱོ་ད་པ་ཅིན་ལགས། ཏེ་ཨ་ནི་མི་འདི་ལགས་ཨ་ཙི་སེམས་ཤི་སྦེ་སྡོད་པ་ཅིན་སྨོ་ལགས། ང་བཅས་ག་ར་གིས་སྦེ་འགྱོ་སྦེ་སླབ་ནི་མེན་པར་ཀེབ་ཊེན་གྱིས་འགྱོ་སྦེ་ཨ་ཙི་སླབ་སྦེ་རྒན་ཤོས་འདི་ཚུ་གིས་འགྱོ་སྦེ་སླབ་འབདཝ་ད་ལུ་ཨ་ཙི་མ་འདྲཝ་ཅིག་སྦེ་ར་ང་བཅས་ལུ་བློ་སྤོབས་ཐོབ་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ད་ཆ་རོགས་འདྲ་འདྲ་འབད་བ་ཅིན་ཏེ་ཨ་ཙི་ཅིག་ད་ང་བཅས་ཀྱིས་ཨ་ཙི་ཅིག་ཨ་ནི་བཟུམ་སྦེ་སེམས་ཤུགས་མི་ཐོབ་པས་ལགས། ཏེ་ང་བཅས་ར་གི་ཀེབ་ཊེན་དང་ཏེ་ང་བཅས་ར་རྒན་ཤོས་འདི་ཚུ་གིས་སླབ་པ་ཅིན་ཏེ་ཨ་ཙི་བློ་སྤོབས་ར་མ་འདྲཝ་ཅིག་སྦེ་ཐོབ་མས་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་རའི་འབྲུག་རྒྱལ་ཁབ་ཀྱི་སྡེ་ཚན་འདི་གིས་སྦེ་ཏེ་མར་ཕྱིའི་རྒྱལ་ཁབ་ཀྱི་ཏེ་ད་ཀམ་བོ་ཌི་ཡ་དང་ཨིན་ཌོ་ནེ་ཤི་ཡ་དེ་བཟུམ་སྦེ་སའུ་དི་ཨ་ར་བི་ཡ་ཕྱི་ཁར་དོ་འགྲན་འབད་ནི་མས་པ། མཐའ་དཔྱད་འོག་མའི་གི་འགྲན་བསྡུར་གྱི་དོན་ལས་ཨིན་མས་སྨོ། ད་ཁྱོད་ར་གིས་འབད་བ་ཅིན་མནོ་བསམ་ག་དེ་སྦེ་བཏང་དོ། ད་འདི་ནང་ལུ་མཐའ་དཔྱད་འོག་མའི་འགྲན་བསྡུར་ནང་ལུ་ཁྱོད་ཀྱིས་རྒྱལ་ཁ་ཐོབ་ཚུགསཔ་སྦེ་ར་འབད་ནི་ཨིན་ཟེར་ཨིན་ན་ག་དེ་སྦེ་མནོ་བསམ་བཏང་དོ་ལགས། ད་འདི་ཅིག་འབད་བ་ཅིན་ལགས་ང་བཅས་ཀྱིས་ཏེ་ཧེ་མ་བཟུམ་ཅིག་འབད་བ་ཅིན་སྨོ་ལགས་ང་བཅས་ཀྱིས་ད་ག་ཅི་གི་དོན་ལུ་འགྱོཝ་སྨོ་ཟེར་བ་ཅིན་ད་བཅའ་མར་གཏོགས་དོ་བཟུམ་ཅིག་སྦེ་འགྱོ་དོ་འགྱོ་འགྱོཝ་བཟུམ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ལགས། ག་ཅི་སྦེ་ཟེར་བ་ཅིན་ང་བཅས་ལུ་མཐུན་རྐྱེན་ལེགས་ཤོམ་མེད་སྨོ་ལགས། ཧེ་མ་བཟུམ་ཅིག་མཐུན་རྐྱེན་མེད་འབད་བའི་སྒང་ལས་ ཏེ་ད་ང་བཅས་ར་གིས་མར་བཅའ་མར་གཏོགས་དོ་བཟུམ་ཅིག་འགྱོཝ་མས་ཟེར་ཞུ་ནི་སྦེ་ལགས། ད་འདི་ཅིག་འབད་བ་ཅིན་ལགས་ང་བཅས་རྒྱལ་ཁ་ཐོབ་ནི་གི་དོན་ལུ་ར་འགྱོ་དོ་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་སྡེ་ཚན་འདི་ཡང་ལགས་ག་ར་གྲ་སྒྲིག་ཚུད་དེ་ཡོད་སྨོ་ལགས། ད་ང་བཅས་ར་གི་ཏེ་ནང་དུ་བལྟ་རུང་འབད་བ་ཅིན་གནམ་མེད་ས་མེད་ང་བཅས་ཀྱིས་འབད་བ་ཅིན་ང་བཅས་ར་གི་ཊིམ་འདི་ར་གནམ་མེད་ས་མེད་སི་ཊོང་མཐོངམ་མས་ལགས། ང་བཅས་ཀྱི་ཨ་ནི་སྡེ་ཚན་ནང་ལུ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་འདི་ཅིག་འབད་བ་ཅིན་ང་བཅས་ཀྱིས་འདི་རྒྱལ་ཁ་ཐོབ་ནི་སྦེ་ར་འགྱོ་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ཏེ་ཧེ་མ་བཟུམ་ཅིག་གི་ནང་ལུ་འདི་ང་བཅས་ཀྱིས་བཅའ་མར་གཏོགས་ཨ་ནི་སྦེ་འབདཝ་ད་ལུ་ཏེ་ཡོན་ཏན་ཧ་ལམ་ཐོབ་ཅི་སྨོ་ལགས། ད་འདི་ཅིག་གི་ནང་ལུ་འདི་ང་བཅས་ཀྱིས་ཏེ་ཊེ་ནིང་ཡང་ལེ་ཤ་འབད་ནི་ཐོབ་ཅི་སྨོ་ལགས། ཏེ་མེ་ཅེསི་པརེཀ་ཊིསི་མེ་ཅེསི་ལགས་སྨོ་ལགས། ཨ་ནི་ཡང་ཧ་ལམ་ཐོབ་ནི་འདི་གིས་ཏེ་གནམ་མེད་ས་མེད་ང་བཅས་བློ་སྤོབས་ཐོབ་སྟེ་ཟེར་ཞུ་ནི་སྦེ་ལགས། ཏེ་ད་འདི་ཅིག་འབད་བ་ཅིན་ང་བཅས་མར་ཐའི་ལེནཌ་ལུ་སྨོ་ལགས་རྩེད་པའི་རྩེད་ཐང་ནང་ལུ་ད་ང་བཅས་འབྲུག་པའི་སྡེ་ཚན་གྱིས་ཏེ་ར་འཐབ་སྟེ་ཅིག་མ་འཐབ་པར་ང་བཅས་ཀྱིས་མི་བཞག་ཟེར་ཞུ་ནི་སྦེ་ཨིན་ལགས། འདི་ཅིག་འདི་ཏེ་ང་བཅས་རྒྱལ་ཁ་ཐོབ་ཚུགསཔ་སྦེ་ར་བཏང་ནི་ཟེར་ཞུ་ནི་སྦེ་ལགས། ལགས་སོ། ད་ཅི་འདི་ང་བཅས་རའི་རྒྱལ་ཁབ་འདི་དང་ཕྱིའི་རྒྱལ་ཁབ་དང་ཕྱདཔ་ད་གནམ་གཤིས་གནས་སྟངས་ཀྱི་ཐད་ལས་འབད་རུང་ཨ་ཙི་མི་འདྲ་བས་སྨོ་ལགས། ད་ཨ་ནི་འབདཝ་ད་ནཱ་དང་ནཱ་གི་སྡེ་ཚན་འདི་གིས་ད་མར་ཕྱིའི་རྒྱལ་ཁབ་ལུ་འགྱོ་ནི་གི་དོན་ལས་ཏེ་འདི་ནང་ལུ་ད་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ད་གནམ་གཤིས་གནས་སྟངས་ཀྱི་ཐད་ལས་འབད་རུང་སྨོ་ལགས། ནཱ་འདི་ཨ་ཙི་ད་ས་བསིལ་ས་ཨིན་མས། མར་འདི་རུང་ཚ་དྲོད་ལྡན་ས་ཨིན་མས་པ། ཨ་ནི་འབདཝ་ད། ད་གནམ་གཤིས་གནས་སྟངས་ཀྱི་ཐད་ཁར་འབད་བ་ཅིན་སྨོ་ལགས་ང་བཅས་ཏེ་དང་ཞག་ནཱ་ཐིམ་ཕུག་ལས་འདི་ཨ་ཙི་དགེ་ལེགས་ཕུག་མངམ་སྦྱང་བ་འབད་ཟེར་ཞུ་ནི་སྦེ་ལགས། ཏེ་དགེ་ལེགས་ཕུག་མངམ་སྦྱང་བ་འབད་དགོ་མི་གི་གནད་དོན་ངོ་མ་འདི་ར་ཏེ་མར་ཨ་ཙི་ས་དྲོ་ས་སྦེ་འབད་དགོཔ་ལས་ཏེ་ཨ་ཙི་ཐའི་ལེནཌ་དང་གཅིག་ཁར་སྦེ་འདྲ་སུ་ཅིག་སྦེ་འདུག་པ་ལགས། ང་བཅས་མར་གྱི་ཝེ་དར། དེ་མ་ཚད་ད་ང་བཅས་ཀྱི་འདི་ཅིག་གི་ནང་སྡེ་ཚན་ནང་ལུ་ལགས་ཏེ་པླེ་ཡར་ག་ར་ཧེ་མ་མར་ཐའི་ལེནཌ་ལུ་མ་ལྷོད་མི་མེད་ཟེར་ཞུ་ནི་སྦེ་ལགས། ག་ར་མར་ལྷོད་དེ་གེམ་རྩེ་མི་ཙང་ཙང་ཨིན་འབད་ནི་འདི་གིས་ཏེ་ཁོང་ལུ་ལགས་ཨེགསི་པི་རི་ཡེནསི་ལགས་མར་གྱི་གནམ་གཤིས་གནས་སྟངས་ག་དེ་སྦེ་ཡོད་ག་དེ་ཚུ་ག་ར་ཨེགསི་པི་རི་ཡེནསི་ལགས། འདི་གི་ཐད་ཁར་འདི་ང་བཅས་ལུ་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། དེ་བཟུམ་སྦེ་ར་ད་རུང་ང་བཅས་དང་ཞག་ཨ་སམ་འགྱོ་སྨོ་ལགས། ཨ་སམ་འགྱོ་བའི་སྒང་ལས་ཏེ་མར་གྱི་གནམ་གཤིས་གནས་སྟངས་ཡང་ཧ་ལམ་ཏེ་ཐའི་ལེནཌ་དང་འདྲ་སུ་ཅིག་འབད་ནི་འདི་གིས་ང་བཅས་ལུ་དོགས་པ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། དེའི་ཐད་ཁར་འདི། ལགས་སོ་ལགས། ད་ཅི་འདི་ད་ནཱ་གི་སྨོ་ནཱ་ད་སྡེ་ཚན་འདི་གིས་ད་རྩེད་འགྲན་འདི་ལས་བརྟེན་མི་གི་ད་ཁྱོད་ར་ལུ་ཉམས་མྱོང་ག་ཅི་བཟུམ་ཅིག་འོང་ནི་ཨིན་མས་ལགས། གོ་སྐབས་ག་ཅི་བཟུམ་ཅིག་འོང་ནི་ཨིན་མས་ཟེར་མནོཝ་མས་ལགས། ད་འདི་ཅིག་གིས་ད་ང་བཅས་ག་དེམ་ཅིག་སྦེ་ལགས་རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལགས་འབྲུག་རྒྱལ་ཁབ་སྨོ་ལགས་ཀྲི་ཀེཊ་ཀྱི་ལགས་ཀྲི་ཀེཊ་ལུ་བྷུ་ཊཱན་ཀྲི་ཀེཊ་ལུ་ལགས་ཏེ་གནམ་མེད་ས་མེད་ཕན་ཡོད་ཟེར་ཞུ་ནི་སྦེ་ལགས། ཏེ་འདི་ཅིག་གིས་ང་བཅས་ཨ་ནི་རྒྱལ་ཁ་ཐོབ་པ་ཅིན་ད་རུང་སོ་སོ་ཨི་མར་ཇིང་གི་ཊོར་ན་མེནཊསི་ཨེ་ཤི་ཡ་ཀབ་ཊོར་ན་མེནཊསི་ཟེར་ལེ་ཤ་རྩེ་ནི་ཐོབ་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟུམ་ཐོབ་པ་ཅིན་ཏེ་ལགས་ང་བཅས་འབྲུག་པའི་གི་ན་གཞོན་ཚུ་ལུ་ཡང་སྨོ་ལགས་གོ་སྐབས་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་ང་ར་བཟུམ་གྱི་ཏེ་ཆ་རོགས་འདི་ཚུ་ལུ་ཡང་གནམ་མེད་ས་མེད་ཏེ་གོ་སྐབས་སྦོམ་འདུག་ཟེར་ཞུ་ནི་སྦེ་ལགས་ང་འབད་བ་ཅིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་ཏེ་ང་བཅས་ཀྱི་ཁ་ཐུག་ལས་ནཱ་ད་སྡེ་ཚན་ལུ་ཏེ་མར་ལས་རྒྱལ་ཁ་ཐོབ་ཚུགས་པའི་སྨོན་ལམ་ཡོད་ཟེར་ཞུ་གེ། ལགས་བཀའ་དྲིན་ཆེ། ལགས། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་དང་ཚོགས་པའི་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་སྐྱེལ་གནང་ཡོདཔ་ཨིན། བརྡ་བརྒྱུད་ཚུ་དང་འཁྲིལཝ་ད་ཧེ་མའི་ལོ་ནང་ལུ་གཞུང་གི་ལས་སྡེ་ཚུ་ལས་གནས་ཚུལ་ཐོབ་ནི་དེ་ལཱ་ཁག་དང་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། འབྲུག་པའི་ཆེ་རིམ་གནས་ཚད་ཀྱི་ཀྲི་ཀེཊ་སྡེ་ཚན་དེ་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་དོན་ལས་ཐའི་ལེནཌ་ལུ་འགྱོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཡང་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནངས་པ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་12པའི་ཚེས་19 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་གོ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དགེ་སློང་ནང་ལུ་འཛུལ་ནི་ཆོས་བཤད་ནི་དང་ཉན་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་དེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཤུན་པའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་20 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ནཱ་བུའི་འགྲུལ་འཛིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་ཌེ་ཊ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་ འགྱོ་ཚེ་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་བཅོས་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་བཅོས་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེབ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་བཅོས་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་བཅོས་རྒྱུན་ལམ་འདི་ད་རིས་ར་ལེན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཟླ་3པའི་སྤྱི་ཚེས་10ཚུན་རང་ཟླ་དང་པོའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་འབྲུག་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་ནང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མི་ནིས་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོདཔ་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་བཅུད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་སོར་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག་https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233267་དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལོ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལོ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་སྐུལ་འབད་ནི། གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལོ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལོ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་པ་རའི་ཝེ་སི་སེ་ཊིང་དང་པེ་རེན་ཊལ་ཀོན་ཊོལ་ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལོ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལོ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལོའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལོ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་འགྲེམས་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས་ཨམ་སྲུ་དང་ཨ་ལོའི་གྲོགས་རམ་བརྒྱུད་ལམ་1-98དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ལུའི་ལོག་སྤྱོད་ཟེར་མི་འདི་ཨ་ལུའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་འབྱུང་སྲིད་པའི་ལཱ། ཨ་ལུའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལུ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད། འདོད་སྤྱོད་ཀྱི་ལོག་སྤྱོད། དེ་ལས་བདག་མེད་སྦེ་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ། དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལུ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལུ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལུ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམས་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལུ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལུ་ཡང་ན་ཨ་ལུ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་ལམ་1*98དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257གྱི་ཐོག་ལས་འབྲེལ་བ་འཐབ་གནང་། ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གཟིགས་བཞུགས་མི་ཡོངས་ལུ་ལགས། ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན། ད་ང་བཅས་འབྲུག་པའི་ཨམ་སྲུ་ཚུ་གི་འགན་ཁུར་འདི་ལགས། ཏེ་འདས་པའི་ལོ་ཚུ་ནང་ལས་ཕར་འགྱུར་བ་འགྱོ་སྟེ་ཡོདཔ་ད་ཏེ་འདི་ཡང་ཧེ་མ་ཕོ་སྐྱེས་ཚུ་གིས་རྐྱངམ་ཅིག་འབད་མི་ཁྱད་རིག་ཚུ་ཏེ་ད་ནངས་པ་ང་བཅས་ཨམ་སྲུ་ཆ་ཁྱབ་ཀྱིས་ཡང་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ལགས། གོ་སྐབས་བཟང་པོ་ལེན་ཞིན་ན་ལྷག་བསམ་རྣམ་དག་གི་ཐོག་ལས་ཏེ་རྩ་འགེངས་ཏེ་འབད་དེ་ཡོད་མི་འདི་ཏེ་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་ལགས། འདི་ཚུ་གི་གྲས་ལས་གཅིག་འདི་ཏེ་འབྲུ་བཏང་ནི་གི་ལཱ་འདི་ཨིན་པས་ལགས། ཨ་ནི་འབྲུ་བཏང་ནི་གི་ལཱ་འདི་ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ཁྱབ་ཆེ་སུ་ཅིག་ཕོ་སྐྱེས་ཚུ་གིས་ར་འབད་དེ་ཡོདཔ་ཏེ་སྨོ་ཤིག་ལགས། ཨ་ནི་ན་བུ་གིས་མཁྱེན་ལགས། ཨིན་ཏེ་ར་འབད་རུང་ཏེ་གཞལམ་སྒང་རྫོང་ཁག་ནང་ལས་ལགས། ཚེ་རིང་ཆོས་སྐྱིད་ཀྱིས་ཡང་ཏེ་འབྲུ་བཏང་ནི་གི་ལཱ་འབད་ནི་འགོ་བཙུགས་ཏེ་གིས་སྦེ་དུས་ཅི་འབདཝ་ད་ལུ་ལོ་ངོ་ལྔ་དེ་ཅིག་ལྷག་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཚེ་རིང་ཆོས་སྐྱིད་ཀྱིས་འབྲུ་བཏང་མི་འདི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཨམ་སྲུ་ཚུ་གི་གྲས་ལས་ཏེ་ད་རིས་འགོ་དང་པ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མོ་གིས་མང་སྡེ་ཚུ་བདའ་སྟེ་གིས་སྦེ་ཏེ་འབྲུ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་ཏེ་མོ་གིས་འབད་བ་ཅིན་ལགས། ཨ་ནི་འབྲུ་བཏང་ནི་འདི་ལས་བརྟེན་ཏེ་གིས་སྦེ་ལགས། མོ་གི་མི་ཚེ་ནང་ལུ་འོང་འབབ་ཡང་ཨོ་ཏོག་ཏོ་སྦེ་ཏེ་བཟོ་ཚུགས་པས་ཟེར་ཨིན་མས་ལགས། ད་ག་ལས་འགོ་ཟེར་ཅི་རུང་ལགས། ཏེ་མོ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་མོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད། ཨ་ནི་འདི་ན་བུ་གིས་ཚར་གཅིག་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ཏེ་སྐྱེས་ལོ་28ལང་མི་ཚེ་རིང་ཆོས་སྐྱིད་ཀྱིས་འབྲུ་བཏང་ནི་གི་དོན་ལས་ངོ་སྦྱོར་ཐོབ་སྟེ་ཡོདཔ་མ་ཚད་སྤྱི་ལོ་2019ལུ་ཡང་ཨ་མེ་རི་ཀ་ལས་འབྲུ་བཏང་ནི་གི་སྦྱོང་བརྡར་བྱིན་མི་ཅིག་ལས་ཡང་སྦྱོང་བརྡར་འབད་ནུག། ཏེ་ཚེ་རིང་ཆོས་སྐྱིད་ཀྱིས་སླབ་མི་ནང་མོ་ར་སློབ་གྲྭ་ནང་སྡོད་པའི་སྐབས་རྩེད་རིགས་ལུ་ཧིང་ལས་ར་དགའ་མི་ཅིག་འབད་བའི་ཁར་དེ་ནང་ལུ་ལྕོགས་གྲུབ་ཡང་ཡོདཔ་ལས་རྒྱལ་ཡོངས་བཱསི་ཀེཊ་བོལ་གྱི་རྩེད་འགྲན་པ་ཅིག་ཡང་ཨིན་མས། ཏེ་མོ་གིས་སློབ་རིམ་10པའི་ནང་ལས་གཞུང་གི་སློབ་གྲྭ་ནང་ཤེས་ཡོན་འཕྲོ་མཐུད་དེ་ལྟ་ནི་གི་གོ་སྐབས་ཐོབ་མ་ཚུགས་རུང་མོ་རའི་ཨའི་གིས་རྒྱབ་སྐྱོར་འབད་དེ་སློབ་རིམ་12པ་ཚུན་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ནུག། ཨིན་རུང་སློབ་རིམ་12པའི་གྲུབ་འབྲས་དེ་ཚུ་མོ་གིས་རེ་བ་བསྐྱེད་དོ་བཟུམ་སྦེ་ཐོབ་མ་ཚུགས་པའི་ཤུལ་མ་ལོག་གཡུས་ཁར་འགྱོ་སྟེ་མོ་རའི་ལྕོགས་གྲུབ་དང་བསྟུན་པའི་ལཱ་ཚུ་འབད་སྡོད་ནི་སྦེ་ཐག་བཅད་ནུག། ལགས་སོ། ཏེ་ནཱ་གཞལམ་སྒང་རྫོང་ཁག་ཏེ་པན་ཐང་ནང་ལུ་སྦེ་ཏེ་ཨམ་སྲུ་ཚུ་གི་གྲལ་ལས་ཏེ་འགོ་དང་པ་ཏེ་འབྲུ་བཏང་མི་འདི་ཚེ་རིང་ཆོས་སྐྱིད་ཟེར་མི་འདི་ག་སྨོ་ཟེར་བ་ཅིན་མོ་ཨིན་ཟེར་ཞུ་ནི། ད་རེས་ང་བཅས་དང་ཆ་ཏེ་ཚེ་རིང་ཆོས་སྐྱིད་ཁྱོད་ཀྱིས་དུས་ཚོད་བཏོན་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་དོ་བཀའ་དྲིན་ཆེ་ལགས། ད་ང་བཅས་ཀྱིས་ཏེ་ཁྱོད་ཚེ་རིང་ཆོས་སྐྱིད་ཨིན་ཟེར་ཙམ་ཅིག་ཤེས་པས། དེ་འབདཝ་ད་ཁྱོད་ཀྱི་སྐོར་ལས་གནམ་མེད་ས་མེད་ཅིག་མི་ཤེས་ལགས། ཨ་ནི་འབད་ནི་དེ་གིས་ང་བཅས་ལས་རིམ་གཟིགས་མི་ཡོངས་ལུ་སྨོ་ཁྱོད་ཀྱི་སྐོར་ལས་ཅིག་གསུང་གནང་མས་ལགས། ངོ་སྤྲོད་བཟུམ་ཅིག་སྦེ། སྐུ་བཟང་པོ་ལགས། ངེའི་མིང་འབད་བ་ཅིན་ཚེ་རིང་ཆོས་སྐྱིད་ཨིན་ལགས། ཏེ་ང་ལོ་འབད་བ་ཅིན་28་ཡར་སོ་ཡི་ལགས། ཏེ་ང་ར་གཡུས་འབད་བ་ཅིན་གཞལམ་སྒང་པན་སྦང་ལས་ཨིན་ལགས། ཏེ་ཁྱོད་ཧེ་མ་ཆོས་ཡོན་ཏན་ག་ཏེ་ལས་ཕར་ར་ད་ཡི། ཧེ་མ་སློབ་རིམ་10ཚུན་ཚོད་འདི་སོ་ནམ་ཐང་སློབ་གྲྭ་ནང་ད་ཡི་ལགས། དེ་ལས་རྩོམ་ཐང་སློབ་གྲྭ་རྫོགས་སྦེ་དེ་ལས་ང་ཀེལ་ཀི་ནང་ད་ཡི་ཟེར་ཞུ་ནི་ལགས། ཏེ་སྨོ་ཁྱོད་སློབ་རིམ་12པ་མཇུག་བསྡུ་ཅི་ཁྱོད་ནཱ་འབྲུ་བཏང་མི་སྦེ་འཛུལ་ནུག་པ་ཏེ་སྨོ། ཨིན་ན་ཨ་ནི་སྦེ། 12རྫོགས་ཅི་འབྲུ་བཏང་མི་སྦེ་འདི་མ་འཛུལ་ལགས་ང་། ཨ་ཅོ་འདི་ཚུ་གཅིག་ཁར་ཨ་ས་རེ་རུབ་སྦེ་ཀི་ཅེན་ནང་ལས་ཕར་ཨ་ནི་ཧེལ་པར་བཟུམ་ཅིག་སྦེ་ལཱ་འབད་འབདཝ་ཨིན་ལགས། ཏེ་སྨོ་ཏེ་ཚེ་རིང་ལགས་ཁྱོད་ཨ་ནི་འབྲུ་བཏང་ནི་གི་གོ་སྐབས་འདི་ནམ་ལས་ག་དེ་སྦེ་གོ་སྐབས་ཐོབ་ཐོབ་སྨོ་ཁྱོད་ཨ་ནི་འབྲུ་བཏང་ནི་འདི། 2018ནང་ལས་སྦེ་ང་གིས་གོ་སྐབས་ལེན་ཡི་ཟེར་ཞུ་ནི་ལགས། ཏེ་ག་དེ་སྦེ་ཐོབ་ཅི་ཨ་ནི་གོ་སྐབས་འདི། ཁོང་འདི་ཚུ་གཅིག་ཁར་རེཕ་ཊིང་ནང་འགྱོ་འགྱོ་ཡི་ར་དེ་ལས་ང་གིས་གོ་སྐབས་ལེན་ཡི་ལགས། དེ་ལས་གོ་སྐབས་ལེན་མི་འདི་ཡང་བྷུ་ཊཱན་ཕའུན་ཌེ་ཤཱན་དང་TCVགི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྦེ་ང་གིས་ལྷབ་ཅི་ཟེར་ཞུ་ནི་ལགས། ཁྱོད་ཨ་ནི་འབྲུ་བཏང་ནི་ནང་སྤྲོ་བ་འདི་སྡོད་ཅི་ག་ཧེ་མ་ལས་ཡང་ཅིན་ནམ་ཅིག་གི་ཚེ་ཁྱོད་ཨ་ནི་འབྲུ་བཏང་སྟེ་སྡོད་འོང་ཟེར་མནོ་བསམ་བཏང་ཡི་ག་ཁྱོད་ཧེ་མ། ཨ་ནི་བཟུམ་འདི་མནོ་བསམ་མ་བཏང་ལགས། ཏེ་ཨ་ས་རེ་རང་ཨ་ནི་ག་ཅི་ཇོབ་འཚོལ་ནི་གི་ཨ་ནི་འབད་རུང་ཡང་རང་ཨ་ས་རེ་སྤྲོ་མ་བདེ་བས་ལགས། ཨ་ནི་སྤྲོ་མ་བདེ་དེ་ལས་ཤུལ་ལས་ཏེ་ཁོང་འདི་ཚུ་གཅིག་ཁར་ཨ་ས་རེ་ཇོའིན་འབད་འབད་ར་ཨ་ནི་གཅིག་ཁར་སྡོད་ར་ང་གིས་ཁོང་འདི་ཚུ་ནང་ལས་ལྷབ་ཅི་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་གཞན་མི་གི་ཏེ་ལཱ་གཡོག་གི་གོ་སྐབས་ལེ་ཤ་ཡོད་དེ་ར་འབད་རུང་ཏེ་ཁྱོད་ར་གི་སྤྲོ་བ་དང་འཁྲིལ་ཏེ་གིས་སྦེ་འབྲུ་བཏང་ནི་གི་གོ་སྐབས་ལེན་ནུག། ཏེ་འདི་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་འབྲུ་བཏང་མི་ཨམ་སྲུ་ཚུ་གི་གྲས་ལས་ཁྱོད་འགོ་དང་པ་ཨིན་མས་པ། ཨ་ནི་འབད་ཞིནམ་ལས་ཏེ་ད་ང་བཅས་ལས་རིམ་བཟོ་མི་དང་ལྷག་པར་དུ་ང་བཅས་འབྲུག་མི་ཡོངས་ཀྱི་ཧོངས་ལས་ངལ་རངས་དང་ཡིད་ཆེས་ཡོད་ཟེར་ཞུ་ནི་དང་གཅིག་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཚེ་རིང་ཏེ་ད་ཨ་ནི་འབྲུ་བཏང་ནི་འདི་ཁྱོད་ལུ་གོ་སྐབས་བཟང་པོ་ཅིག་ཨིན་རུང་ཏེ་ད་ཁྱོད་འགོ་དང་པ་འབད་ནི་འདི་གིས་སྨོ་ལགས། ད་གདོང་ལེན་སྟབས་མ་བདེཝ་ཨ་ཙི་རེ་བྱུང་ཡི་ག། ག་ཅི་སྨོ་ཟེར་ན་ད་ལྟོ་ཚུན་ཚོད་ཏེ་ང་བཅས་རྒྱལ་ཁབ་ནང་ལུ་འབྲུ་བཏང་ནི་འདི་ཏེ་ཕོ་སྐྱེས་ཚུ་གིས་རྐྱངམ་ཅིག་འབྲུ་བཏང་སྡོད་ནུག་པ་ཏེ། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨམ་སྲུ་ཕུད་རྡོག་ཅིག་ཡང་མ་འཐོན་པས། ཏེ་ད་རེས་ཁྱོད་འགོ་དང་པ་འབདཝ་ད་ལུ་ཧེ་མ་ལས་ར་ཉམས་མྱོང་མེད་འབད་ནི་འདི་གིས་ད་སྟབས་མ་བདེཝ་ཨ་ཙི་རེ་བྱུང་བྱུངམ་སྨོ་ཟེར་ང་ར་གི་ཁ་ཐུག་ལས་ད་ཨ་ནི་སྦེ་མནོཝ་མས། ཏེ་ག་དེ་སྦེ་སྨོ་འདི་གི་སྐོར་ལས། ང་འབྲུ་བཏང་པའི་སྐབས་སྟབས་མ་བདེཝ་འདི་ག་ནི་ཡང་མ་བྱུང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དང་པ་འདི་RGPཨ་ཅོ་འདི་ཚུ་གིས་ག་ར་རུབ་སྦེ་ང་ལུ་ཆ་རོགས་འབད་ཡི་པ་ལགས། དེ་ལས་གཉིས་པ་སླབ་ད་ང་རའི་ཕམ་གྱིས་ཡང་རྒྱབ་སྐྱོར་བྱིན་ཡི་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་ག་ནི་ཡང་མ་འཐོན་ཟེར་མནོཝ་མས་ལགས་ང་ར། ལགས་ལགས། ད་ཁྱོད་ཀྱིས་འབད་བ་ཅིན་ཨ་ནི་བཟུམ་མའི་འབྲུ་བཏང་ནི་འདི་ཁྱོད་ཀྱི་མི་ཚེ་ནང་ལུ་འགོ་དང་པ་ཨིན་དེ་ར་འབད་རུང་ཏེ་ད་འདི་ད་སྟབས་མ་བདེཝ་འདི་ཚུ་ག་ནི་ཡང་མ་བྱུང་ལེགས་ཤོམ་སྦེ་ར་འགྱོ་ཡི་ཟེར་ཨིན་མས་སྨོ་ལགས། ལགས་ལགས། ཏེ་ངལ་རངས་ཡོད། ཏེ་རང་གི་མི་ཚེ་ནང་ལུ་ལཱ་ག་ཅི་ར་འབད་རུང་བརྩོན་ཤུགས་བསྐྱེད་དེ་འབད་བ་ཅིན་སྟབས་མ་བདེཝ་མི་འཐོན་ཟེར་བའི་གི་ལོ་རྒྱུས་བཟུམ་ཅིག་ཨིན་མས་སྨོ་ཚེ་རིང་། ཨིན་ན་ཁྱོད་འབད་བ་ཅིན་ཨ་ནི་སྦེ་ཨིན་ན། ཨིན་ལགས། ཏེ་སྨོ་ཚེ་རིང་ད་ཁྱོད་ར་འབྲུ་བཏང་སྟེ་གིས་སྦེ་ལོ་ངོ་ལྔ་དེ་ཅིག་ཡར་སོ་ནུག་པ་ཏེ་སྨོ། ད་ལོ་ངོ་ལྔ་གི་ནང་འཁོད་ནང་ལུ་ཏེ་ཁྱོད་ར་གིས་ཉམས་མྱོང་འབད་རུང་འདྲ་ཡོན་ཏན་འབད་རུང་འདྲ་ཨ་ནི་འདི་ཚུ་ག་ཅི་ར་ཐོབ་ཅི་ཁྱོད་ཀྱིས། ཡོན་ཏན་འདི་ལེ་ཤ་ཅིག་ར་ཐོབ་ཅི་ལགས། ག་ཅི་སྦེ་སླབ་པ་ཅིན་བུམོ་རང་རྐྱངམ་ཅིག་སྦེ་ཨ་ནི་བཟུམ་ཁོང་འདི་ཚུ་གཅིག་ཁར་ཨེགསི་པི་ཌི་ཤཱན་ལུ་ཨ་ནི་བཟུམ་འགྱོ་དགོཔ་སྦེ་ཐོནམ་མས་པ་ལགས་ཁྲིད་ཁྲིད་སྐབས། དེ་ལས་རང་རྐྱངམ་ཅིག་འགྱོ་འགྱོ་ད་འདི་དེ་ལས་རང་ག་དེ་སྦེ་འབད་ནི་ཨིན་ན་རང་ག་དེ་སྦེ་སྡོད་དགོཔ་ཨིན་ན་ཨ་ནི་གི་ཨ་ནི་ཐོབ་པས་ཟེར་ཞུ་ནི་ལགས། ཏེ་ཁྱོད་སྦྱོང་བརྡར་འདི་ཚུ་འབད་ཡི་ག་ལགས། སྦྱོང་བརྡར་འདི་ཚུ་ག་ཅི་བཟུམ་ཅིག་ར་ཐོབ་ཅི་ལགས། སྦྱོང་བརྡར་འདི་ལེ་ཤ་ཅིག་ར་འབད་ཡི་ལགས། དང་པ་ར་ང་གིས་FNB་ནང་སྦེ་ཨ་མོན་ཀོ་ར་ནང་སྦེ་འབད་ཡི་ལགས། འབད་འགྱོ་ཡི་ལགས། དེ་ལས་ང་གིས་SRC, Search and Rescueགི་དེ་ལས་འབད་ཡི་ལགས། སརޗ་རེསི་ཀིའུ་འབད་ཚར་བའི་དེ་ལས་ང་གིས་བེ་ཀ་རི་གི་ཊེ་ནིང་ཡང་འབད་ཡི་ལགས། ཨ་ནི་བུམ་ཐང་ནང་འབད་ཡི་ལགས། ལགས་ཏེ་གཞན་དང་གཞན་སྨོ་ལགས། ཨ་ནི་འབྲུ་དང་འབྲེལ་བ་ཡོད་པའི་གི་སྦྱོང་བརྡར་འདི་ཚུ་ག་ཅི་ར་འབད་ཡི་ཁྱོད་ཀྱིས། སྦྱོང་བརྡར་འདི་འབད་ཡི་ལགས། ག་ཅི་སྦེ་སླབ་པ་ཅིན་བྷུ་ཊཱན་ཕའུན་ཌེ་ཤཱན་དང་TCVགི་རྒྱབ་སྐྱོར་ལས་ཀྱི་སྦེ་ང་བཅས་མར་USAནང་ལས་ཨམ་ཅིག་བྱོན་པ་ལགས་ནཱ། ཀི་ར་ཊེ་ནི་སླབ་མི་ཨ་ནི་གིས་སྦེ་རྒྱབ་སྐྱོར་གནང་ཡི་ལགས། ཨིན་ལགས། ཏེ་སྨོ་ཚེ་རིང་ང་གིས་ཨ་ནི་བཟུམ་མའི་འབྲུ་བཏང་མི་འདི་ང་གིས་གློག་བརྙན་དེ་ལས་པར་འདི་ཚུ་ནང་ལས་འབད་དེ་མཐོང་ཡི་པ། ཏེ་ད་ང་གིས་དངོས་སུ་སྦེ་མ་མཐོང་ཟེར། ད་རིས་ཁྱོད་ཀྱིས་ཚར་གཅིག་སྟོན་བྱིན་ཡང་ང་བཅས་ལུ། སྟོན་བྱིན་ལགས། ཚར་གཅིག་བལྟ་གེ་སྨོ་ཁྱོད་འབྲུ་ག་དེ་སྦེ་བཏངམ་མས་ག། དང་པ་ར་ཨ་ནི་གི་མིང་འདི་སི་ཀརཊ་ཟེར་སླབ་འོང་། ཏེ་སི་ཀརཊ་འདི་ང་བཅས་ཀྱིས་ལྟག་ལས་སྦེ་གྱོན་དགོ་ལགས། ཨ་ནི་ཚར་སྦེ་ང་བཅས་ཀྱིས་ཨ་ནི་འདི་ལའིཕ་ཇེ་ཀེཊ་ཨིན་ལགས། ལའིཕ་ཇེ་ཀེཊ་ལའིཕ་སེཕ་ཊི་ཇེ་ཀེཊ་ཟེར་སླབ་འོང་ལགས། ཨ་ནི་འདི་ང་བཅས་སེཕ་ཊི་ཧེལ་མེཊ་ཨིན་ལགས། སེཕ་ཊི་ཧེལ་མེཊ། ཨ་ནི་འདི་རེཕ་ཊིང་འགྱོཝ་ད་མ་ཁུ་ལུ་གྱོན་དགོ་ལགས། ཚེ་རིང་ཁྱོད་ཀྱིས་གྲུ་བཏང་མི་ཆེ་འབད་དེ་འབད་རུང་ང་ནཱ་ཟེར་འུ་སྡུག་སྦེ་ཆེ་ད་སྦེ། ག་ཅི་སྨོ་ཨ་ནི་གྲུ་བཏངམ་ད་ལུ་ག་ཅི་སྨོ་ད་ཨིང་སྐད་ནང་འབད་བ་ཅིན་ཀོ་ལི་ཊི་ཟེར་སླབ་མས་པ་ཏེ་སྨོ། ཁྱད་ཆོས་ག་ཅི་ར་ཚང་དགོ་པས་ཨ་ནཱ་ལུ། ཁྱད་ཆོས་ཟེར་ར་རང་གི་གཟུགས་ཀྱི་བེ་ལེནསི་འདི་འབད་དགོ་པས་པ་ལགས། ཏེ་དེ་ལས་བོཊ་ག་དེ་སྦེ་ཨེང་གཱལ་མེན་ཊེན་འབད་ནི་ཨིན་ན་ཨ་ནི་བལྟ་དགོ་པས། ཨ་ནི་ཚུ་ཤེས་དགོ་པས་ཡ། ཏེ་ག་ཅི་སྨོ་གྲུ་བཏངམ་ད་ལུ་ཁེ་གུ་ཡང་དགོ་པས་པ་ཏེ་སྨོ། ཁེ་གུ་དགོ་པས་ག། ཁེ་གུ་དགོ་པས་ལགས། ཏེ་ཁྱོད་གྲུ་བཏང་ས་མཐོང་པ་ཏེ་ལགཔ་གནམ་མེད་ས་མེད་སྦེ་གདོང་ར་རྣམ་འགྱུར་ར་ཨ་ནི་འགྱུར་འགྱོཝ་མས་པ། ག་ཅི་སྨོ་ཨ་ནི་གྲུ་འདི་ད་ལྗིད་ཚད་འབད་བ་ཅིན་ག་དེམ་ཅིག་ཡོད་ག་ཨ་ནི་འདི། ཨ་ནི་ད་ལྟོ་ཨ་ནི་འབད་བ་ཅིན་30་དང་35་གི་ནང་འོང་ལགས། ལྗིད་ཚད་འབད་བ་ཅིན་30་དང་35་གི་བར་ན་རྩ་ཡང་ཆེ་ཨ་ནི་འབག་སྦེ་འབད་དགོ་ཡ་ཆེ། ཨ་ནི་འདི་རང་ཨ་ནི་བཏང་མ་འགྱོཝ་ད་རང་གིས་ར་འབག་སྦེ་འགྱོ་དགོ་ཟེར་སླབ་ནི་ཨིན་ལགས་ཨ་ནི། ད་བཏང་མི་ཆེ་སྦེ་ད་ཁྱོད་ར་གིས་འབག་འགྱོ། གཞན་མི་གིས་འབག་ད་མི་བཏུབ་པ། མི་བཏུབ། ཡ་ཨིན་ན། བཏུབ་བཏུབ་ནི་འདི་དེ་ད་རང་གིས་འབག་ད་འདི་རང་ཀའི་ཀར་ལ་ཞིནམ་ལས་འདི་རང་གིས་ར་འབག་དགོ་པས་ལགས། ལགས་སོ་ལགས་སོ། ཏེ་སྨོ་ཨ་ནི་ཕོ་སྐྱེས་ཚུ་གིས་བཏང་མི་གྲུ་དང་ཁྱོད་ཀྱིས་བཏང་མི་གྲུ་འདི་ག་ཅི་སྨོ་ཅོག་ར་འཐད་ཡ་ཡང་ཅིན་ག་ཅི་སྨོ་མ་འདྲཝ་སོ་སོ་ཡོད་ཡ་ཨ་ནི་གི་བར་ན། གྲུ་འདི་ཅོག་ར་འཐདཔ་ཨིན་ལགས། ཨིན་ཏེ་དེ་འབདཝ་ད་ཁོང་གིས་འདི་རེཕཊ་སླབ་མས་པ་ལགས། མི་ལེ་ཤ་ཤོང་མི་གི། ཏེ་ང་གི་འདི་ཀ་ཡག་ཨིན་ལགས། དེ་ལས་མི་གཅིག་རང་རྐྱང་སྦེ་འཛུལ་མི་འདི་ལུ་ཀ་ཡག་ཟེར་སླབ་མས་ལགས། ཁོང་གི་གྲུ་འདི་མི་ཨ་ཙི་མངམ་སྦེ་འཛུལ་ནི་གི་ཨ་ནི་ཨིན་མས་པ་ཏེ་སྨོ། ཏེ་ཁྱོད་ཀྱིས་འབད་བ་ཅིན་ཁྱོད་ར་རྐྱངམ་གཅིག་འཛུལ་ནི་གི་འབད་ནི་དེ་གིས་ཁོང་གི་འདི་རེཕ་ཊིང་དང་ཏེ་ཁྱོད་ཀྱི་འདི་ཀ་ཡག་ཟེར་མས་པ་ཏེ་ཨིན། ཏེ་ཚེ་རིང་ཁྱོད་འུ་སྡུག་དོ་ཚར་གཅིག་ཕྱི་ཁར་འཐོན་གེ་ཏེ་སྨོ་ཁྱོད། བཏུབ་ལགས། ཤོག་ཕྱི་ཁར། ང་འབག་གེ། ཚེ་རིང་ད་ཁྱོད་སྨོ་ད་གྲུ་བཏང་མི་འདི་ད་ཨམ་སྲུ་ཅིག་འབད་ཞིནམ་ལས་ལགས། ད་ནཱ་མི་སེར་ཆ་ཁྱབ་ཏེ་ནཱ་མི་སྡེ་ཆ་ཁྱབ་ཀྱིས་ཁྱོད་ལུ་རྒྱབ་སྐྱོར་དང་ངོས་ལེན་འདི་ཚུ་ག་དེ་སྦེ་ར་གནང་ནི་འདུག། ནཱ་གི་མི་སེར་འདི་ཚུ་གིས་འདི་རྒྱབ་སྐྱོར་འདི་གནང་མས་ཟེར་ཞུ་ནི་ལགས། ཏེ་ཁོང་འདི་ཚུ་གིས་སླབ་ནི་འདུག་ལགས། ནཱ་ལས་བུམོ་ཁྱོད་ཀྱིས་འདི་ཨ་ནི་བཟུམ་འཐོནམ་ད་ང་བཅས་སེམས་དགའ་ཡི། ཏེ་ང་བཅས་ངལ་རངས་མས་ཟེར་སླབ་ནི་འདུག་ལགས། ཨ་ནི་བཟུམ་འདྲཝ་མ་འདྲཝ་སོ་སོ་འདི་ག་ནི་ཡང་མ་གོ་ལགས་ང་ད་ལྟོ་འདི། བློ་འདི་ཚུ་ག་ར་ལེགས་ཤོམ་ཙང་ཙང་སྨོ། ཁྱོད་ཀྱི་སྐོར་ལས་ལེགས་ཤོམ་ཙང་ཙང་དེ་ལས་ཁྱོད་ལུ་སེམས་ཤུགས་བསྐྱེད་ཚུགས་མི་གི་མི་འདི་ཚུ་འཐོན་དོ་འོང་ནི་མས་སྨོ། ད་ཚེ་རིང་ཏེ་ཁྱོད་ར་ཏེ་ད་ནང་གི་ཨམ་ཅིག་ཨིན་པའི་ཁར་ཏེ་ཕྱི་ལས་ཨ་ནི་བཟུམ་མའི་གྲུ་ཡང་བཏང་དགོ་པས་པ། ཨ་ནི་འབདཝ་ད་ལུ་ད་ཁྱོད་ཀྱི་བཟའ་ཚང་ཚུ་སེམས་མ་ཕམ་ཅིག་དང་ཏེ་ཁྱོད་ཀྱིས་ཨ་ནི་གྲུ་བཏང་ནི་གི་ལཱ་འདི་ལུ་ཐོ་མ་ཕོགཔ་ཅིག་སྦེ་ཏེ་ཁྱོད་ཀྱིས་དུས་ཚོད་འདི་གཉིས་ཀྱི་བར་ན་ག་དེ་སྦེ་ར་བཏོན་ནི་ག་དེ་སྦེ་བགོ་བཤའ་རྐྱབ་ནི་ཡོད། ཏེ་གཙོ་བོ་ར་རང་གི་དུས་ཚོད་འདི་བགོ་བཤའ་རྐྱབ་དགོ་པས་པ་ལགས། ཏེ་རང་གི་བཟའ་ཚང་ལུ་ཡང་དུས་ཚོད་བྱིན་དགོ་པས། དེ་ལས་ལཱ་ནང་ཡང་ཨ་ཙི་དུས་ཚོད་བྱིན་དགོ་པས་ལགས། ཏེ་ཨ་ནི་འདི་ཚུ་འདི་ང་ར་གིས་ཨ་ཙི་འདི་ཚུ་བརྟེན་སྦེ་ར་ང་ར་གིས་ར་འབད་དོ་ཟེར་ཞུ་ནི་ལགས། ལགས་ལགས། ཏེ་ཁྱོད་རའི་ཕམ་སྤུན་ཆ་འདི་ཚུ་ཏེ་སེམས་མ་ཕམ་ཅིག་དང་ཏེ་ལཱ་ལུ་ཡང་ཐོབ་མ་ཕོགཔ་ཅིག་དུས་ཚོད་ག་ར་གཙོ་བོ་ར་ཏེ་དུས་ཚོད་ལག་ལེན་འཐབ་ཐངས་ཨིན་མས་པ། ཏེ་སྨོ་ང་བཅས་མི་ཚེ་ནང་ལུ་ག་ཅི་ར་འབད་དེ་འབད་རུང་། ཏེ་ཚེ་རིང་ད་ང་ནཱ་གཞལམ་སྒང་ནང་ལུ་ལྷོད་དེ་པན་སྦང་ལུ་ལྷོད་སྦེ་ཏེ་ད་བདུན་ཕྲག་གཅིག་དེ་ཅིག་ལྷག་སོ་ཡི་པ། ཨ་ནི་འབདཝ་ད་ལུ་ང་གིས་ཨ་ནི་གྲུ་བཏང་མི་མ་མཐོང་ཟེར་ད་རིས་ད་ནཱ་པ། ཨ་ནི་འབདཝ་ད་ལུ་ད་གྲུ་བཏང་ནི་དུས་ཚོད་འདི་ནམ་དང་ནམ་ར་ཨིན་ན། ཏེ་ཁྱོད་ར་འབད་བ་ཅིན་སྨོ་གྲུ་ནམ་དང་ནམ་ར་བཏངམ་སྨོ། ང་བཅས་གྲུ་འདི་ཨོག་ཊོ་བར་ནང་ལས་འདི་འགོ་བཙུགས་དོ་ལགས། ཏེ་ད་རེས་སྐབས་ཅིག་འདི་གེམ་ཡང་མེད་ག་ནི་ཡང་མེད་སླབ་ད་འདི་གྲུ་ཡང་བཏང་མི་ཨ་ནེམ་ཅིག་མེད་འབདཝ་ད་འདི་གཙོ་བོ་ར་མི་དགོ་པས་པ་ལགས་ང་བཅས་གཅིག་ཁར་འདི། དེ་ལས་འབྲེལ་བ་འཐབ་མི་མེད་མེད་འབདཝ་ད་གྲུ་བཏང་ནི་གི་ཡང་ཨ་ནི་ལཱ་ཁག་ཅིག་འདུག་ལགས། ལགས་ལགས། ད་ཁྱོད་གྲུ་བཏང་ནི་འདི་དུས་ཚོད་འདི་འབད་བ་ཅིན་གནམ་དགུན་ལུ་སྨོ། དེ་ལས་འདི་ཡང་ཏེ་ད་གེམ་དང་འཁྲིལ་ཏེ་སྦེ་འགྱོ་དོ་འོང་ནི་མས་སྨོ་ཤིག་ལགས། ཨོ་ལགས། ཏེ་ད་ཨ་ནི་གྲུ་འདི་ཏེ་ད་ཉིནམ་རིང་ཅིག་མེད་པར་བཏང་མི་དགོ་པས་པ་ཏེ་སྨོ། ཨ་ནི་འབདཝ་ད་ལུ་ཏེ་གྲུ་བཏང་ནི་མེད་པའི་སྐབས་ཏེ་ཁྱོད་གཞན་མི་ལཱ་འདི་ཚུ་ག་ཅི་འབད་སྡོད་ནི་ཡོད། ད་མི་གེམ་མེད་ཨ་ནི་བཟུམ་སྦེ་དེ་ལས་གྲུ་བཏང་མ་དགོ་པས་འབདཝ་ད་འདི་ང་ར་ཕམ་སྤུན་ཆ་འདི་ཚུ་དེ་ལས་ང་ར་བཟའ་ཚང་གཅིག་ཁར་ཨ་ཙི་དུས་ཚོད་བྱིན་སྦེ་སྡོད་ནི་ལགས། བཟའ་ཚང་འདི་ཚུ་གཅིག་ཁར་ཨིན་མས་སྨོ། ཏེ་ཚེ་རིང་ཁྱོད་ཀྱིས་འབད་བ་ཅིན་སྨོ་ད་ཨ་ནི་གྲུ་བཏང་སྟེ་ར་ཁྱོད་ཀྱི་མི་ཚེ་གཅིག་འདི་ཨ་ནི་གིས་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ག། ཁྱོད་ཀྱིས་ཨ་ནི་གྲུ་བཏང་སྟེ་གིས་སྦེ་ཏེ་ཁྱོད་ཀྱི་བཟའ་ཚང་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ཡ་ནཱ་ལས་ཕར། ད་ལྟོ་གི་འདི་བཟུམ་སྦེ་ར་ད་ལྟོ་གི་བཟུམ་སྦེ་ར་ཨ་ནི་བཟུམ་སྦེ་ར་སྡོད་པ་ཅིན་ཏེ་ང་བཅས་ཀྱི་མི་ཚེ་འདི་སྐྱོང་ཚུགས་པར་ལཱ་ཁག་འོང་ནི་མས་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་གེམ་ཡང་མེད་ག་ནི་ཡང་མེད་འབདཝ་ད་ང་བཅས་ལཱ་མེད་འབདཝ་ད་འདི་མི་ཚེ་སྐྱོང་ནི་འདི་ཨ་ནི་ལོ་རྒྱུས་སོ་སོ་ར་ཨིན་མས་ལགས། ཚེ་རིང་ད་ཁྱོད་ཀྱིས་འབད་བ་ཅིན་ཁྱོད་ཀྱི་མི་ཚེ་གཅིག་འདི་ཨ་ནི་གྲུ་ལས་བརྟེན་སྡོད་ནི་འདི་ཨ་ཙི་ལཱ་ཁག་འོང་ནི་མས་ཟེར་ཨིན་མས་སྨོ། ཨ་ནི་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་བེཀ་ཨཔ་ཟེར་སླབ་པས་པ། ཏེ་ཁྱོད་འཆར་གཞི་གཞན་མི་འདི་ཚུ་ར་ཏེ་གྲ་སྒྲིག་སྦེ་ཡོད་ག་ཏེ། ད་ལྟོ་འདི་འཆར་གཞི་ག་ནི་ཡང་མ་བརྩམ་ཟེར་ཞུ་ནི་ལགས། ག་ནི་ཡང་མ་བརྩམ། མ་བརྩམ་ལགས། ག་དེམ་ཅིག་སྦེ་ཁྱོད་ཨ་ནི་གྲུ་བཏང་ནི་མེད་ཏེ་འཆར་གཞི་གཞན་མི་མེད་འབད་བ་ཅིན་ཏེ་ཁྱོད་མི་ཚེ་ག་དེ་སྦེ་སྐྱོང་ནི་སྨོ། ཏེ་ཁྱོད་ཕམ་སྤུན་ཆ་ཁྱོད་བཟའ་ཚང་ཚུ་ག་དེ་སྦེ་སྐྱོང་ནི་སྨོ་ཏེ། ད་མི་ཨ་ནི་ད་ཨ་ནི་བཟུམ་སྦེ་ར་སྡོད་པ་ཅིན་འདི་ད་ང་ར་གིས་ཨ་ནི་མནོ་བསམ་ཅིག་བཏང་དགོ་པས་པ་ལགས། ད་འཆར་གཞི་སོ་སོ་ཅིག་བརྩམ་དགོ་པས་ཟེར་ཞུ་ནི་ལགས། ད་མི་ཚེ་སྐྱོང་ནི་གི་དོན་ལུ་ཡང་ཚོང་ཁང་ཅིག་ར་བཙུགས་ཡང་ཨ་ནི་ག་ཅི་གུ་ཅིག་ཅིག་འབད་ནི་སྦེ་ར་འབད་དོ་ལགས། ཨ་ནི་འདི་ཁྱོད་ཀྱི་མ་འོངས་པ་གི་འཆར་གཞི་ཨིན་ན། ཏེ་ད་རུང་ཁྱོད་ར་ཏེ་ད་ལོ་དག་པ་ཅིག་གི་རྒྱབ་ལས་ཚེ་རིང་ཆོས་སྐྱིད་ཟེར་མི་འདི་ག་ཏེ་ལས་ཕར་སྡོད་འོང་ཟེར་མནོཝ་མས། ག་ཅི་འབད་སྡོད་འོང་ཟེར་མནོཝ་མས་ཁྱོད་ཀྱིས་འབད་བ་ཅིན། ཨ་ནི་འདི་ཞུ་མི་ཤེས་པས་ལགས། ཞུ་མི་ཤེས་པས། ཡང་ཅིན་གྲུ་བཏང་སྟེ་ར་སྡོད་འོང་ཡང་ཅིན་ཨམ་ཚོང་པ་སྦེ་སྡོད་འོང་སྨོ། ཨོ་ལགས། ཚེ་རིང་ཆོས་སྐྱིད་ཨིན་ན། ཨོ་ལགས། ཏེ་ཚེ་རིང་ད་ང་བཅས་རྒྱལ་ཁབ་ད་ང་འབྲུག་རྩ་བ་གསུམ་ལུ་ཕྱག་ག་དེ་སྦེ་ཞུ་ནི་གི་འཆར་གཞི་ཡོད་ཁྱོད་ར། ད་ང་བཅས་མི་སྦོམ་རྒན་ཤོས་དང་འདི་ཚུ་གིས་སླབ་ནི་འདུག་པ་ལགས། འབྲུག་རྩ་བ་གསུམ་ལུ་ཕྱག་ཞུ་དགོ་སླབ་ད་སྨོ་ལགས། ད་ཡང་གཞུང་གཡོགཔ་ཅིག་ར་འབད་དགོ་ཨ་ནི་བཟུམ་འབད་དགོ་ཟེར་ལེ་ཤ་ཅིག་སླབ་ནི་འདུག་པ་ལགས། ད་ང་གིས་འབད་བ་ཅིན་འདི་གཞུང་གཡོགཔ་ཡང་འབད་དགོཔ་མིན་འདུག་ཟེར་ཞུ་ནི་ལགས། ག་ཅི་སྦེ་སླབ་ཅིན་རང་གིས་ད་ལྟོ་ག་ཅི་ལཱ་འབད་མི་འདི་ཨ་ནི་གིས་གཞུང་ལུ་ཕྱག་ཞུ་བའི་གི་གྲངས་སུ་ར་ཨིན་པས་ཟེར་མནོཝ་མས་ལགས། ཁྱོད་སླབ་དོ་བཟུམ་སྦེ་ཨིན་ར་སྨོ། ད་འབྲུག་རྩ་བ་གསུམ་ལུ་ཕྱག་ཞུ་ནི་ཟེརཝ་ད་ལུ་ཡིག་ཚང་ནང་ལས་ཕར་འགྱོ་སྐབས་ནས་སྐབས་རྭ་ཅོ་བཀབ་དགོཔ་ཟེར་ར་མིན་འདུག་པ་ཏེ་སྨོ། ཐ་ན་རང་གི་ཁ་ལས་ཤོབ་མ་རྐྱབ་ལགཔ་གིས་ཨརཝ་མ་རྐུ་སྟེ་འབད་རུང་དེ་འབྲུག་རྩ་བ་གསུམ་ལུ་སྨོ་ཐ་དམ་ཚིག་བསྟེན་ཏེ་ཕྱག་ཞུ་དོ་བཟུམ་སྦེ་ར་ཨིན་མས་པ། ལགས་ལགས། ཏེ་སྨོ་ཚེ་རིང་ད་མཇུག་ར་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་དང་ལྷག་པར་དུ་ཏེ་ད་ཨམ་སྲུ་འབད་རུང་འདྲ་ན་གཞོན་འབད་རུང་འདྲ་ལགས། ཁོང་འདི་ཚུ་ད་ལྟོ་ལས་རིམ་གཟིགས་ཏེ་བཞུགས་བཞུགསཔ་འོང་ལགས། ཨ་ནི་འབད་ནི་དེ་གིས་ད་ཁྱོད་ར་ཉམས་མྱོང་གི་ཐོག་ལས་སྦེ་ཏེ་ཁོང་ལུ་ཏེ་བསླབ་བྱ་རེ་ཡང་ཅིན་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཏེ་ག་ཅི་ར་སླབ་ནི་ཡོད་རུང་གོ་སྐབས་ལེན་གནང་ལགས། ད་ཞུ་ནི་ཟེར་འདི་ག་ནི་ཡང་མེད་ལགས། ཏེ་ང་བཅས་ཨམ་སྲུ་བུ་ཚུ་འབད་ཞིནམ་ལས་ཏེ་ག་ར་གིས་ར་ང་བཅས་བུམོ་འདི་ཚུ་གིས་འབད་མི་ཚུགས། ད་བུམོ་ཨིན་ད་ཁྱིམ་ནང་གི་ལཱ་འབད་དགོ་ཟེར་ཨ་ནི་བཟུམ་བཞག་མས་པ་ལགས། ད་རང་གི་སེམས་ཤུགས་འདི་ག་ཅི་ནང་ཡོད་ག་ཨ་ནི་འདི་རང་གིས་འབད་བ་ཅིན་རང་གི་ལཱ་འདི་མཐའ་མ་འཁྱོལཝ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། འདི་འདི་རང་གིས་ར་ཐག་བཅད་དགོ་པས་ཟེར་ཞུ་ནི་ལགས། མཇུག་མཐའ་མཇུག་ལྷོདཔ་ད་ལུ་རང་གི་མི་ཚེ་གི་དོན་ལུ་རང་གིས་ར་ཐག་བཅད་དགོ་པས་ཟེར་མས་སྨོ། ལགས་ཚེ་རིང་ཏེ་ད་རེས་ད་རུང་ཏེ་ད་ཁྱོད་ར་སྨོ་ད་ལཱ་གཞན་མི་ལེ་ཤ་ར་ཡོདཔ་འོང་། ཏེ་ཨིན་ཏེ་ར་འབད་རུང་ཁྱོད་ཀྱིས་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནངམ་ད་རུང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ནཱ་ལས་ཕར་ཁྱོད་ར་གི་མི་ཚེ་གི་འཆར་གཞི་ག་ཅི་ར་ཡོད་དེ་འབད་རུང་ཏེ་བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ད་ད་རིས་ལགས་ཏེ་ང་བཅས་རྒྱལ་ཁབ་ནང་ལུ་ལགས་ཏེ་ཨམ་སྲུ་ཚུ་གི་གྲས་ལས་གྲུ་བཏང་མི་ཏེ་འགོ་དང་པ་འདི་ད་ཚེ་རིང་ཆོས་སྐྱིད་ཨིན་པས། མོ་དང་གཅིག་ཁར་ལགས་ཏེ་མོ་གི་མི་ཚེ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན་འདི་ཚུ་གོ་སྐབས་འདི་ཚུ་ག་དེ་སྦེ་ལེན་ག་ཏེ་མོ་གི་སྐོར་ལས་གསུངམ་བཟུམ་ཅིག་ལགས་ཏེ་ང་བཅས་དྲི་ལན་གྱི་ཐོག་ལས་སྦེ་ཏེ་ནཱ་བུ་ལུ་དེ་ཅིག་ཕུལ་ཚར་ཡི་ཟེར་ཞུ་ནི། མ་གཞི་ཚེ་རིང་ཆོས་སྐྱིད་མོ་ར་ཉམ་ཆུང་ཅིག་འབད་བའི་ཁར་ངོ་ཚ་སྟེ་སྡོད་མི་ཅིག་ཨིན་རུང་འབྲེལ་བ་འཐབ་ལྟ་བའི་སྐབས་སེམས་ཤུགས་དང་བློ་སྟོབས་ཡོད་མི་ཨམ་སྲུ་ལྕོགས་གྲུབ་ཅན་ཅིག་སྦེ་མཐོང་ཅི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་མོ་གི་ཁ་ཐུག་ལས་འབད་རུང་མོ་རའི་ལཱ་དེ་ལུ་ཧིང་ལས་ར་སྤྲོ་བ་དང་དང་འདོད་ཡོད་མི་ཅིག་འབདཝ་ལས་འགན་ཁུར་དང་འགན་འཁྲི་ཚུ་ཡང་མ་བཏུབ་བཏུབ་སྦེ་ར་འབག་མི་ཅིག་ཨིན་མས་ཟེར་ཞུ་ནི་ཨིན། ཏེ་ཚེ་རིང་གིས་སླབ་མི་ནང་བརྩོན་ཤུགས་དང་སྙིང་རུས་འདི་ར་ཡོད་པ་ཅིན་འབད་མ་ཚུགསཔ་ཅིག་ག་ནི་ཡང་མིན་འདུག་ཟེར་བཤད་ཅི། དེ་གིས་སྦེ་མོ་རའི་སེམས་ཤུགས་དང་བརྩོན་ཤུགས་འདི་གཞན་མི་ཚུ་གི་དོན་ལས་སེམས་ཤུགས་ཐོབ་པའི་གཞི་ཅིག་ཨིནམ་མ་ཚད་མོ་གིས་སླབ་མི་ནང་མོ་ལུ་ཡོད་པའི་རིག་རྩལ་དང་ཉམས་མྱོང་ཚུ་གཞན་མི་དང་འདོད་ཡོད་མི་ཨམ་སྲུ་ཚུ་ལུ་ཡང་སྟོན་བྱིན་ནི་གི་འཆར་གཞི་ཡོདཔ་སྦེ་ཨིན་མས། ཏེ་ད་རེས་རྒྱལ་ཁབ་ནང་གྲུ་བཏང་མི་ཨམ་སྲུ་ཚུ་གི་གྲས་ལས་འགོ་དང་པ་ཚེ་རིང་ཆོས་སྐྱིད་རྐྱངམ་ཅིག་ཨིན་རུང་མ་འོངས་པའི་ནང་མོ་ར་བཟུམ་སྦེ་གྲུ་བཏང་ནི་གི་ལཱ་འབད་མི་ཨམ་སྲུ་མང་སུ་ཅིག་འོང་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། དེ་དང་གཅིག་ཁར་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་ S24 སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀོར་པོ་རེཊ་སི་ཊེ་ཊི་ཇིསཊ་གཅིག་དང་ཉེན་སྲུང་འགོ་དཔོན་གཅིག་ཚོང་སྡེ་དྲུང་ཆེན་གཅིག་འགྲུམ་འགྲུལ་ལག་ལེན་པ་གཉིས་མའི་ནིང་མེཊ་གཅིག་དེ་ལས་སྤྱི་ཟམ་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བསམ་རྩེ་ལུ་ལས་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་དེ་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་དེ་ཡང་ཨ་ལུའི་སྨད་འཚོང་འདོད་པའི་དཔའ་གཉེན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10998དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་གཏད་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་91993446903གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་མ་ཨ་ལོ་ཨ་ནཱ་བཞག་ཤིག། མ་ངུ་ཟེར་ཤེས་རབ། ཨ་དོན་ཉལ་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར། Kuzuzangpo, you're watching the BBS News with me, Kulawati Guragai. In the headlines. His Majesty confers Dakin to new cabinet ministers and Speaker of the National Assembly. Access to information from government agencies harder in the past year, says journalist. And senior men's cricket team to compete in ACC Challenger Cup in Thailand. His Majesty the King conferred Daken to the new Prime Minister Tshering Tobgay, the Speaker of the National Assembly Lungten Dorji, and cabinet ministers in a ceremony held at the Golden Throne Room of the Trekchod Dzong this morning. The cabinet ministers of the fourth democratically elected government of Bhutan are Lyonpo Yonten Phuntsho, Minister of Agriculture and Livestock, Lyonpo Dimple Thapa, Minister of Education and Skills Development, Lyonpo Gem Tshering, Minister of Energy and Natural Resources, Lyonpo Leki Dorji, Minister of Finance, Lyonpo Dinanath Dhungel, Minister of Foreign Affairs and External Trade, Lyonpo Tandi Wangchuk, Minister of Health, Lyonpo Tshering, Minister of Home Affairs, Lyonpo Namgyal Dorji, Minister of Industry, Commerce and Employment, and Lyonpo Chandra Gurung, Minister of Infrastructure and Transport. The ministers received an audience with His Majesty the King. The ceremony was attended by the advisors of the interim government. Sonam Pem for BBS News. The newly formed government will comprise a total of nine ministries, four ministers from the west, two from the south and central, and one from the east will head the nine ministries. 65-year-old Gem Tshering from the Doga Shaba constituency in Paro is the Minister of Energy and Natural Resources. Before being elected, he served as the Chief Executive Officer of the Bhutan Power Corporation and Pelbar Lokche Private Limited. He has a Master of Engineering from the Asian Institute of Technology in Thailand. 58-year-old DN Dhungel from the Phuentsho Pelri Samtse constituency in Samtse is the Minister of Foreign Affairs and External Trade. Between 2013 and 2018, he served as the Minister for the then Information and Communications Ministry. He has a Master of Business Administration from the Prestige Institute of Management Studies and Research in India. Tandi Wangchuk from the Athang Thetso constituency in Wangdue Phodrang is the Health Minister. The 58-year-old served as the Health Minister from 2013 to 2018 during the second government. He has a Bachelor of Commerce from Hansraj College, University of Delhi. Leki Dorji from the Bardo Tong constituency in Zhemgang is the Finance Minister. The 54-year-old served as the Minister of Economic Affairs during the second government. He has a Master of Science in Operational Telecommunications Management from the Coventry University in England. Similarly, 44-year-old Yonten Phuntsho from the Jomotsangkha Martshala constituency in Samdrup Jongkhar is the Minister of Agriculture and Livestock. He holds a Master's in Environmental Management from Yale University in the United States. Before being elected into the parliament, he served in government and international organizations for over 13 years. Likewise, Dimple Thapa, the lone female minister, is the Minister of Education and Skills Development. The 43-year-old from Ugyentse Yesultse constituency in Samtse has a Master's in Mountain Forestry from the University of Natural Resources and Life Sciences in Austria. Before joining the party, she served in the civil service for about 18 years. Chandra Bahadur Gurung from Lhamoi Dzongkha Tashiding constituency in Dagana is the Minister of Infrastructure and Transport. The 48-year-old worked as an Assistant Auditor General. He has a Master's in Environmental Management and Development from the Australian National University. Similarly, Tsering from North Thimphu constituency is the Minister of Home Affairs. He has a Bachelor of Science in Visual Communications from Madras University in India. The 41-year-old has worked in media, construction, real estate, and legislation. Tsering won the North Thimphu constituency by-election by a landslide in 2016. The youngest of them all, Namgyal Dorji, is sworn in as the Minister of Industry, Commerce and Employment. The 39-year-old has worked with the Foreign Ministry for 12 years. He has a Master's in International Relations and Diplomacy from the Australian National University. He has also served as the first secretary at the Permanent Mission of Bhutan to the United Nations in New York. Samten Dolkar, BBS News. Following the Druk Gyalpo's Daken conferment, the Prime Minister, the Speaker and the Deputy Speaker of the National Assembly and the Cabinet Ministers took the oath or affirmation of secrecy. The oath was administered by the Chief Justice, Chogyal Dago Rigzin. The Prime Minister, Tshering Tobgay, also signed the order of assumption to the office of the Prime Minister. Article 10, Section 19 of the Constitution of Bhutan 2008 states that the Prime Minister, the Ministers, the Speaker, the Deputy Speaker, the Chairperson, and the Deputy Chairperson of the National Council shall take an oath or affirmation of secrecy as provided for in the fourth schedule of the Constitution before assuming office. Accessing information from government agencies and constitutional bodies continues to be a challenge in the country, worsening each day. According to media houses in the country, obtaining even basic data has become increasingly difficult. For over a year, the media houses have only been allowed to get information through the designated media focal of various agencies. However, despite this, obtaining transparent and relevant information continues to be a significant challenge. The senior editor of the Bhutanese newspaper says that getting news information has become increasingly difficult over the past year due to lengthy and delayed procedures. The main problem facing the journalists in accessing information is that there is now a lot of procedure and red tape in accessing even simple information, which was not there before. This has happened over the last one year plus. And so there's a lot of procedures like sending emails, getting permissions, going only through media focal. And this is right now the biggest challenge. And even public information is not available easily. And then I think government agencies need to do more in terms of sharing information and maintaining transparency. Similarly, reporters from various media houses said that getting information is difficult from government agencies. Access to information, it has become a challenge to all the journalists, especially from the government offices and constitutional bodies. The information we seek for is not for the consumption of journalists themselves. It's for the public. The public has a right for information. So for transparency and accountability, so it is must that the concerned offices, they should provide information to the reporters. Government officials, they are not given the right to speak to media, and we need to route through the higher authorities, wherein what we can see is that higher officials are not really available to talk to the reporters because of their daily schedules. So getting information on time is a challenge for the Bhutanese reporters in general. The reporters further added that designated media focal of different organizations through which information is shared is not effective. Government agencies in general have communication focals who are supposed to be knowing what's happening in the government agency or the department. But the experience I must share here is that the challenge is they are not well equipped with the information themselves. Even the stories, it has also time bound. It should be disseminated on time. For this, government offices, they should understand it is a public right to get the information, to understand what's happening. Most of the offices, they have spokespersons, media focal persons. Having media focal person, okay, it should actually facilitate to get information faster. But what we noticed is rather it takes times, or either we don't get the information only. It takes so long. Even the media focal person, they themselves have to approach different officials in their own offices. It's actually not working well. Meanwhile, according to the Royal Civil Service Commission, it is important to make information about plans, programs, and services accessible to stakeholders, clients, and the general public. The commitment is reinforced in the revised Bhutan Civil Service Regulations 2023, which states that civil servants are required to provide necessary information to keep the public informed about key government policies and decisions following the established protocols of their respective agencies for sharing information with the media and the public. A survey conducted by the Journalists Association of Bhutan reveals that getting access to information has worsened compared to previous years. This is Sonam Yuden for BBS News. Two-week Winter Youth Resilience and Leadership Development Program held in four centers concluded today. A total of 320 students from classes 7 to 12 participated in the program. Coordinated by the Career Education and Counseling Division of the Department of Education Programs, the initiative aimed to build resilience and leadership skills among the students. The programs were held at the Rangjung Central School in Trashigang, Yebilaptsa Central School in Zhemgang, Kabisa Central School in Punakha, and the Tashithang Middle Secondary School in Samtse. The students who participated in the program said it helped them build confidence and develop skills in various fields such as sports and leadership. This program helped me build confidence and gain skills in various fields. It also helped me learn about discipline and values. We all have different skills and talents. Coming here helped me exchange my knowledge with others and learn from them. About the resilience here and how to develop skills of our oneself and the qualities of our future, how to deal with them in an ethical way and how to solve the problems, not the way around la. Having learned about leadership skills and being one of the captains in school, I am going to implement what I learned when I go back. ད་རུང་ལས་རིམ་འདི་ནང་ལས་སློབ་སྟོན་པ་ལེ་ཤ་ཅིག་གིས་འགོ་ཁྲིདཔ་དང་རིག་རྩལ་གོང་འཕེལ་ཚུ་གིས་མ་དོ་བར་གཞན་མི་ཤེས་ཡོན་ལས་རིམ་ཚུ་གི་སྐོར་ལས་ཡང་སློབ་སྦྱོང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། The senior men's cricket team will head to Thailand for the Asian Cricket Council Challenger Cup. The group stage of the tournament is scheduled to start on Thursday, with Bhutan facing off against Indonesia in its first match. In preparation for the tournament, they played nine practice matches against local clubs from Assam, India. Bhutan last won the ACC Challenger Cup in 2018. The men's cricket team is back practicing at the Thimphu Indoor Cricket Academy after a preparation tour lasting over a week in Mangaldai, Assam. The list of 14 players selected to represent the country was announced earlier this month. Vice Captain Rangjung Miko Dorji says the team is ready for the challenge ahead. I think the mood in the camp is very, very confident. I think the Assam tour really helped us for building us confidence, and we did well there. So everyone is pumped up for the tournament, and hopefully now whatever confidence we have, we got from Assam, we showcase in the tournament. He added that Bhutan's batting, which has been an issue in previous tournaments, is now better than before. This is the first time in Bhutan, our Bhutan batting is looking stronger than the bowling. So I'm pretty sure this time the batsmen are going to do well. The 14-member squad consists of only three senior players, which the head coach says is an advantage. It's a good team combination where junior is coming up and senior is there to guide them. So it's a good experience for the young also to learn from the seniors. And in this team, the senior, they are playing very important role in guiding the players. They are letting them know their roles and responsibility, how they can contribute in the team la. Bhutan is placed in Group A alongside Saudi Arabia, Indonesia, and Cambodia. Group B consists of Singapore, Japan, Thailand, and the Maldives. Following the opening match against Indonesia on Thursday, Bhutan will face Saudi Arabia on February 2nd, followed by Cambodia 2 days later. The top two teams from each group will advance to the semi-finals. The team is scheduled to depart for Thailand on Tuesday. The finalists of the ACC Men's Challenger Cup will not only secure their spots in the Premier Cup, but will also move closer to the ultimate goal, the Men's Asia Cup. In addition, Dorji, one of Bhutan's elite umpires, will officiate in the tournament. Sherab Dorji, BBS News. We now have one of the senior players in the squad, Supreet Pradhan, in the studio to talk about Bhutan's chances in the tournament and how the players are gearing up for the tournament. Thank you, Supreet, for joining us. Thank you. Thank you for having me. Okay, we came to know that there are only three senior players la, so in that case, how are the seniors helping the young players prepare for an international tournament la? Yes, of course. So we only have three senior players in the team, but I would say that most of the players who is included in the squad today has already got at least one or two tournaments prior to this tournament. So I feel everyone should be pretty much experienced to look forward to this tournament. But apart from that, I think having as a senior member in the team, I think we look forward to guide the young players in order to prepare mentally, because I feel cricket is a game not only physical, but it also involves 50%, more than 50% is a mental game. So we, as a senior, we help them to think about the game, approach the game in a positive frame of mind. Whenever they are low, so we try to push them up, and then that's how I think we try to build that strong unit for Bhutan. And then I think going forward, I think we would like to pass on the legacy and then improve and then bring up the name for Bhutan cricket. Yes. So Bhutan's opponents in the group stages are Indonesia, Saudi Arabia and Cambodia. So how do you think is our chances of making it through the stages? For me, I'm very positive in terms of our chances. If you just look at the rankings, right, at the moment, I think Saudi Arabia are the one, I think, who is ranked almost around 32, 33. And then Cambodia is ranked 55. And we were ranked 57 last year, but now we have dropped because of not playing matches. So we are right now at 66. So just on paper, it might look that we are at the third place in terms of ranking. Right. But so we're going for a shorter format of game this time. It's T20. And then on a given day, if we have one or two players from our team click, I think it can be our day. So I feel the game is wide open and we are going with a very positive frame of mind. I think we have to look at one match at a time. I think focus on one opponent. I think ball by ball, and then take the game, like, I think full 20 overs. I think we have a good chances in reaching the finals. Yes, so the conditions in Bangkok and in Assam, where you played the practice matches, are quite different from ours la. So how are you preparing your players mentally and physically? Yes, of course. Like being in Bhutan and I think practicing mostly in the cold weather is quite different than playing to the Thailand condition, especially it's humid and hot. But I think the pre-tour which Bhutan Cricket arranged for the players to also practice in Gelephu as well as in Assam, I think that was one reason was to get acclimatized with the humidity as well as the hot weather there. And not only that, we also have the physio and the manager and then experienced CEO guiding us in terms of how much liquid you need to take before sleep, in the morning. And we also have a set of rules within the team that how much hydration you need to do. I think these are all taken care. And going to Thailand is not first time. I think we have a lot of experience and we have played in humid conditions like Thailand before. And I think we should adjust pretty much pretty quickly there. And I think given it's just Feb, it's going to be Jan end and February, and I think it's pretty much good weather in Thailand right now. Right. And I think it should suit us to play well there. Okay. Supreet, you have been part of a lot of winning Bhutanese sides in the past. And any personal accomplishments you are looking at from this tournament? Yes, definitely. 2018, I think you might be knowing, was the first time we won an Asian Challenger Cup in Thailand, defeating, I think, Thailand in final. But I think this tournament is, it's a much bigger tournament. We have now 10 teams vying for the trophy. Personally, I'm not getting younger each day. For me, I think when I want to look back to my cricketing career, I want to lift one more trophy for Bhutan. That's my dream. And that's the reason I'm pushing myself. That's the reason guys are there looking up to me and then asking, and looking up to me and then expecting that performance. So for me personally, I want to go there, contribute my best and win another trophy for Bhutan. Okay, Supreet, all the best for the upcoming match. Thank you so much. Thank you so much. Now, a recap of the headlines. His Majesty confers Daken to new cabinet ministers and Speaker of the National Assembly. Access to information from government agencies harder in the past year, says journalists. And senior men's cricket team to compete in ACC Challenger Cup in Thailand. In the weather forecast from the NCHM, partly to mostly cloudy weather is expected over the country, with light rainfall and snowfall over northern, western and isolated central parts of the country in the next 3 days. Between 30th and 31st January, isolated light rainfall is likely over the southern parts of the country towards the evening and night hours. Tomorrow, gusty winds are very likely over isolated places in northern and western parts of the country. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. The Ministry of Health, Bhutan Food and Drug Authority informs general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 10th of February till 10th of March 2024. In this regard, the Bhutan Food and Drug Authority will firmly monitor and investigate at the entry and exit points and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The State Mining Corporation Limited announces vacancies for the post of one corporate strategist, one risk officer, one company secretary, two crusher operators, one mining mate, and one weighbridge assistant for regular appointment. Interested candidates fulfilling the required criteria may submit your applications along with the relevant documents to HRAD Corporate Head Office in Samtse within 7th of February 2024 during office hours. For details, please refer the terms of reference at www.smcl.bt or call 05365886 during office hours. The Commercial Agriculture and Resilient Livelihoods Enhancement Program at Mongar invites expression of interest to provide consultancy services on development of business and investment plan for Kufoco International Limited based at Chenari in Trashigang. The EOI must be submitted to the Program Director, CARLAP in Mongar within 8th of February 2024 before 4 p.m. and it will be opened on the same day at 4 p.m. The complete set of EOI documents can be downloaded from www.carlap.gov.bt. For further information, please contact Livestock Component Manager at 04641237 or 17657105. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022 will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, you are watching Bhutan This Week, our weekly news magazine program with me, Pupkem. Our top stories of the week. His Holiness the Je Khenpo graces Chamju of Dhamma Dromchoe at Autsho Namdroling Gyalzin Dartsha. PHPA 2 dam construction completes. And Bhutan waives SDF for meetings, incentives, conferences and exhibitions. His Holiness the Je Khenpo graced the Chamju of Dhamma Dromchoe at Autsho Namdroling Gyaltsuen Dratshang in Lhuentse on 18th January. The seven-day Dromchoe concluded with the unfurling of Guru Sangye Thondrel. The Dromchoe, which was performed for the third time, is an annual event held in the 12th month of the Bhutanese lunar calendar. Close to 10,000 eligible youth born in 2005 registered for Gyalsung as of Friday last week. According to the Department of Civil Registration and Census, there are close to 13,000 children born in 2005. The registered youth will be the first batch to participate in the national service training. As per the Gyalsung office, the final date for registration is on the 15th of February. According to the Gyalsung Act, a person aged between 16 years and 6 months and 18 years can volunteer for early registration with parents' or legal guardians' consent. During the 4 months of national service training, the first batch will undergo basic military training, courses in national education and life skills, specialized trainings and other trainings as determined by the governing council. The registered youth have until June this year to apply for deferment. Gyalsung's Facebook page posted that a person who has not completed class 12 or its equivalent, a person with temporary medical conditions and urgent circumstances approved by the Gyalsung Governing Council is eligible for deferment. However, those applying for deferment have to complete the registration process and submit the necessary supporting documents first. The Gyalsung Act states that a person who fails to register for Gyalsung training upon receiving the notice shall be fined the daily minimum national wage rate up to a maximum of 90 days. Moreover, the family member or legal guardian who fails to deliver notice to the eligible person without lawful reason will also be fined the same. However, according to the Gyalsung Act, paying fines does not exempt eligible persons from Gyalsung training. Gyalsung was institutionalized to empower all youth in process of nation building and enhance the security, peace, unity and sovereignty of the nation. Samten Dolkar, BBS News. The dam construction of the 1,020 megawatt Punatsangchhu 2 hydroelectric project in Wangdue Phodrang has been finally completed after more than 13 years. With this, around 97% of the project's overall works have been completed. To mark the event, a prayer ceremony was held on 24th January at the site. An Indian delegation led by Indian Power Secretary Pankaj Agarwal alongside Bhutanese officials attended the ceremony. The project authority said the reservoir filling would probably start early next month. This would take around 4 to 5 months. The project is trying to commission two units by June and all six units by December this year. The project has spent 83 billion ngultrum from the total estimated cost of around 94 billion ngultrum so far. The project was initially targeted to be constructed by 2017 with around 38 billion ngultrum, but a landslide in the powerhouse and the pandemic have affected the project. The country has reported the presence of the latest COVID variant JN.1 in the community. The Health Ministry, in a notification issued on 19th January, stated that the Royal Centre for Disease Control confirmed the presence of the Omicron sublineage through routine surveillance. According to the ministry, 12 samples collected between December last year and this month tested positive for the JN.1 variant. The cases were detected from Thimphu, Trongsa, Tsirang, Punakha and Samtse. However, the ministry says it is not very concerning, as the WHO and the US Center for Disease Control and Prevention have said that there is limited evidence of the severity caused by the new variant, although it is found to be more transmissible than the previous variants. The ministry further stated that it will prioritize COVID-19 vaccination across the country, focusing on high-risk population. To ensure healthy growth of a child, the National Referral Hospital and hospitals in some districts and thromes have been screening newborns right after birth. The newborns are being screened for apparent defects during birth, including heart, vision and hearing, among others. According to health officials, although many parents are now aware of the importance of such screenings, some do not come for follow-up. As a result, doctors say they are unable to thoroughly detect and correct the defects on time in some children. According to a doctor from the National Referral Hospital, the screening starts right at the birth of a newborn. The doctor or a nurse examines the newborn from head to toe for any apparent defects of the eyes, ears, oral cavity, neck, chest, abdomen, genitalia, anal opening, back and limbs. The doctor added that after 24 hours of birth, a newborn is then screened for critical congenital heart disease. This is to check whether a newborn is suffering from heart disease, and the ones suspected to have such disease are forwarded for further examination. Then, within day 3 or 7, a newborn is screened for vision and hearing. If any issues are detected during the screening, the child is forwarded to respective experts for follow-up. However, currently only a few hospitals with pediatrician in the country have such screening. Besides Thimphu, it is currently available only in hospitals in Mongar, Gelephu, Wangdue Phodrang, Samtse, Phuentsholing, Bumthang and Trashigang. In addition, only the National Referral Hospital and the two regional hospitals have audiologists to conduct hearing defect. The doctor said that the pediatrician department is currently formulating a newborn screening guideline to screen every newborn throughout the country to ensure that their disease are detected and treated early. In those hospitals which have a pediatrician, all these tests are done. But in those hospitals which don't have a pediatrician, only the head-to-toe examination and maybe the screening for congenital heart disease is done. In Bhutan currently, we don't have the additional metabolic blood tests, newborn screening for metabolic, hormonal and genetic tests, which we have proposed in the 13th five-year plan. Meanwhile, one of the three audiologists in the National Referral Hospital said that after the screening, they have referred the newborn with profound hearing loss or complete hearing loss for cochlear implant surgery and auditory rehabilitation. The National Referral Hospital screened about 1,000 newborns for hearing impairment in the last 3 years. So first thing is the preterm babies. So wherein, like, those babies are also at risk of developing hearing loss. And other thing is, like, other infections like meningitis, and then other, like, neonatal jaundice we have. And then other common factors are, like, which we have to look into is, like, the family history, if there are a family history of hearing loss. He added that though parents are more aware about the importance of such screening compared to the past, few parents do not come for the follow-up due to time constraints and distance issues. Meanwhile, a few parents BBS talked to expressed their gratitude for such screening. ཁ་ཅིག་ཁ་ཌེཊ་སྐྱེཝ་ཅིག་འདི་འབད་ཡི་ཟེར་ཞུ་དོ་ལགས། My infant was screened right after birth. This kind of screening is beneficial in preventing disease, as it can detect and prevent diseases even before it is too late. ནད་གཞི་བཀག་ཐབས་ཀྱི་དོན་དུ་ཕན་ཐོགས་པས་ཟེར་ལགས། ང་བཅས་ཨ་ལུ་ཚུ་ནཱ་སི་ཀི་རི་ནིང་ནང་འབདཝ་ད་ཕན་ཐོགས་ཡོད་ལགས། Screening is very helpful because in the past we did not check if the baby had hearing problems, but now there are lots of screening such, and we are able to detect defects related to five senses in an infant, which makes early intervention possible. Health experts say that such screening to identify birth defects and developmental delays and disability in newborns is critical for timely intervention. Sangay Dema, BBS News. As the country experiences cold wintry weather, hypothermia cases become quite common. The condition has caused more than 20 deaths in the last 3 years. Records with the Royal Bhutan Police show that some 80 individuals in the country have lost their lives to hypothermia in the last 3 years. The deceased were found intoxicated with alcohol at the time of the death. According to medical experts with the National Referral Hospital, hypothermia is a condition when the cold body temperature drops below 32 degrees Celsius, increasing the risk of cardiovascular diseases and sometimes causing deaths. It is caused when the body is exposed to cold for a prolonged period and the body begins to lose heat faster than it is produced. Medical experts say older people, children, and intoxicated individuals are mostly vulnerable to hypothermia. Basically, hypothermic conditions are usually associated with exposure to cold conditions, and when the cold condition is aggravated by certain conditions like intoxication or some medical conditions like hypothyroidism, people are more susceptible to undergo hypothermic disorders or problems la. In Bhutan, people who are under the influence of alcohol have usually fallen victim to hypothermia. However, not all alcohol-related deaths are caused by hypothermia. Only those individuals who have died exposed to cold after consuming alcohol usually die of hypothermia. According to the data maintained with police, 27 people have suffered alcohol-related deaths due to hypothermia in 2023. There were 21 deaths in 2022 and 32 deaths in 2021. Thimphu saw the highest deaths from hypothermia with 13 cases in the last 3 years. Six people died from hypothermia in Thimphu last year alone. हो त, अब अहिले जाडोको टाइममा It is concerning and worrying that people who drink alcohol are dying. It was the case with my brother who used to drink and he passed away. मर्दैछ। ཏེ་འདི་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན། In my perspective, the cause of such incidents is the availability of both alcohol and drugs in most places. Additionally, the extended operating hours of bars and other entertainment centers makes access to alcohol easier. ཁོང་གི་ཉོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། Common signs of hypothermia include shivering, slurred speech, abnormally slow rate of breathing, cold and pale skin, fatigue, and lethargy. Medical experts say deaths from hypothermia are preventable. The first thing is that we have to prevent ourselves from exposing to cold conditions. So when we go in cold conditions, we have to prepare ourselves both physically with clothing as well as our nutrition. And also, when we combine intoxication with exposure to cold condition, the hypothermia is more likely to occur. So we have to be very mindful of intoxication, especially with alcohol, because alcohol is a vasodilator. When coming across individuals who are suffering from hypothermia, until medical help arrives, people are advised to move the person indoors immediately, remove any wet clothing, and wrap them in a blanket while keeping their head covered. Giving them a warm non-alcoholic drink and sugary food are also recommended. However, it is not recommended to bathe such individuals in hot water and use hot water bottle or heater to warm them up. It is also not advised to rub their arms, legs, feet or hands. This is Sonam Yuden for BBS News. In an era where video surveillance cameras, commonly known as CCTVs, are embraced as a security measure, there might be risks that come with them. Numerous international news outlets have unraveled vulnerabilities accompanying the widespread adoption of these security cameras in recent years. Several international news organizations have written articles on the risks posed by compromised security cameras. One investigation by the BBC revealed a security flaw affecting surveillance cameras globally, emphasizing the threats to privacy and security. Similarly, the Cybernews, an online publication, conducted an analysis of internet-connected cameras. The research identified over 25 security camera brands shipping products with default credentials. And the increasing adoption of security cameras in financial institutions, shops, private buildings, and offices, Bhutan is also not immune to these threats. IT professionals working with the Bhutan National Bank and the Bhutan Computer Incident Response Team, or BITCERT, said that compromised video surveillance cameras pose severe risks to privacy and security. They say unauthorized access to live video feeds could lead to privacy violations and compromise the security of individuals, businesses, and even government institutions. However, there are ways to minimize the risks. BBS talked to a few experts on the matter, and they shared some security measures that can be practiced. A few of these measures include changing default passwords on routers, using strong passwords, purchasing cameras from reputable companies, and regularly updating firmware. Other measures include regular scanning and using a separate network. The BT CERT said that they have not yet received any reports of security breaches related to security cameras. However, they said that they do acknowledge the risks involved and advise everyone to follow all the precautionary measures as a bare minimum. With camera person Thinley Norbu, Karma Samten Wangda, BBS News. The Department of Tourism says it will do away with STF for the meetings, incentives, conferences and exhibitions, MICE events, with immediate effect. In a news release issued on 23rd January, the department stated that this is to position itself as a MICE events hotspot in the region. According to the department, MICE events organizers can apply for a waiver of the daily STF if the events have a minimum of seven participants, excluding organizers, speakers or hosts, and that the participants may receive a waiver on the STF for up to four nights per event, excluding the travel days. However, the waiver applies only for the participants and not accompanying partners, children and friends. The Director General of the DOT said that MICE market is one of the highest contributors to the global tourism industry. According to the department, Bhutan welcomed more than 900 MICE travelers, mostly from Japan, the UK, Germany and India, who significantly contributed to the local economy and community. Following a thorough 15-day market surveillance, authorities found several non-compliance by business owners in the central districts of Bumthang, Trongsa and Zhemgang in December last year. The Competition and Consumer Affairs Authority, the Bhutan Food and Drug Authority and the Bhutan Standards Bureau collaborated to conduct the surveillance. It is a part of the authority's monthly redressal and surveillance exercise. During the surveillance of 108 grocery shops and bakeries in the three districts, it was seen that 63% of the surveyed businesses failed to meet minimum labeling requirements. The challenge of inadequate labeling was particularly observed in locally produced and repacked retail products. In addition, it was found that 35 firms had been selling expired goods. The fines collected from these businesses totaled more than 33,000 ngultrum. The Bhutan Food and Drug Authority seized the expired goods immediately. Moreover, close to 160 weighing scales from different businesses were calibrated and verified. 19 of these were found to have technical flaws that made them unfit for commercial usage. The monitoring also revealed that there was no LPG cylinder weighing equipment available for fuel stations at Dangdung in Trongsa and Panbang in Zhemgang. Moreover, the Bhutan Standards Bureau stated that the weighing equipment at Zhemgang's fuel station was not suitable for commercial use. Safety issues were also brought up, especially in the fuel stations, where some were found without fire extinguishers and others were reported to have expired ones. Business operators were asked to inform the authority after refilling fire extinguishers in the fuel stations and recalibrating or installing new weighing scales. In another report, the authority stated that it facilitated refunds amounting to more than 8,200 ngultrum for consumers who had not received their goods after making advance payments. Karma Samten Wangda, BBS News. Now, call it the effect of the booming OTT business or a change in Bhutanese moviegoers' taste for films. The Bhutanese movie industry, which was once a thriving business, is now struggling to attract audiences. According to the Film Association of Bhutan, FAB, the number of audiences coming to cinema halls has declined drastically in the last 3 years. Movie theatres remain mostly closed and film producers are bearing losses in millions of ngultrum. The City Cinema Hall 1 at Chubachu in Thimphu is currently screening Nyi Sugar Mommy since Sunday. The producer of the movie says it is currently attracting a decent number of audience and she plans to screen the movie as long as people turn up for it. Had it been some 3 years ago, the movie would have been screened for at least a month at the same hall. Hundreds of audiences would fill up the cinema hall, and producers used to make at least 5 million ngultrum in profit. But now, only fewer people are going to theatres. According to the Film Association of Bhutan, the movie theatres become almost empty after a week of screening, not even recovering the initial investment made during the production. Going by reactions from Bhutanese moviegoers, OTT platforms, which have made it easier for them to access personalized content from the comfort of their homes, have also affected the business of Bhutanese filmmakers screening in theaters. I watch Bhutanese movies on OTT platforms. When we were small, we used to go to theaters to watch movies. Now we have OTT platforms. I think people no more visit cinemas. Whenever I get time, I make an effort to watch Bhutanese movies in theaters. However, it seems that fewer people are attending movie screenings at theaters compared to the previous years. This is likely due to the emergence of OTT platforms such as Samoo and Shangri-La. They are convenient and save time for viewers. A filmmaker in Bhutan invests more than 4 million ngultrum on average in producing a movie. Especially post-pandemic, the number of audience has drastically decreased. The only source of income that we rely in Bhutan is through ticket sales, and since the number of audience has decreased, it has definitely impacted the business. They now actually know the kind of movies that are made in the world. So their expectations from the movie is altogether on another level. So this is something that the film industry as a whole, we are striving towards that goal. Data with BICMA shows that a total of 25 films were certified to screen in 2023, 15 in 2022, and 16 in 2021. The Film Association of Bhutan attributes decreasing audiences to the poor screenplay and cinematography in Bhutanese films. ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ For the film to have a success, good storytelling with proper color grading and sound is of paramount importance. We urge ministries and departments to collaborate with the film industry to provide training for sound grading and color grading. Meanwhile, the film directors and producers say Bhutan lack quality cinema halls across the country for screening movies. Currently, only Thimphu and Paro have proper movie theaters. ང་བཅས་ར་གིས་ད་ལྟོ་གློག་བརྙན་བལྟ་མི་ཚུ་ལས་ནེམ་འབདཝ་ད་ལུ་ཐི་ཨེ་ཊར་གྱི་ When I reached out to some audience, they said it is the theater's condition that discourages them from going to the cinema. During summer, air conditioning is necessary, and in winter, heaters are needed. The theater services are not up to the public expectations. Therefore, I believe despite our best efforts to promote films, the inadequate theater services undermine our film production. ང་བཅས་ར་གློག་བརྙན་བཟོ་མི་ཚུ་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། The Film Association of Bhutan says the success of a movie involves creativity, excellence, and effective marketing. Hence, to attract viewers and revive the culture of going to theaters, the association says the industry has to improve movie qualities with well-crafted screenplay, invest in high-quality visuals, and develop infrastructure to screen movies. For Tshering Wangmo and Pema Selden, this is Kipchu for BBS News. That's all we have for you for this week. Thank you for joining us. The Ministry of Health, Bhutan Food and Drug Authority informs general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 10th of February till 10th of March 2024. In this regard, the Bhutan Food and Drug Authority will firmly monitor and investigate at the entry and exit points and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The State Mining Corporation Limited announces vacancies for the post of one corporate strategist, one risk officer, one company secretary, two crusher operators, one mining mate, and one weighbridge assistant for regular appointment. Interested candidates fulfilling the required criteria may submit your applications along with the relevant documents to HRAD Corporate Head Office in Samtse within 7th of February 2024 during office hours. For details, please refer the terms of reference at www.smcl.bt or call 05365886 during office hours. The Commercial Agriculture and Resilient Livelihoods Enhancement Program at Mongar invites expression of interest to provide consultancy services on development of business and investment plan for Kufoco International Limited based at Chenari in Trashigang. The EOI must be submitted to the Program Director, CARLAP in Mongar within 8th of February 2024 before 4 p.m. and it will be opened on the same day at 4 p.m. The complete set of EOI documents can be downloaded from www.carlap.gov.bt. For further information, please contact Livestock Component Manager at 04641237 or 17657105. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, you're watching the BBS News with me, Kulawati Guragai. In the headlines, His Majesty confers Dakim to new cabinet ministers and Speaker of the National Assembly. Access to information from government agencies harder in the past year, says journalist. And senior men's cricket team to compete in ACC Challenger Cup in Thailand. His Majesty the King conferred Dakim to the new Prime Minister, Tshering Tobgay, the Speaker of the National Assembly, Lungten Dorji, and cabinet ministers in a ceremony held at the Golden Throne Room of the Tashar Dzong this morning. The cabinet ministers of the fourth democratically elected government of Bhutan are Lyonpo Yonten Phuntsho, Minister of Agriculture and Livestock, Lyonpo Dimple Thapa, Minister of Education and Skills Development, Lyonpo Gem Tshering, Minister of Energy and Natural Resources, Lyonpo Leki Dorji, Minister of Finance, Lyonpo Dinanath Dhungel, Minister of Foreign Affairs and External Trade, Lyonpo Tandi Wangchuk, Minister of Health, Lyonpo Tshering, Minister of Home Affairs, Lyonpo Namgyal Dorji, Minister of Industry, Commerce and Employment, and Lyonpo Chandra Gurung, Minister of Infrastructure and Transport. The ministers received an audience with His Majesty the King. The ceremony was attended by the advisors of the interim government. Sonam Pem for BBS News. The newly formed government will comprise a total of nine ministries, four ministers from the west, two from the south and central, and one from the east will head the nine ministries. 65-year-old Gem Tshering from the Doga Shaba constituency in Paro is the Minister of Energy and Natural Resources. Before being elected, he served as the Chief Executive Officer of the Bhutan Power Corporation and Pelbar Lokche Private Limited. He has a Master of Engineering from the Asian Institute of Technology in Thailand. 58-year-old DN Dhungel from the Phuentsho Pelri Samtse constituency in Samtse is the Minister of Foreign Affairs and External Trade. Between 2013 and 2018, he served as the Minister for Dhading, Information and Communications Ministry. He has a Master of Business Administration from the Prestige Institute of Management Studies and Research in India. Tandi Wangchuk from the Athang Thetso constituency in Wangdue Phodrang is the Health Minister. The 58-year-old served as the Health Minister from 2013 to 2018 during the second government. He has a Bachelor of Commerce from Hansraj College, University of Delhi. Leki Dorji from the Bardo Tong constituency in Zhemgang is the Finance Minister. The 54-year-old served as the Minister of Economic Affairs during the second government. He has a Master of Science in Operational Telecommunications Management from the Coventry University in England. Similarly, 44-year-old Yonten Phuntsho from the Jomo Tsangkha Martshala constituency in Samdrup Jongkhar is the Minister of Agriculture and Livestock. He holds a Master's in Environmental Management from Yale University in the United States. Before being elected into the parliament, he served in government and international organizations for over 13 years. Likewise, Dimple Thapa, the lone female minister, is the Minister of Education and Skills Development. The 43-year-old from Ugyentse Yesultse constituency in Samtse has a Master's in Mountain Forestry from the University of Natural Resources and Life Sciences in Austria. Before joining the party, she served in the civil service for about 18 years. Chandra Bahadur Gurung from Lhamoi Dzongkha Tashiding constituency in Dagana is the Minister of Infrastructure and Transport. The 48-year-old worked as an Assistant Auditor General. He has a Master's in Environmental Management and Development from the Australian National University. Similarly, Tshering from North Thimphu constituency is the Minister of Home Affairs. He has a Bachelor of Science in Visual Communications from Madras University in India. The 41-year-old has worked in media, construction, real estate, and legislation. Tshering won the North Thimphu constituency by-election by a landslide in 2016. The youngest of them all, Namgyal Dorji, is sworn in as the Minister of Industry, Commerce and Employment. The 39-year-old has worked with the Foreign Ministry for 12 years. He has a Master's in International Relations and Diplomacy from the Australian National University. He has also served as the first secretary at the Permanent Mission of Bhutan to the United Nations in New York. Samten Dolkar, BBS News. Following the Druk Gyalpo's Daken conferment, the Prime Minister, the Speaker and the Deputy Speaker of the National Assembly and the Cabinet Ministers took the oath or affirmation of secrecy. The oath was administered by the Chief Justice, Chogyal Dago Rigzin. The Prime Minister, Tshering Tobgay, also signed the order of assumption to the office of the Prime Minister. Article 10, Section 19 of the Constitution of Bhutan 2008 states that the Prime Minister, the Ministers, the Speaker, the Deputy Speaker, the Chairperson, and the Deputy Chairperson of the National Council shall take an oath or affirmation of secrecy as provided for in the fourth schedule of the Constitution before assuming office. Accessing information from government agencies and constitutional bodies continues to be a challenge in the country, worsening each day. According to media houses in the country, obtaining even basic data has become increasingly difficult. For over a year, the media houses have only been allowed to get information through the designated media focal of various agencies. However, despite this, obtaining transparent and relevant information continues to be a significant challenge. The senior editor of the Bhutanese newspaper says that getting news information has become increasingly difficult over the past year due to lengthy and delayed procedures. The main problem facing the journalists in accessing information is that there is now a lot of procedure and red tape in accessing even simple information, which was not there before. This has happened over the last 1 year plus. And so there's a lot of procedures like sending emails, getting permissions, going only through media focal. And this is right now the biggest challenge. And even public information is not available easily. And then I think government agencies need to do more in terms of sharing information and maintaining transparency. Similarly, reporters from various media houses said that getting information is difficult from government agencies. Access to information, it has become a challenge to all the journalists, especially from the government offices and constitutional bodies. The information we seek for is not for the consumption of journalists themselves. It's for the public. The public has a right for information. So for transparency and accountability, so it is must that the concerned offices, they should provide information to the reporters. Government officials, they are not given the right to speak to media, and we need to route through the higher authorities. wherein what we can see is that higher officials are not really available to talk to the reporters because of their daily schedules. So getting information on time is a challenge for the Bhutanese reporters in general. The reporters further added that designated media focal of different organizations through which information is shared is not effective. Government agencies in general have communication focals who are supposed to be knowing what's happening in the government agency or the department, but the experience I must share here is that the challenge is they are not well equipped with the information themselves. Even the stories, it has also time bound. It should be disseminated on time. For this, government offices, they should understand it is a public right to get the information, to understand what's happening. Most of the offices, they have spokespersons, media focal persons. Having media focal person, okay, it should actually facilitate to get information faster. But what we noticed is rather it takes times, or either we don't get the information only. It takes so long. Even the media focal person, they themselves have to approach different officials in their own offices. It's actually not working well. Meanwhile, according to the Royal Civil Service Commission, it is important to make information about plans, programs, and services accessible to stakeholders, clients, and the general public. The commitment is reinforced in the revised Bhutan Civil Service Regulations 2023, which states that civil servants are required to provide necessary information to keep the public informed about key government policies and decisions following the established protocols of their respective agencies for sharing information with the media and the public. A survey conducted by the Journalists Association of Bhutan reveals that getting access to information has worsened compared to previous years. This is Sonam Yuden for BBS News. Two-week Winter Youth Resilience and Leadership Development Program held in four centers concluded today. A total of 320 students from classes 7 to 12 participated in the program, coordinated by the Career Education and Counseling Division of the Department of Education Programs. The initiative aimed to build resilience and leadership skills among the students. The programs were held at the Rangjung Central School in Trashigang, Yebi Laptsa Central School in Zhemgang, Kabisa Central School in Punakha, and the Tashithang Middle Secondary School in Samtse. The students who participated in the program said it helped them build confidence and develop skills in various fields such as sports and leadership. This program helped me build confidence and gain skills in various fields. It also helped me learn about discipline and values. We all have different skills and talents. Coming here helped me exchange my knowledge with others and learn from them. About the resilience here and how to develop skills of our oneself and the qualities of our future, wala. How to deal with them in an ethical way and how to solve the problems, not the way around, la. Having learned about leadership skills and being one of the captains in school, I'm going to implement what I learned when I go back. Designed as a residential learning camp, the program offered unique experiences to the participants. The program featured valuable teachings, leadership insights, skills development, and holistic practices guided by various instructors. This is Sonam Yuden for BBS News. The senior men's cricket team will head to Thailand for the Asian Cricket Council Challenger Cup. The group stage of the tournament is scheduled to start on Thursday, with Bhutan facing off against Indonesia in its first match. In preparation for the tournament, they played nine practice matches against local clubs from Assam, India. Bhutan last won the ACC Challenger Cup in 2018. The men's cricket team is back practicing at the Thimphu Indoor Cricket Academy after a preparation tour lasting over a week in Mangaldai, Assam. The list of 14 players selected to represent the country was announced earlier this month. Vice Captain Rangjung Miko Dorji says the team is ready for the challenge ahead. I think the mood in the camp is very, very confident. I think the Assam tour really helped us for building us confidence, and we did well there. So everyone is pumped up for the tournament, and hopefully now whatever confidence we have, we got from Assam, we showcase in the tournament. He added that Bhutan's batting, which has been an issue in previous tournaments, is now better than before. This is the first time in Bhutan, our Bhutan batting is looking stronger than the bowling. So I'm pretty sure this time the batsmen are going to do well. The 14-member squad consists of only three senior players, which the head coach says is an advantage. It's a good team combination where a junior is coming up and senior is there to guide them. So it's a good experience for the young also to learn from the seniors. And in this team, the senior, they are playing very important role in guiding the players, they are letting them know their roles and responsibility, how they can contribute in the team. Bhutan is placed in Group A alongside Saudi Arabia, Indonesia, and Cambodia. Group B consists of Singapore, Japan, Thailand, and the Maldives. Following the opening match against Indonesia on Thursday, Bhutan will face Saudi Arabia on February 2nd, followed by Cambodia 2 days later. The top two teams from each group will advance to the semi-finals. The team is scheduled to depart for Thailand on Tuesday. The finalists of the ACC Men's Challenger Cup will not only secure their spots in the Premier Cup, but will also move closer to the ultimate goal, the Men's Asia Cup. In addition, Dorji, one of Bhutan's elite umpires, will officiate in the tournament. Sherab Dorji, BBS News. We now have one of the senior players in the squad, Supreet Pradhan, in the studio to talk about Bhutan's chances in the tournament and how the players are gearing up for the tournament. Thank you, Supreet, for joining us. Thank you, thank you for having me. Okay, we came to know that there are only three senior players, la, and so in that case, how are the seniors helping the young players prepare for an international tournament, la? Yes, of course. So we only have three senior players in the team, but I would say that most of the players who is included in the squad today has already got at least one or two tournaments prior to this tournament. So I feel everyone should be pretty much experienced to look forward to this tournament. But apart from that, I think having as a senior member in the team, I think we look forward to guide the young players in order to prepare mentally, because I feel cricket is a game not only physical, but it also involves 50%, more than 50% is a mental game. So we, as a senior, we help them to think about the game, approach the game in a positive frame of mind whenever they are low. So we try to push them up, and then that's how I think we try to build that strong unit for Bhutan. And then I think going forward, I think we would like to pass on the legacy and then improve and then bring up the name for Bhutan cricket. Yes. So Bhutan's opponent in the group stages are Indonesia, Saudi Arabia and Cambodia. So how do you think is our chances of making it through the stages? For me, I'm very positive in terms of our chances. If you just look at the rankings, right, at the moment, I think Saudi Arabia are the one, I think, who is ranked almost around 32, 33. And then Cambodia is ranked 55. And we were ranked 57 last year, but now we have dropped because of not playing matches. So we are right now at 66. So just on paper, it might look that we are at the third place in terms of ranking. Right. But so we're going for a shorter format of game this time. It's T20. And then on a given day, if we have one or two players from our team click, I think it can be our day. So I feel the game is wide open, and we are going with a very positive frame of mind. I think we have to look at one match at a time. I think focus on one opponent. I think ball by ball, and then take the game, like, I think full 20 overs, I think we have a good chances in reaching the finals. So the conditions in Bangkok and in Assam, where you played the practice matches, are quite different from ours la. So how are you preparing your players mentally and physically? Yes, of course. Like being in Bhutan and I think practicing mostly in the cold weather is quite different than playing to the Thailand condition, especially it's humid and hot. But I think the pre-tour which Bhutan Cricket arranged for the players to also practice in Gelephu as well as in Assam, I think that was one reason was to get acclimatized with the humidity as well as the hot weather there. And not only that, we also have the physio and the manager and then experienced CEO guiding us in terms of how much liquid you need to take before sleep, in the morning. And we also have a set of rules within the team that how much hydration you need to do. I think these are all taken care. And going to Thailand is not first time. I think we have a lot of experience and we have played in humid conditions like Thailand before. And I think we should adjust pretty much pretty quickly there. And I think given it's just Feb, it's going to be Jan end and February, and I think it's pretty much good weather in Thailand right now. Right. And I think it should suit us to play well there. Okay. Supreet, you have been part of a lot of winning Bhutanese sides in the past. And any personal accomplishments you are looking at from this tournament? Yes, definitely. 2018, I think you might be knowing, was the first time we won an Asian Challenger Cup in Thailand, defeating, I think, Thailand in final. But I think this tournament is, it's a much bigger tournament. We have now 10 teams vying for the trophy. Personally, I'm not getting younger each day. For me, I think when I want to look back to my cricketing career, I want to lift one more trophy for Bhutan. That's my dream. And that's the reason I'm pushing myself. That's the reason guys are there looking up to me and then asking and looking up to me and then expecting that performance. So for me personally, I want to go there, contribute my best and win another trophy for Bhutan. Okay, Supreet, all the best for the upcoming match. Thank you so much. Thank you so much. Now, a recap of the headlines. His Majesty confers Daken to new cabinet ministers and Speaker of the National Assembly. Access to information from government agencies harder in the past year, says journalists. And senior men's cricket team to compete in ACC Challenger Cup in Thailand. In the weather forecast from the NCHM, partly to mostly cloudy weather is expected over the country, with light rainfall and snowfall over northern, western and isolated central parts of the country in the next 3 days. Between 30th and 31st January, isolated light rainfall is likely over the southern parts of the country towards the evening and night hours. Tomorrow, gusty winds are very likely over isolated places in northern and western parts of the country. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. The Ministry of Health, Bhutan Food and Drug Authority informs general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 10th of February till 10th of March 2024. In this regard, the Bhutan Food and Drug Authority will firmly monitor and investigate at the entry and exit points and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth-degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer Dzongkhag or Dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The State Mining Corporation Limited announces vacancies for the post of one corporate strategist, one risk officer, one company secretary, two crusher operators, one mining mate, and one weighbridge assistant for regular appointment. Interested candidates fulfilling the required criteria may submit your applications along with the relevant documents to HRAD Corporate Head Office in Samtse within 7th of February 2024 during office hours. For details, please refer the terms of reference at www.smcl.bt or call 05365886 during office hours. The Commercial Agriculture and Resilient Livelihoods Enhancement Program at Mongar invites expression of interest to provide consultancy services on development of business and investment plan for Kufoco International Limited based at Chenari in Trashigang. The EOI must be submitted to the program director, CARLAP, in Mongar within 8th of February 2024 before 4 p.m., and it will be opened on the same day at 4 p.m. The complete set of EOI documents can be downloaded from www.carlap.gov.bt. For further information, please contact Livestock Component Manager at 04641237 or 17657105. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, you are watching Bhutan This Week, our weekly news magazine program with me, Pupkem. Our top stories of the week. His Holiness the Je Khenpo graces Chamju of Dhamma Dromchoe at Autsho Namdroling Gyalzin Tarsar. PHPA 2 dam construction completes. And Bhutan waives SDF for meetings, incentives, conferences and exhibitions. His Holiness the Je Khenpo graced the Chamju of Dhamma Dromchoe at Autsho Namdroling Gyalzin Tarsar in Lhuentse on 18th January. The 7-day Dromchoe concluded with the unfurling of Guru Sangye Thondrul. The Dromchoe, which was performed for the third time, is an annual event held in the 12th month of the Bhutanese lunar calendar. Close to 10,000 eligible youth born in 2005 registered for Gyalsung as of Friday last week. According to the Department of Civil Registration and Census, there are close to 13,000 children born in 2005. The registered youth will be the first batch to participate in the national service training. As per the Gyalsung office, the final date for registration is on the 15th of February. According to the Gyalsung Act, a person aged between 16 years and 6 months and 18 years can volunteer for early registration with parents' or legal guardians' consent. During the 4 months of national service training, the first batch will undergo basic military training, courses in national education and life skills, specialized trainings and other trainings as determined by the governing council. The registered youth have until June this year to apply for deferment. Gyalsung's Facebook page posted that a person who has not completed class 12 or its equivalent, a person with temporary medical conditions and urgent circumstances approved by the Gyalsung Governing Council is eligible for deferment. However, those applying for deferment have to complete the registration process and submit the necessary supporting documents first. The Gyalsung Act states that a person who fails to register for Gyalsung training upon receiving the notice shall be fined the daily minimum national wage rate up to a maximum of 90 days. Moreover, the family member or legal guardian who fails to deliver notice to the eligible person without lawful reason will also be fined the same. However, according to the Gyalsung Act, paying fines does not exempt eligible persons from Gyalsung training. Gyalsung was institutionalized to empower all youth in process of nation building and enhance the security, peace, unity and sovereignty of the nation. Samten Dolkar, BBS News. The dam construction of the 1,020 megawatt Punatsangchhu 2 hydroelectric project in Wangdue Phodrang has been finally completed after more than 13 years. With this, around 97% of the project's overall works have been completed. To mark the event, a prayer ceremony was held on 24th January at the site. An Indian delegation led by Indian Power Secretary Pankaj Agarwal alongside Bhutanese officials attended the ceremony. The project authority said the reservoir filling would probably start early next month. This would take around 4 to 5 months. The project is trying to commission two units by June and all six units by December this year. The project has spent 83 billion ngultrum from the total estimated cost of around 94 billion ngultrum so far. The project was initially targeted to be constructed by 2017 with around 38 billion ngultrum, but a landslide in the powerhouse and the pandemic have affected the project. The country has reported the presence of the latest COVID variant JN.1 in the community. The Health Ministry, in a notification issued on 19th January, stated that the Royal Centre for Disease Control confirmed the presence of the Omicron sublineage through routine surveillance. According to the ministry, 12 samples collected between December last year and this month tested positive for the JN.1 variant. The cases were detected from Thimphu, Trongsa, Tsirang, Punakha and Samtse. However, the ministry says it is not very concerning, as the WHO and the US Centre for Disease Control and Prevention have said that there is limited evidence of the severity caused by the new variant, although it is found to be more transmissible than the previous variants. The ministry further stated that it will prioritize COVID-19 vaccination across the country, focusing on high-risk population. To ensure healthy growth of a child, the National Referral Hospital and hospitals in some districts and thromedaes have been screening newborns right after birth. The newborns are being screened for apparent defects during birth, including heart, vision and hearing, among others. According to health officials, although many parents are now aware of the importance of such screenings, some do not come for follow-up. As a result, doctors say they are unable to thoroughly detect and correct the defects on time in some children. According to a doctor from the National Referral Hospital, the screening starts right at the birth of a newborn. The doctor or a nurse examines the newborn from head to toe for any apparent defects of the eyes, ears, oral cavity, neck, chest, abdomen, genitalia, anal opening, back and limbs. The doctor added that after 24 hours of birth, a newborn is then screened for critical congenital heart disease. This is to check whether a newborn is suffering from heart disease, and the ones suspected to have such disease are forwarded for further examination. Then, within day 3 or 7, a newborn is screened for vision and hearing. If any issues are detected during the screening, the child is forwarded to respective experts for follow-up. However, currently only a few hospitals with pediatrician in the country have such screening. Besides Thimphu, it is currently available only in hospitals in Mongar, Gelephu, Wangdue Phodrang, Samtse, Phuentsholing, Bumthang and Trashigang. In addition, only the National Referral Hospital and the two regional hospitals have audiologists to conduct hearing defect. The doctor said that the pediatrician department is currently formulating a newborn screening guideline to screen every newborn throughout the country to ensure that their disease are detected and treated early. In those hospitals which have a pediatrician, all these tests are done. But in those hospitals which don't have a pediatrician, only the head-to-toe examination and maybe the screening for congenital heart disease is done. In Bhutan currently, we don't have the additional metabolic blood tests, newborn screening for metabolic, hormonal and genetic tests, which we have proposed in the 13th five-year plan. Meanwhile, one of the three audiologists in the National Referral Hospital said that after the screening, they have referred the newborn with profound hearing loss or complete hearing loss for cochlear implant surgery and auditory rehabilitation. The National Referral Hospital screened about 1,000 newborns for hearing impairment in the last 3 years. So first thing is the preterm babies. So wherein, like, those babies are also at risk of developing hearing loss. And other thing is, like, other infections like meningitis, and then other, like, neonatal jaundice we have. And then other common factors are, like, which we have to look into is, like, the family history, if there are a family history of hearing loss. He added that though parents are more aware about the importance of such screening compared to the past, few parents do not come for the follow-up due to time constraints and distance issues. Meanwhile, a few parents BBS talked to expressed their gratitude for such screening. My infant was screened right after birth. This kind of screening is beneficial in preventing disease, as it can detect and prevent diseases even before it is too late. Screening is very helpful because in the past we did not check if the baby had hearing problems, but now there are lots of screening such, and we are able to detect defects related to five senses in an infant, which makes early intervention possible. Health experts say that such screening to identify birth defects and developmental delays and disability in newborns is critical for timely intervention. Singye Dema, BBS News. As the country experiences cold wintry weather, hypothermia cases become quite common. The condition has caused more than 20 deaths in the last 3 years. Records with the Royal Bhutan Police show that some 80 individuals in the country have lost their lives to hypothermia in the last 3 years. The deceased were found intoxicated with alcohol at the time of the death. According to medical experts with the National Referral Hospital, Hypothermia is a condition when the cold body temperature drops below 32 degrees Celsius, increasing the risk of cardiovascular diseases and sometimes causing deaths. It is caused when the body is exposed to cold for a prolonged period and the body begins to lose heat faster than it is produced. Medical experts say older people, children, and intoxicated individuals are mostly vulnerable to hypothermia. Basically, hypothermic conditions are usually associated with exposure to cold conditions, and when the cold condition is aggravated by certain conditions like intoxication or some medical conditions like hypothyroidism, people are more susceptible to undergo hypothermic disorders or problems. In Bhutan, people who are under the influence of alcohol have usually fallen victim to hypothermia. However, not all alcohol-related deaths are caused by hypothermia. Only those individuals who have died exposed to cold after consuming alcohol usually die of hypothermia. According to the data maintained with police, 27 people have suffered alcohol-related deaths due to hypothermia in 2023. There were 21 deaths in 2022 and 32 deaths in 2021. Thimphu saw the highest deaths from hypothermia with 13 cases in the last 3 years. Six people died from hypothermia in Thimphu last year alone. हो त, अब अहिले जाडोको टाइममा It is concerning and worrying that people who drink alcohol are dying. It was the case with my brother who used to drink and he passed away. मर्दैछ। ཏེ་འདི་བཟུམ་མའི་གི་ཤི་རྐྱེན་འབྱུང་དགོ་མི་གནད་དོན་ངོ་མ་འདི་ཡང་ཏེ་ངེའི་ཁ་ཐུག་ལས་འབད་བ་ཅིན། In my perspective, the cause of such incidents is the availability of both alcohol and drugs in most places. Additionally, the extended operating hours of bars and other entertainment centers makes access to alcohol easier. ཁོང་གི་ཉོ་ཆང་འདི་ཚུ་ཏེ་ཐོབ་ནི་འདི་གིས་སྦེ་མེན་ན་ཟེར་མནོཝ་མས་ལགས། Common signs of hypothermia include shivering, slurred speech, abnormally slow rate of breathing, cold and pale skin, fatigue, and lethargy. Medical experts say deaths from hypothermia are preventable. The first thing is that we have to prevent ourselves from exposing to cold conditions. So when we go in cold conditions, we have to prepare ourselves both physically with clothing as well as our nutrition. And also, when we combine intoxication with exposure to cold condition, the hypothermia is more likely to occur. So we have to be very mindful of intoxication, especially with alcohol, because alcohol is a vasodilator. When coming across individuals who are suffering from hypothermia, until medical help arrives, people are advised to move the person indoors immediately, remove any wet clothing, and wrap them in a blanket while keeping their head covered. Giving them a warm non-alcoholic drink and sugary food are also recommended. However, it is not recommended to bathe such individuals in hot water and use hot water bottle or heater to warm them up. It is also not advised to rub their arms, legs, feet or hands. This is Sonam Yuden for BBS News. In an era where video surveillance cameras, commonly known as CCTVs, are embraced as a security measure, there might be risks that come with them. Numerous international news outlets have unraveled vulnerabilities accompanying the widespread adoption of these security cameras in recent years. Several international news organizations have written articles on the risks posed by compromised security cameras. One investigation by the BBC revealed a security flaw affecting surveillance cameras globally, emphasizing the threats to privacy and security. Similarly, the Cybernews, an online publication, conducted an analysis of internet-connected cameras. The research identified over 25 security camera brands shipping products with default credentials. And the increasing adoption of security cameras in financial institutions, shops, private buildings, and offices, Bhutan is also not immune to these threats. IT professionals working with the Bhutan National Bank and the Bhutan Computer Incident Response Team, or BITCERT, said that compromised video surveillance cameras pose severe risks to privacy and security. They say unauthorized access to live video feeds could lead to privacy violations and compromise the security of individuals, businesses, and even government institutions. However, there are ways to minimize the risks. BBS talked to a few experts on the matter, and they shared some security measures that can be practiced. A few of these measures include changing default passwords on routers, using strong passwords, purchasing cameras from reputable companies, and regularly updating firmware. Other measures include regular scanning and using a separate network. The BT CERT said that they have not yet received any reports of security breaches related to security cameras. However, they said that they do acknowledge the risks involved and advise everyone to follow all the precautionary measures as a bare minimum. With camera person Thinley Norbu, Karma Samten Wangda, BBS News. The Department of Tourism says it will do away with STF for the meetings, incentives, conferences and exhibitions, MICE events, with immediate effect. In a news release issued on 23rd January, the department stated that this is to position itself as a MICE events hotspot in the region. According to the department, MICE events organizers can apply for a waiver of the daily STF if the events have a minimum of seven participants, excluding organizers, speakers or host, and that the participants may receive a waiver on the STF for up to four nights per event, excluding the travel days. However, the waiver applies only for the participants and not accompanying partners, children and friends. The Director General of the DOT said that MICE market is one of the highest contributors to the global tourism industry. According to the department, Bhutan welcomed more than 900 MICE travelers, mostly from Japan, the UK, Germany and India, who significantly contributed to the local economy and community. Following a thorough 15-day market surveillance, authorities found several non-compliance by business owners in the central districts of Bumthang, Trongsa and Zhemgang in December last year. The Competition and Consumer Affairs Authority, the Bhutan Food and Drug Authority and the Bhutan Standards Bureau collaborated to conduct the surveillance. It is a part of the authority's monthly redressal and surveillance exercise. During the surveillance of 108 grocery shops and bakeries in the three districts, it was seen that 63% of the surveyed businesses failed to meet minimum labeling requirements. The challenge of inadequate labeling was particularly observed in locally produced and repacked retail products. In addition, it was found that 35 firms had been selling expired goods. The fines collected from these businesses totaled more than 33,000 ngultrum. The Bhutan Food and Drug Authority seized the expired goods immediately. Moreover, close to 160 weighing scales from different businesses were calibrated and verified. 19 of these were found to have technical flaws that made them unfit for commercial usage. The monitoring also revealed that there was no LPG cylinder weighing equipment available for fuel stations at Dangdung in Trongsa and Panbang in Zhemgang. Moreover, the Bhutan Standards Bureau stated that the weighing equipment at Zhemgang's fuel station was not suitable for commercial use. Safety issues were also brought up, especially in the fuel stations, where some were found without fire extinguishers and others were reported to have expired ones. Business operators were asked to inform the authority after refilling fire extinguishers in the fuel stations and recalibrating or installing new weighing scales. In another report, the authority stated that it facilitated refunds amounting to more than 8,200 ngultrum for consumers who had not received their goods after making advance payments. Karma Samten Wangda, BBS News. Now, call it the effect of the booming OTT business or a change in Bhutanese moviegoers' taste for films. The Bhutanese movie industry, which was once a thriving business, is now struggling to attract audiences. According to the Film Association of Bhutan, FAB, the number of audiences coming to cinema halls has declined drastically in the last 3 years. Movie theatres remain mostly closed and film producers are bearing losses in millions of ngultrum. The City Cinema Hall 1 at Chubachu in Thimphu is currently screening Ngi Sugar Mommy since Sunday. The producer of the movie says it is currently attracting a decent number of audience and she plans to screen the movie as long as people turn up for it. Had it been some 3 years ago, the movie would have been screened for at least a month at the same hall. Hundreds of audiences would fill up the cinema hall, and producers used to make at least 5 million ngultrum in profit. But now, only fewer people are going to theatres. According to the Film Association of Bhutan, the movie theatres become almost empty after a week of screening, not even recovering the initial investment made during the production. Going by reactions from Bhutanese moviegoers, OTT platforms, which have made it easier for them to access personalized content from the comfort of their homes, have also affected the business of Bhutanese filmmakers screening in theatres. I watch Bhutanese movies on OTT platforms. When we were small, we used to go to theatres to watch movies. Now we have OTT platforms. I think people no more visit cinemas. Whenever I get time, I make an effort to watch Bhutanese movies in theatres. However, it seems that fewer people are attending movie screenings at theatres compared to the previous years. This is likely due to the emergence of OTT platforms such as Samu and Shangri-La. They are convenient and save time for viewers. A filmmaker in Bhutan invests more than 4 million ngultrum on average in producing a movie. Especially post-pandemic, the number of audience has drastically decreased. The only source of income that we rely in Bhutan is through ticket sales, and since the number of audience has decreased, it has definitely impacted the business. They now actually know the kind of movies that are made in the world. So their expectations from the movie is altogether on another level. So this is something that the film industry as a whole, we are striving towards that goal. Data with BICMA shows that a total of 25 films were certified to screen in 2023, 15 in 2022, and 16 in 2021. The Film Association of Bhutan attributes decreasing audiences to the poor screenplay and cinematography in Bhutanese films. ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ། For the film to have a success, good storytelling with proper color grading and sound is of paramount importance. We urge ministries and departments to collaborate with the film industry to provide training for sound grading and color grading. ཏེ་སྤྱི་མཐུན་མ་ཡིན་པའི་གི་སྦྱོང་བརྡར་འབད་རུང་གཅིག་ཁར་སྦེ་འབད་དགོཔ་འདུག་མནོཝ་མས་ལགས། Meanwhile, the film directors and producers say Bhutan lack quality cinema halls across the country for screening movies. Currently, only Thimphu and Paro have proper movie theatres. ང་བཅས་ར་གིས་ད་ལྟོ་གློག་བརྙན་བལྟ་མི་ཚུ་ལས་ཉནམ་འབདཝ་ད་ལུ་ཐི་ཨེ་ཊར་གྱི། When I reached out to some audience, they said it is the theatre's condition that discourages them from going to the cinema. During summer, air conditioning is necessary, and in winter, heaters are needed. The theatre services are not up to the public expectations. Therefore, I believe despite our best efforts to promote films, the inadequate theatre services undermine our film production. ང་བཅས་ར་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། The Film Association of Bhutan says the success of a movie involves creativity, excellence, and effective marketing. Hence, to attract viewers and revive the culture of going to theatres, the association says the industry has to improve movie qualities with well-crafted screenplay, invest in high-quality visuals, and develop infrastructure to screen movies. For Tshering Wangmo and Pema Selden, this is Kipchu for BBS News. That's all we have for you for this week. Thank you for joining us. The Ministry of Health, Bhutan Food and Drug Authority informs general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 10th of February till 10th of March 2024. In this regard, the Bhutan Food and Drug Authority will firmly monitor and investigate at the entry and exit points and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The State Mining Corporation Limited announces vacancies for the post of one corporate strategist, one risk officer, one company secretary, two crusher operators, one mining mate, and one weighbridge assistant for regular appointment. Interested candidates fulfilling the required criteria may submit your applications along with the relevant documents to HRAD Corporate Head Office in Samtse within 7th of February 2024 during office hours. For details, please refer the terms of reference at www.smcl.bt or call 05365886 during office hours. The Commercial Agriculture and Resilient Livelihoods Enhancement Program at Mongar invites expression of interest to provide consultancy services on development of business and investment plan for Kufoco International Limited based at Chenari in Trashigang. The EOI must be submitted to the Program Director, CARLAP in Mongar within 8th of February 2024 before 4 p.m. and it will be opened on the same day at 4 p.m. The complete set of EOI documents can be downloaded from www.carlap.gov.bt. For further information, please contact Livestock Component Manager at 04641237 or 17657105. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931 729603 or pharmacy at +91 95232 44358 or nurse at +91 9934 469023. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཁོངམ་མོ་རའི་འགན་ཁུར་སྒྲུབ་པའི་སྐབས་ཁྲིམས་འདུན་ཡོངས་ཀྱི་འདུན་ས་ལུ་བཅར་ནིའི་ཐོབ་དབང་ཡོད། ལྔ་པ། རྩོད་དཔོན་ཡོངས་ཁྱབ་ལུ་རྩོད་གཞི་གང་རུང་ཅིག་གི་བཤེར་གཏུག་ཡང་ན་འགོ་བཙུགས་ནིའི་ཕྱི་དོན་ཚུ་ཁྲིམས་དང་འཁྲིལ་ཏེ་འབད་ནིའི་དབང་ཚད་ཡོད། དྲུག་པ། རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནིའི་ཐོབ་དབང་ཡོད། བདུན་པ། རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ། རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། ཀརྨ་ཕུན་ཚོགས་དང་མི་བཟང་ལྷ་མོ་གིས་སྦེ་འཐེན་ཏེ་ཡོད་པའི་རྡོ་རུ་ཟམ་ཟེར་མི་གི་གླུ་གཞས་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ད་ལྟོ་ལས་ཏེ་ད་མ་ཆུ་ཚོད་6་ཚུན་ཚོད་ལུ་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ཞུ་མི་ཚེ་རིང་དབང་ཕྱུག་གིས་ལོག་སྟེ་ར་སྙན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ནཱ་ལས་མར་ཏེ་ལས་རིམ་ཚུ་ག་ཅི་ར་གསན་ཚུགས་ག་དྲན་གསོ་ཅིག་ཞུ་བ་ཅིན་ལགས། ཆུ་ཚོད་3:30་ལུ་འབད་བ་ཅིན་བློ་གཟིགས་ཀྱི་ལས་རིམ་སྐུ་ཐེངས་གཉིས་པ་ནང་གྲལ་ཁར་གཏོགས་མི་འདི་ཚུ་ལུ་གོ་སྐབས་ཕུལ་འོང་། དེ་ལས་ཆུ་ཚོད་3་ལུ་འབད་བ་ཅིན་བླ་སྤྲུལ་གྱི་ལས་རིམ་ནང་ལུ་འབྲུག་གི་སྡེ་སྲིད་ཁྲི་རབས་25་པ་སྡེ་སྲིད་དབུ་མཛད་སྤ་རོ་པའི་གི་སྐོར་ལས་དང་ཆུ་ཚོད་3:30་ལས་འགོ་བཙུགས་ཏེ་སྦེ་ཆུ་ཚོད་4་དང་སྐར་མ་30་ལུ་འབད་བ་ཅིན་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་ནང་ལུ་འཁྲབ་རྩེདཔ་དང་ལྷག་པར་དུ་ཡང་བརྒྱུད་བསྒྲགས་འགྱོ་ནི་གི་ནང་ལུ་ག་ནི་བ་ཡོངས་གྲགས་ཡོད་པའི་ཏེ་རིན་ཆེན་ནོར་བུ་ཡོངས་གྲགས་ལུ་ཨའི་ལགས་དང་གཅིག་ཁར་ལུ་ལས་རིམ་ཅིག་གསན་འོང་། ཆུ་ཚོད་4་དང་སྐར་མ་30་ལུ་འབད་བ་ཅིན་མཐའ་འཁོར་གྱི་ལས་རིམ་བསྐྱར་ཞུ། 5་ལུ་གནས་ཚུལ་དང་ཁྱབ་བསྒྲགས་དང་5:30་གི་རྒེད་འོག་གི་ལས་རིམ་འདི་འབད་བ་ཅིན་སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་གི་རྒཔོ་དང་གཅིག་ཁར་ལུ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་འོང་། ཆུ་ཚོད་6་ལུ་གནས་ཚུལ་དང་ཁྱབ་བསྒྲགས་དང་6:30་ལུ་འབད་བ་ཅིན་ཨ་ལུ་དང་སྙན་ཆ་གི་ལས་རིམ་ཨིན། དེ་ལས་ཆུ་ཚོད་7་ལུ་གནས་ཚུལ་དང་ཁྱབ་བསྒྲགས། 7:30་གི་རྫོང་ཁ་བརྡ་སྤྲོད་ཀྱི་ལས་རིམ་བསྐྱར་ཞུ་ནང་འབད་བ་ཅིན་སྟག་གཟིག་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གི་ནང་དུ་ང་བཅས་རའི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་སྦྱང་པ་ཅིན་ཏེ་ཁེ་ཕན་ཡོདཔ་དང་མེད་པའི་གི་དོན་ཚན་གུ་ལུ་འཚོལ་བསྡུ་འབད་དེ་ཡོད་པའི་ལས་རིམ་གཉིས་པ་འདི་ཕུལ་འོང་། ཆུ་ཚོད་8་ལུ་གནས་ཚུལ་རྒྱས་ཤིང་རྒྱསཔ་དང་ཁྱབ་བསྒྲགས་དང་མཇུག་ར་ཏེ་8:30་གི་ན་གཞོན་དང་ཤེས་རིག་གི་ལས་རིམ་བསྐྱར་ཞུ་འདི་འབད་བ་ཅིན་ན་གཞོན་ཚུ་ལུ་ལཱ་གཡོག་མ་ཐོབ་པའི་གི་དཀའ་ངལ་གྱི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་2་དང་སྐར་མ་11་ལྷགཔ་ཅིག་བསྡུ་སྟེ་སྦེ་འདུག། སྐར་མ་19་དེ་ཅིག་གི་རིང་ལུ་སྙན་གསན་ཞུ་མི་འདི་ཚུ་སྤྲོ་བ་བསྐྱེད་ནི་གི་དོན་ལུ་ཐུགས་སྤྲོ་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་ཕུལ་ཞིནམ་ལས་ཆུ་ཚོད་2:30་ཏི་རི་ལས་འབད་བ་ཅིན་བློ་གཟིགས་ཀྱི་ལས་རིམ་ནང་གྲལ་ཁར་གཏོགས་མི་འདི་ཚུ་ལུ་གོ་སྐབས་ཕུལ་ནི་ཨིན་ལགས། ད་ལྟོ་གི་ཞབས་ཁྲ་འདི་འབད་བ་ཅིན་སངས་རྒྱས་ལྷ་འབུམ་དང་ཀརྨ་བུམ་ཐང་གིས་སྦེ་འཐེན་ཏེ་ཡོད་པའི་ཕུ་དོ་ས་འདི་ཕུལ་དོ། ཆོས་མེད་པའི་ལུས་འདི་དམྱལ་བ། རྒྱང་བསྒྲགས་གསན་བཞུགས་མི་ཚུ་གིས་ད་ལྟོ་ཧེ་ཤེས་པའི་བརྡ་གིས་སྦེ་ཐོན་ཏེ་ཡོད་པའི་ཆོས་མནོ་བསམ་ཚར་རེ་བཏང་ཚེ་ཟེར་མི་འདི་དེམ་ཅིག་སྦེ་གསན་ཚར་ཡི། གླུ་གཞས་འཕྲོ་མཐུད་ནང་ལུ་འབད་བ་ཅིན་ཨོ་རྒྱན་པཎྜི་ཏ་ཀརྨ་དབངམོ་གིས་སྦེ་འཐེན་མི་གསུང་དང་ལད་མོ་རོགས་རོགས་འདི་གསན་ཚུགས། ཚོང་དཔོན་ཟླཝ་ཨོ་རྒྱན་ཕུན་ཚོགས་ཀྱིས་སྦེ་འཐེན་ཏེ་ཡོད་པའི་ཁྱོད་བལྟ་ཡི་བལྟ་ཡི་ཟེར་མི་གི་ཞབས་ཁྲ་འདི་དེམ་ཅིག་སྦེ་གསན་ཚརཝ་ད་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་ཕྱེད་དང་གསུམ་ཁྲིག་ཁྲི་བརྡུང་སྟེ་སྦེ་འདུག། ཆུ་ཚོད་3གྱི་བླ་སྤྲུལ་གྱི་ལས་རིམ་འདི་ཤུལ་མ་རེ་ཚུན་ཚོད་ལུ་བློ་གཟིགས་ཀྱི་ལས་རིམ་ནང་གྲལ་ཁར་གཏོགས་མི་འདི་ཚུ་ལུ་གོ་སྐབས་ཕུལ་དོ། དང་འདོད་ཡོད་མི་ཚུ་གིས་ཀླད་ཀོར་2332351དང་ཀླད་ཀོར་2326862 ཀླད་ཀོར་2326864དང་77190042 77190043གྱི་ནང་ལས་སྦེ་གོ་སྐབས་ལེན་གནང་ཟེར་ཞུ་དོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་བསྐྱར་དུ་ལགས། ལགས། ལོག་སྟེ་ར་ནཱ་གི་མཚན་འདི་འབད་བ་ཅིན་ལགས། ཚེ་རིང་དབང་ཕྱུག་ཞུ་དོ་ལགས། ལགས་སོ་ལགས། ཧ་གི་ལུ་སྦེ་ཚེ་རིང་དབང་ཕྱུག་ག་ཅི་ར་མཛད་དོ་ད་རེས་འབད་བ་ཅིན་ལགས། ད་རེས་གཟའ་ཟླཝ་གི་ངལ་གསོ་ཙམ་ཅིག་སྦེ་སྡོད་ཟེར་ཞུ་དོ་ལགས། ཨིན་ན་ལགས། གཟའ་ཟླཝ་ངལ་གསོ་སྦེ་ངལ་ཅིན་ངལ་རངས་ཏོག་ཏོ་སྦེ་གསོ་ག་ཅི་ལོ་འཚོ་གེ་ཟེར་མནོ་ཟེར་བུམོ་འདི་ཚུ་ཡང་ད་ཅི་ལས་ཁྲག་ཤུགས་ཡར་བསྐྱེདཔ་འདྲས་མེན་ན་ལགས། ད་ཅི་འདི་ང་གོ་སྐབས་ཚར་གཅིག་ཐོབ་ཅི་ལགས། དེ་གིས་ཁྲག་ཤུགས་བསྐྱེད་མ་ཚུགས་ལགས། ཁོང་གིས་ཡང་ལེགས་ཤོམ་མས་ལགས། ལགས་ལགས་ལགས། དེ་འབད་བ་ཅིན་ཚུར་ད་མ་བསྐྱལ་བ་ཅིན་ཕར་ད་བསྐྱལ་ད་ས་ལགས། ལགས་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་གོ་སྐབས་གནང་མི་འདི་ལུ། ལགས་སྦེ་ཚེ་རིང་དབང་ཕྱུག་སྨོ་ལགས། ཐུགས་བདེན་ལགས། ང་ཡང་ནཱ་ལས་ཧ་ལས་ཚེ་རིང་དབང་ཕྱུག་ཞུ་དོ་ལགས། ལགས་ལགས་ལགས། འགོ་བཙུགས་གནང་པ་ཤོག་ལགས། མིང་རུ་གི་ཁ་ཐུག་ལས། ལགས་ལགས། བློ་རིག་བློ་གསལ་ཨིན་སྨོ་ལགས། ཐུགས་བདེན་ལགས། ལགས་ལགས། དཀར་པོ་སོ་གཅིག་ཆག་ལོ་རྣམས། ང་ཚེ་དཔལ་མཁས་པའི་བུ་འཇོ་ཡིན། སྟ་རེ་སོ་གཅིག་ཆག་ལོ་རྣམས། ས་ཤིང་དང་མཁས་པའི་བུ་རྒྱུད་ཡིན། གྲུབ་ཐོབ་གསུམ་གྱི་ཆ་ལུགས་རྣམས། ང་མདོ་འཛིན་མཁན་པོའི་བུ་རྒྱུད་ཡིན། ཟེར་དེ་སྦེ་ཞུ་དོ་ལགས་མི་རུང་ལགས། ལགས་སོ་ལགས། དཔེ་འདི་དེ་གུ་བཞགཔ་ད་དོན་དག་དེ་གུ་ལྷོད་པ་ཅིན་འདི་ཏེ་གཏམ་མི་རྒྱལ་པོའི་གི་བུ་རྒྱུད་ཨིན་ཟེར་བའི་ལོ་རྒྱུས་འོང་ནི་མས་སྨོ་ཤིག་ལགས། ད་ཐེངས་ཅིག་ང་བལྟ་བ་ཅིན་འདྲོག་ཆེ་བའི་ནང་ལགས་ལགས་ཅིག་འོང་དེས་ལགས། ད་ཕོ་རྒྱས་ཐོན་ག་ཨམ་སྲུ་ཐོན་ག་མ་ཤེས་སྨོ་ཤིག་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལགས་ལགས། རྒྱང་བསྒྲགས་སྤྲོད་ཁང་ནང་ལས་ཏེ་ད་རེས་ཉིནམ་གཅིག་གི་ལས་རིམ་འདི་ཚུ་གི་གྲས་ལས་བློ་གསལ་གྱི་ལས་རིམ་སྐོར་ཐེངས་གཉིས་པ་འདི་འགོ་བཙུགས་ཏེ་གི་སྦེ་འདུག། གྲལ་ཁར་གཏོགས་མི་འབད་བ་ཅིན་ཏེ་ཧཱ་ལས་སློབ་དཔོན་ཚེ་རིང་དབང་ཕྱུག་ཨིན་པས་ལགས། ད་ནཱ་ལུ་ཏེ་གླུ་གི་ཚིག་འདི་ག་ཅི་སླབ་སྟེ་ར་འབད་དེ་འབད་ས་ཅིག་རུང་དོན་དག་དེ་གུ་ལྷོདཔ་ད་ད་བློ་གསལ་མཁས་ཅན་མི་ཡོད་པ་ཅིན་ཏེ་ཉིན་ནུབ་ཟླ་བཞི་འདི་སྦེ་ཕྱི་གོ་རེ་རྒྱབ་ཤུགས་མེད་ཟེར་བའི་གི་ཏེ་ལོ་རྒྱུས་བཟུམ་ཅིག་སྦེ་གོ་ཡི། སྐུ་གཟུགས་བཟང་པོ་ལགས། བཟང་པོ་ལགས། སྐུ་གཟུགས་བཟང་པོ། ནཱ་གསུང་མི་ག་ཨིནམ་ལགས། སྤུ་ན་ལས་རྡོ་རྗེ་ཞུ་དོ་ལགས། ལགས་སོ་ལགས། སྤུ་ན་ཁ་ལས་རྡོ་རྗེ་ཨིན་པས་སྨོ་ལགས། ལགས་སོ། སྤུ་ན་ཁ་ག་ཏེ་ལས་ཨིནམ་ལགས་རྡོ་རྗེ། སྤུ་ན་ཁ་རྟ་ལོག་ལས་ཨིན་ལགས། ལགས་སོ་ལགས། སྤུ་ན་ཁ་རྟ་ལོག་ལས་སློབ་དཔོན་རྡོ་རྗེ། ང་བཅས་བློ་གསལ་གྱི་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ལགས། ད་ཅི་གོ་སྐབས་མ་ལེན་ག་ལགས། ད་ཅི་གོ་སྐབས་ལེན་མ་ཚུགས་མ་ཚུགས་ལགས། ལགས་ལགས་ལགས། ད་ཅི་གོ་སྐབས་ལེན་མ་ཚུགས་པ་ཅིན་ད་ལྟོ་གོ་སྐབས་ཐོབ་སྟེ་ཐོབ་ཅི་ཨིན་ལགས། ད་ཆ་རོགས་མཉམ་རོགས་འདི་ཚུ་ལུ་འབད་རུང་ཡང་ད་དེ་བཞིན་ལོགས་སུ་བཀར་ཏེ་གི་སྦེ་ད་ཕོ་རྒྱས་ཟེར་བའི་སྒང་ལས་ཡང་ཕྱི་ལས་ཨམ་སྲུ་སྦེ་ར་འོངམ་མས། ཁོང་ཆ་ཁྱབ་ལུ་ཧིང་གཏམ་བཤད་ནི་ཡོད་རུང་ཏེ་ཡང་ཅིན་ཏེ་དགའ་བའི་གི་ལོ་རྒྱུས་རེ་སླབ་ནི་ཡོད་རུང་གོ་སྐབས་ཕུལ་དོ། འགོ་བཙུགས་ཤིག་ལགས། ཚོགས་ཀྱི་འོས་བསྡུ་བཏང་ནི་ལགས། ངེ་གི་ལྟ་ཤ་ཇོ་མོ། ཏེ་ཚོགས་ཀྱི་འོས་བསྡུ་བསམ་རྫོང་ལས་ས་འདི་མ་ཆོན་ག་ང་ལུ་སྨན་མཆོག་བོ་ཚོ་ཨོ་རྒྱན་ཚོགས་ཀྱི་འོས་བསྡུ་བསམ་རྫོང་ལས་ས་འདི་མ་ཆོན་ག་མ་ལོ་ས་ཆུ་ཆེ་གེ། ལགས་སོ་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཚེ་རིང་ཆུ། སྐུ་གཟུགས་བཟང་པོ། གསུང་མི་ག་ཨིནམ་ལགས། བཀྲ་ཤིས་སྒང་ལས་ཚོགས་ཀྱི་འོས་བསྡུ་ཞུ་དོ་དེ་སྦེ། ལགས་སོ། བཀྲ་ཤིས་སྒང་གི་ཚོགས་ཀྱི་འོས་བསྡུ་ལགས། ཉ་རྡོ་རྗེ་ས་འདི་མ་ཆོན་པང་ནང་བཏོན་ནི་མ་ཤི་པང་ནང་བཏོན་ནི་ར་ཟེར་དོ་མས་ལགས། ད་སླབ་ཐངས་ཙམ་ཅིག་འོང་ལ་ལུས་པས། ཨིན་ན་ལགས། དེ་འབད་བ་ཅིན་ཏེ་ད་མི་གི་ལན་འདི་གཏམ་ར་རྐྱབ་དྲག། འགོ་བཙུགས་ཤིག་ལགས། ལགས་ལགས། ད་ཅི་གི་ཨ་ནི་ག་ཅི་ལོ་ལགས། དངོས་གྲུབ་དང་རིན་ཆེན་རྡོ་རྗེ་ད་སྟེང་ལས་ཁོང་གཉིས་ཡོད་ལགས། ཁོང་གཉིས་ཀྱིས་ལན་ར་ཕུལ་ཡི་གེ་ལགས། ལགས་ལགས་ལགས། ལགས་ལགས། ཨོ་ཉིན་ཅིག་སྟག་ཤར་གཞོནམ་སེང་ཆེན་ཉམས་རོགས་གཞོནམ་ཕུ་ཡུལ་ན་བཞུགས་པའི་མཆོད་རྟེན་ནང་སོ་གཡུ་འདབ་བྱི་རུ་གཡུ་འདབ་བྱི་རུ་བཙུན་མོ་ཆུང་ཆུང་སྨན་ཆུང་རང་གི་རྒྱན་ཆ་ཨིན་ཟེར་སྐད་ལུ་བཏགས། དམ་ཁྲོམ་ཐོ་རང་གི་ཆོས་སྲིད་བདག་འཛིན་མི་དགེ་བ་འཇོག་ལས་བྱང་ཡང་སྟོང་ལམ་བུ་ལུ་ཀྱང་ཆོས་ཀྱི་ཚོགས་མ་དགའ་བསུ་ལབ་ཚན་འདི་རྐྱབ་སྟེ་ཚུད་སྨ་རེ། ཤི་ཐོབ་ཅིག་མནོ་སྟེ་སེམས་དགའ་རུང་ང་རྒྱལ་ཨིན་མནོ་སྟེ་བློ་མི་ཁེངས། དཔེ་མ་ཤེས་ཏེ་ད་ཆ་འགྲོ། ཆོས་ཀྱི་ཚོགས་མ་དགའ་བསུ་ལོ་ན་གཞོན་པའི་དུས་ཚོད། ང་ཐབས་ཤེས་མཁས་པའི་བུམོ་གིས། ང་ཐབས་ཤེས་མཁས་པའི་བུམོ་གིས་འདི་གཉའ་ཤིང་འོག་ལུ་བཙུགས་ཏེ་གླང་རྒྱ་ས་བཏུལ་ཏེ་ཏི་ས་ཡི་ལོ་ན་རྒས་པའི་དུས་སུ་ཆེ་མཐོ་ཤི་ཁོ་འདི་མིན་ནོ་ལགས། ལགས་ལགས། འབད་འབད་ར་འབདཝ་ད་ཚོགས་ཀྱི་འོས་བསྡུ་ངོ་ཚ་མི་འདུག་ནི་མས་སྨོ་ཤིག་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གསུང་མི་ག་ཨིནམ་ལགས། འོང་འདི་ལས་ཨ་ཅོ་ཆུང་ཀུ་ཞུ་དོ་ལགས། ལགས་སོ་ལགས། ཨ་ཅོ་ཆུང་ཀུ་ཟེར་སླབ་སྦེ་སྦེ་སྟག་གི་ཟླཝ་གི་འདི་མེན་མ་ཐོན་མ་ཐོན་སྨོ་ལགས། ལགས། ལགས་སོ་ལགས། ཨ་ཅོ་ཆུང་ཀུ་ཟེར་ང་བལྟ་བ་ཅིན་ཏེ་ཁྱོད་རའི་ནུ་གཅུང་འདི་ཚུ་གི་གྲས་ལས་ཕོ་རྒནམ་ཆུང་ཤོས་ར་ཁྱོད་ར་འོང་ནི་མས་སྨོ་ལགས། བདེན་ལགས། ལགས་སོ་ལགས། འོང་འདི་ལས་ཨ་ཅོ་ཆུང་ཀུ་ང་བཅས་ཀྱི་ལས་རིམ་འདི་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ལགས། ད་ཁྱོད་ཆོས་སྐུ་ཟེར་ཆོས་སྐུ་བྱམས་ཆེ་འདི་ཚོགས་ཀྱི་འོས་བསྡུ་འདུག་འོང་ལགས། ནེ་ལགས། སྤྱིར་བཏང་སྨན་གྱི་བུམོ་སྤྱིར་བཏང་སྦེ་བཏང་གེ། ལགས་སོ་ལགས། སྤྱིར་བཏང་སྦེ་དགའ་བ་ཤོག་ལགས། ཉིན་གཅིག་སྨན་གྱི་བུ་མོ་སེང་ཆེན་སྨན་གྱི་བུ་མོ་རྒྱ་མཚོ་ཀུན་ལས་ཐོན་མི་རྩི་ཁུ་ཕྱག་ན་རྡོ་རྗེ་ཆོས་ཉིད་བྱིན་རླབས་ཆེ་རུ་ང་ནི་ཆང་མི་ཞུ་ཟེར་ཞུ་དོ་ལགས། ལགས་སོ་ལགས། སྨན་གྱི་བུམོ་འདི་ཚུ་ངོ་རིས་འཛུལ་ཞུགས་ག་དེ་སྦེ་ཡོད་དེ་ར་འབད་དེ་འབད་ས་ཅིག་རུང་ཡང་ད་སྡོམ་པའི་གི་གྲོགས་འབད་དེ་མི་བསྟེན་ཟེར་ཨིན་པས་སྨོ་ཤིག་ལགས། སྐུ་གཟུགས་བཟང་པོ། ཚོགས་ཀྱི་ཞུ་དོ་ནི་སྦེ། ལགས་སོ་ལགས། ཚོགས་ཀྱི་འོས་བསྡུ་སྨན་གྱི་བུམོ་སྤྱིར་བཏང་ཟེར་སླབ་དེས་ལགས། ད་ལྟོ་ནཱ་གི་ཧེ་མ་གི་འདི་གི་ཆང་ཞུ་དགོ་པ་ཅིན་རང་ཨིན་ཟེར་རེ་ཚུལ་རྣམས་ཅིག་གོ་དོ་འོང་ལགས། ལགས་ལགས། དེ་འབད་བ་ཅིན་དེ་འདྲའི་ང་མི་བཟོད་ལགས། ཁྱེད་ར་ཆ་ཁྱབ་ཤེས་ལགས། ལགས་ལགས། ཨོ་ཉིན་གཅིག་སྟག་ཤར་གཞོནམ་སེང་ཆེན་ཉམས་རོགས་གཞོནམ། གནས་ཆེན་སྡོང་གོ་ལ་འདི་ཐོ་ར་ཐོ་བའི་སྲུ་མོ་ཐོ་ཟུར་ལྟ་བུའི་སྲུ་མོ་ཐོ་ར་ཐོ་བའི་སེམས། མཐོ་ས་ཆུ་ཁ་མི་ཤེས་དམའ་ར་དམའ་བའི་སེམས། མ་མ་ས་གཤམ་རྒྱ་མི་སོ་བའི་དཔེ་མ་ཤེས་ཏེ་ད་ཆ་འགྲོ་ཅིག། གསུང་བྱང་ད་ཆོས་དང་ཁྲོམ་གྱི་སྟག་ཤར། ཆོས་དང་ཁྲོམ་གྱི་སྟག་ཤར་ཚུ་གསུང་མཁས་ར་མཁས་པའི་སྲུ་མོ་མཁས་ཟུར་ལྟ་བུའི་སྲུ་མོ། གསུང་མཁས་ར་མཁས་པའི་སེམས། གསུང་ལན་གཅིག་ལུང་ལས་ཤེས་ནི་མཁས་ཟུར་ལྟ་བུའི་སེམས། རོགས་ཁ་ཀོ་ཏོ་ཅ་འོ་མ་རེ། ལགས་ལགས་ལགས། ཚོགས་ཀྱི་འོས་བསྡུ་གི་འདི་འཇམ་ཏོང་ཏོ་སྦེ་ཐག་བཏང་བཏུབ་པའི་གི་ལོ་རྒྱུས་མེན་པས། སྐུ་གཟུགས་བཟང་པོ་ལགས། ཨོ་ད་འབདན་ཚོགས་ཀྱི་འོས་བསྡུ་གི་ཐོན་ཡི་སྨ་རེ། བྱང་ཆུབ་འདི་ད་ཅི་ ད་གོང་གི་ཞལ་ཐོག་སྦེ་བཏང་བཏངམ་འོང་ལགས། ད་རྫོགས་སོངམ་འོང་ལོ། ཐོན་ནི་མིན་ནུག་ལོ། ཏེ་ཤོ་རྫོགས་རྫོགསཔ་འོང་ལོ་ཟེར་ཏེ་ལཱ་གི་དུམ་གྲ་ཅིག་ཏེ་ནཱ་སྲུང་རྒྱབ་སྦེ་སྡོད་དགོཔ་འབད་སྦེ་ཏེ་ཡར་མཚམས་པ་འདི་ཚུ་ཅ་ལ་བཀལ་མི་འོང་སྦེ་ཨ་ཙི་ཙི་བཅའ་མར་གཏོགས་མ་ཚུགས་མས་ལགས། ད་རུང་ཐོབ་ཅི་སེམས་དགའ་ཡི་ལགས། ལགས་སོ་ལགས། ད་ཐོབ་ད་ཅིག་ཁར་ལུ་མ་པ་ད་ཅི་ད་ལྟོ་ནཱ་གྲལ་ཁར་གཏོགས་མི་ད་ཚུ་གིས་ད་རྐྱངམ་ཅིག་ལས་བརྒལ་མ་ཐོན་པས། མོ་གིས་འདི་ད་ཐོན་ནི་མིན་འདུག་ལགས། ཏེ་མི་གི་ལོ་རྒྱུས་འདི་མ་སླབ། ཨིན་ར་འབད་འབད་ས་ཅིག་རུང་ཁ་ཐོན་མ་སླབ་རུང་ནང་ན་འདི་མནོ་སྡོད་སྡོདཔ་འོང་སྨོ་ལགས། ཚ་ཕྱེ་ཤིག་ལགས། སླབ་ནི་ཡོད་ལགས། ལེ་ཤ་སླབ་ནི་ཡོད་ལགས། ལགས་ལགས། ཏེ་དེ་སྦེ་མེན་མ་ཤེས་ད་ཞལ་ཐོག་སྦེ་གནམ་མེད་ས་མེད་བཏང་ནི་ཡོད་ལགས། ང་གིས་འདི་བློ་གཟེར་ནང་སྦེ་ཕུལ་གེ་མས་ལགས། ལགས་སོ་ལགས། ལགས་སོ་ལགས། སྤུ་ཉན་སྤྱི་ཚོགས་ཀྱི་གཡུ་སྒྲོན། སེང་སྤྱི་ཚོགས་ཀྱི་གཡུ་སྒྲོན། གཟི་མིག་ཏོ་བཅུ་གསུམ་ནོར་བུའི་གཟི། གཟི་མིག་སྐྱ་བཏང་མི་དུས་ཚོད་རྒཔོ་རང་གི་སྐྱེས་སུ་འབད་ཚར་ཡི། ད་གཟི་མིག་བརྒྱད་པ་མཇུག་ལས་ལམ་སྟོང་ལམ་སྦུག་ལུ་བྱང་སྟེ་ཁྱེད་གཡུས་ཀྱི་སྨན་ཆུང་བུམོ་ཚུ་ལགཔ་འཐེན་ཏེ་རྐྱབ་སྟེ་ཚུད་སྨ་རེ། ང་བྱང་རུང་བྱང་མི་མནོ་མི་བཏང་། ཁྱེད་ཐོབ་ཐོབ་ཅི་མནོ་སྟེ་བློ་བདེ་རུང་ང་བྱང་མི་མནོ་མི་བཏང་། དཔེ་མ་ཤེས་ཏེ་ད་ཆ་དོ་ཅིག། བཀྲ་ཤིས་སྒང་གི་ཚོགས་ཀྱི་འདི་ལོ་ངོ་15 16 ལོ་ན་ཆུང་མི་དུས་ཚོད་ངེ་གི་ཨ་རོགས་དགའ་རོགས་འབད་དེ་ད་ལོ་ན་རྒས་པ་འགྱོ་དམ་ཚིག་མེདཔ་ཐལཝ་ད་ད་དུང་ཕྱེ་མེད་ལགས། ལགས་ལགས། དམ་ཚིག་འདི་ག་གི་ཧོངས་ལས་ཏེ་སེལ་ཞུ་ཚུགསཔ་ཨིན་ན་མ་ཤེས་ལགས། སྐུ་གཟུགས་བཟང་པོ། ཚོགས་ཀྱི་ཞུ་དོ་འདི་སྦེ་ཐོབ་ནི་ཆ་གོ་མི་གོ་མིག་ཏོ་པ་ར་གིན་ཚེ་ཞུ་དགོ་པས། ལགས་ལགས་ལགས། ཕྱེ་ཤིག་ལགས། ཝའི་ཉིན་ཅིག་ལྟ་ཤེས་ཞུ་མ། སེམས་ཅན་ཉམ་རུང་ཞུ་མ། ཝའི་ཉིན་ཅིག་ལྟ་ཤེས་ཞུ་མ། སེམས་ཅན་ཉམ་རུང་ཞུ་མ། ལམ་འགྱོ་ངོ་འགྱོ་འགྲོ་དེམ་ཅིག། ཤ་གི་བྱེ་དང་རི་ཆུ། ཤ་གི་བྱེ་དང་རི་ཆུ་ལམ་འགྱོ་ངོ་འགྲོ་ཡི་ལོ་རྒྱུས་མས། ཆེ་དབང་ཆེ་དཔོན་པོའི་བཀའ་བབས་ཟེར་འགྱོ་ངོ་འགྲོ་བ་མིན་འདུག། ལམ་མེད་ས་ས་སྦེ་ལོ། ལམ་མཐོང་ཚད་ཆེ་བའི་བློ་ར་མེད། ཡབ་ཡུམ་གཉིས་ཀྱི་བཀའ་བབས་ཟེར་མཐོང་ཚད་ཆེ་བ་མིན་ནུག། ཆོས་དང་ཁྲིམས་ཀྱི་ལྟ་ཤ་ཚུ་གསུང་རྒྱུ་ལུ་མཁས་པའི་བློ་ར་མེད། ང་སྨན་ཆུང་བུ་མ་ང་སྨན་ཆུང་བུ་མ་གསུང་རྒྱུ་ཟེར་ཧིང་སུ་པང་སུ་ཐབས་ཤེས་ནུག་ལོ་ལགས། ཧིང་སུ་པང་སུ་བཏང་པ་ཅིན་ཏེ་བུ་མ་ཆིབས་ཅིག་ལས་ར་ལན་རྐྱབ་དྲག་སྟེ་སྨོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཡང་ཅིན་ད་ཅི་ཆུང་ཀུ་ཞུ་དོ་ལགས། ལགས་སོ་ལགས། ལོག་སྟེ་ར་ཅོ་ཆུང་ཀུ་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད་ལགས། ད་བློ་གཟི་མཁས་པའི་གི་ལོ་རྒྱུས་ཨིན་དྲག་ག་ཅི་རུང་ཧིང་སུ་པང་སུ་ལང་སྟེ་ར་ཟེར་སླབ་དོ་མས་ལགས། ཐུགས་བདེ་མི་སྨོ་ལགས། ཨིན་པས་ལགས། ལན་ཅིག་ཕུལ་ཤིག་ལགས། ལགས་སོ་ལགས། སེམས་ཅན་སྨན་ཆུང་བུ་མོ་སྨན་ཆུང་བུ་མོ་ཉ་གང་གི་ཁའུ་མ་མེན་པས། ཆུ་སྲིན་བ་ཐོ་ཁྲོ་མ་པས། ཐ་ཤ་མ་ཤ་མེན་པས། ཆུ་སྡིག་པ་ཐོ་ཁྲོ་མ་པས། ང་ལྟ་ཤ་སྨན་ཆུང་ཧ་མེན་པས། ཆུ་ཁོ་ཤི་ཤི་དེ་ར་མ་པས་ཟེར་ཞུ་དོ་ལགས། ལགས་ལགས། ཆུ་ཁོ་ཤི་ཤི་མ་པས་ཟེར་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། མི་རོ་ཡིན་ན་ཁྱེར་འདུག་ཧ་ལས་ཚེ་དབང་ཞུ་དོ་ལགས། ལགས་སོ་ལགས། ལོག་སྟེ་ར་མི་རོ་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། ལེ་ཤ་ཅིག་ར་སླབ་ཡར་སོ་ཡི་སྨོ་ལགས། ཨིན་གྱི་ལགས། ང་བཅས་འདི་མ་པ་ཐོག་རེ་ཞུ་དགོ་ལགས། རྒྱང་བསྒྲགས་འདི་ཁ་ཙ་ལས་མེད་པ་ལགས། ཁ་ཙ་ལས་རྒྱང་བསྒྲགས་མེད་པ་ཏེ་གློག་སྒྲོམ་མེད་པས་ལགས། རྒྱང་བསྒྲགས་ལས་འཛིན་འདི་མེད་པས་ལགས། ལགས་ལགས་ལགས། རྒྱང་བསྒྲགས་གུ་སེང་མ་ཚུགས་པོ་ནི་མེན་སྨོ་ལགས། ཨིན་ལགས། ནཱ་ཁ་ཙ་ལས་བརྒྱུད་ལམ་འདི་ཏོག་ཨ་སི་ལགས། ཨ་ནི་ཡོད་ནི་ཡོད་པས་ལགས། འཕྲུལ་རིག་གི་བརྒྱུད་འཕྲིན་ཨང་གྲངས་ནི་ང་ལུ་ཡོད་པས་ལགས། དེ་འབདཝ་ད་ཁོ་ལུ་བརྒྱུད་འཕྲིན་ཨང་གྲངས་མ་བཏང་ལགས། ད་ལོག་བཟོ་མནོ་སྟེ་སྦེ་རྒྱང་བསྒྲགས་དང་པ་འདི་ཡོད་ལགས། གཉིས་པ་འདི་མེད་ལགས། ལགས་ལགས། ཨང་གྲངས་ཡོདཔ་འདྲཝ་ཅིག་འབད་བ་ཅིན་ད་ད་རིས་ར་འདི་ཏེ་ནཱ་ལུ་ག་དེ་སྦེ་བྱོན་ག་ཡང་མ་བྱོན་ག་མ་ཤེས། ཏེ་ག་དེམ་ཅིག་སྦེ་ནངས་པ་སེང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་གསུང་གནང་ལགས། དེ་སྦེ་གོ་མི་ཚུགས་པས་ཟེར་ཏེ་ང་ར་གིས་སྙན་ཞུ་ཕར་ཕུལ་བཞག་འགོ་བཙུགས་གནང་ཤིག་ལགས། བློ་གཟི་འདི། ལགས་ལགས། མི་རོ་བཀའ་དྲིན་ཆེ་ཟེར་ཞུ་དོ་ལགས། གོ་སྐབས་གཉིས་པ་འདི་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ས་ས་ས་ཤ་རི་བཟང་། རྒྱུ་སྐར་ནོར་བུའི་མ་ཐོང་། སྐྱེ་འབྲུག་ལུ་སྐྱེ། སྦོམ་འབྲུག་ལུ་སྦོམ། འཆམ་འབྲུག་ལུ་འཆམ། ཏེ་འདི་ཚུ་འོང་ལོ་རྐྱབ་ནི་རྩིས་མ་རྐྱབ། ལྟོ་ཚང་གིས་ང་བཅས་འབྲུག་ལུ་འཆམ་དགོ། ང་བཅས་འབྲུག་ལུ་ལྡིང་དགོ་སྨ་རེ་ཟེར་དེ་སྦེ་ཞུ་དོ་ལགས་སྦེ། ལགས་ལགས་ལགས། ད་ཏེའུ་ཅེ་ས་ཐོདཔ་སྤོ་ནི་ཟེར་གྱི་ལོ་རྒྱུས་ནི་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་སྦེ། ང་ཨོ་རྒྱན་ནོར་བུ་ཞུ་དོ། ཕྱི་མ་ཧ་ག་ལས་ལགས། ལགས་སོ་ལགས། ཡུལ་རམ་གྱི་རྒྱབ་ཁ་ལས་གཟུགས་བཟང་པོ་ར་བཞུགས་ག་ལགས། ཡོད་ཡོད་ལགས་སྦེ། ཏེ་སྤྲོ་བ་ཆེ་ཏོག་ཏོ་གནང་སྟེ་ཁོང་ཧེ་མ་གི་ལེགས་ཤོམ་གནང་སྟེ་ད་ང་གིས་ཅིག་ཕུལ་གེ་ལགས། ལགས་སོ་ལགས། འགོ་བཙུགས་པར་ཤོག་ལགས། ནི་ཚོགས་དང་མཚམས་སུ་ལུ་དཀའ་བ་ཅིག་སྤྱོད་དགོ་པས། ཉིན་གཅིག་མཉམ་རོགས་གཞོན་པ་སེང་ཚོགས་དང་ཚ་མོ་ལམ་ཁོང་ལས་ལཱ་གིས་མ་བྱོན་ཨི་ཤ་དང་ཞལ་ངར་ཞིམ་ཚ་ཡི། སྤྲོ་མི་སྐོམ་ཁ་ཚ་རུ་ཧིང་ཐག་པའི་མནོ་བསམ་གཏོང་མ་ད་དཔེ་མ་བཞེས་ཏེ་ད་ཆ་འདྲཝ་ཅིག་ཕ་རོལ་ཕྱིནམ་ལ་ལས་ཡུལ་མ་མི་གོང་ཕུ་མཐོང་སོང་མས། མཐོང་གོང་ཕུ་དེ་ར་གི་ནི་མ་མཐོང་ལྷོད་ཤེས་ཅིག་ནི་དཔེ་མ་བཞེས་ཏེ་ད་ཆ་འདྲཝ་ཅིག་རྒྱ་པ་ས་ཀུ་སི་ལམ་ཁ་ཡུལ་མ་དེ་ར་སྤྲོད་མི་འདི་རྒྱ་གི་མེ་མི་རྟ་མེན་ན་རྒྱ་གི་ད་སྤུ་ལི་མེན་ཨ་ཞང་སྦེ་ས་ལུ་སོང་འབྲོང་ད་ཨ་ཞང་ཧུམ་པེ་ཟེར་ཞུ་དོ་ལགས། ལགས་སོ་ལགས། ཨ་ཞང་དྲིན་ཡོད་པའི་སྒང་ལས་ཚ་གྱང་ལང་མི་དགོ་པས་སྨོ་ལགས། ག་སྦེ་རེ། ཡོད་ལགས། དཀའཝ་བཏབ་དོ་བཟུམ་སྦེ་ཡོད་ལགས་སྦེ། ལགས་ལགས་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ག་སོང་དོ་ལགས། ཐིམ་ཕུག་ལས་ཤེས་རབ་ཀྱིས་ཞུ་དོ་མས་ལགས། ལགས་སོ་ལགས། ཐིམ་ཕུག་གི་ཤེས་རབ་གཟུགས་བཟང་མི་ར་འདུག་སྨོ་ལགས། ཡོད། ཧ་ལམ་ཅིག་སྦེ་ཡོད་མས་ལགས། ལགས། ཧ་ལམ་ཅིག་སྦེ་ཡོད་ས་ཏེ་ནཱ་ལས་མར་ཡོདཔ་ཅིག་ད་ལ་ལུ་ར་འདི་དྲག་པས། ལ་ལུ་ར་གིས་འདི་ཞུ་མ་ཚུགས་པའི་གཏམ་ནང་ག་ཡང་སླབ་དེས་ལགས། ལན་ཕུལ་ཤིག་ལགས། ལགས་སོ་ལགས། ད་ཤ་སྤྱིར་བཏང་ལུ་ཕུལ་གེ་མས་ལགས། ད་ཅི་སྨན་ཆུང་སྤྱིར་བཏང་ལུ་ཕུལ་ཅིག་ཐོན་མས་པ། ལགས་སོ། འགོ་བཙུགས་པར་ཞུ་ལགས། ལགས་སོ་ལགས། སེང་ཆེན་སྟག་ཤར་གཞོན་པ། ཉིན་གཅིག་མཉམ་རོགས་གཞོན་པ། ཡར་གངས་ཀྱི་ཨེ་ཏོག་མེ་ཏོག། སྟེང་བྱང་གངས་ལུ་མི་ཤར། སྟེང་བྱང་གངས་ལུ་ཤར་རུང་གངས་ཀྱི་རྒྱན་ཆ་བཏོག་པས། མར་ཁྲོམ་གྱི་སྟག་ཤར་གཞོན་པ། སྟེང་བྱང་ཁྲོམ་ལུ་མི་བཞུགས། སྟེང་བྱང་ཁྲོམ་ལུ་བཞུགས་རུང་པེ་ཤ་ཡང་ཧ་ཡི་མ་འགྱོ་བར་སྟེང་བྱང་ལུ་བཞུགས་གནང་ཟེར་ཞུ་དོ་ལགས། ལགས་སོ་ལགས། སྐུ་གཟུགས་བཟང་པོ།